སྐུ་གཟུགས་བཟང་པོ། ད་ད་རིས་ང་བཅས་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་སྤྱི་རུབ་ཀྱི་ཐོག་ལས་སྦེ་ཏེ་ད་འགོ་འདྲེན་འཐབ་མི་གི་མི་མང་རྩོད་འགྲན་གྱི་ལས་རིམ་འདི་ཏེ་ནཱ་བཀྲ་ཤིས་སྒང་རྫོང་ཁག་གི་འདེམས་ངོ་ཚུ་གི་བར་ན་ལུ་ཏེ་འགོ་འདྲེན་འཐབ་དོ་ཞུ་ནི་ལགས། ད་འདི་འགོ་འདྲེན་འཐབ་ས་གི་ས་གོ་འདི་ང་བཅས་ར་ནཱ་ཤེས་རབ་རྩེ་ཏེ་མཐོ་རིམ་སློབ་གྲྭ་གི་སྤྱི་དོན་ཁང་ནང་ལས་སྦེ་ཏེ་ད་འགོ་འདྲེན་འཐབ་དོ་ཞུ་ནི། ད་འདི་འགོ་འདྲེན་འཐབ་སྟེ་གི་སྦེ་ང་བཅས་ཀྱིས་ད་དེ་བཟུམ་གྱི་ལས་རིམ་ཚུ་མི་མང་རྩོད་འགྲན་གྱི་ལས་རིམ་ཚུ་འགོ་འདྲེན་འཐབ་སྟེ་སྦེ་ཡོདཔ་ཅིག་ཧ་ལམ་ད་ལས་རིམ་ཁག་ལེ་ཤ་ཅིག་ར་ཕུལ་ཚར་ཡི། དེ་འབདཝ་ལས་བརྟེན་ཏེ་སྦེ་སྒྲིག་གཞི་དང་ལམ་ལུགས་ཚུ་གི་སྐོར་ལས་ང་བཅས་ཀྱིས་ཏེ་ལོགས་སུ་སྦེ་ག་ནི་ཞུ་དགོཔ་མིན་འདུག་ལགས། ད་ལས་རིམ་གཟིགས་མི་ཚུ་གིས་ཏེ་མ་ཐུབ་ཐུབ་པར་མཁྱེན་མཁྱེནམ་ལོག་ཤུལ་ལུ་ཞུ་བ་ཅིན་ཐུགས་སུན་འོང་ལགས། དེ་འབདཝ་ལས་བརྟེན་ཏེ་སྦེ་ད་ང་བཅས་ཀྱི་ལས་རིམ་གྱི་དམིགས་ཡུལ་འདི་ཏེ་གཙོ་བོ་ར་ང་བཅས་ར་གི་འདེམས་ངོ་འདི་ཚུ་ང་བཅས་ར་གི་བཀྲ་ཤིས་སྒང་རྫོང་ཁག་གི་ད་རྒེད་འོག་ལེ་ཤ་འདུག་ལགས། རྒེད་འོག་འདི་ཚུ་གི་ཏེ་མི་སེར་ཚུ་ལུ་ང་བཅས་ཀྱིས་གདམ་ཁ་ཕུལ་ནི་གི་དོན་ལུ་སྦེ་ཏེ་ལས་རིམ་གྱི་དམིགས་དོན་འདི་འདི་ཨིན་མས་ལགས། ད་དེ་ནང་ལས་ཏེ་ཁོང་ར་གི་ལྕོགས་གྲུབ་ཉམས་མྱོང་ཤེས་ཚད་ག་ཅི་ར་འབད་རུང་ཏེ་དེ་ཚུ་ང་བཅས་ར་ལས་རིམ་གཟིགས་མི་ཚུ་གིས་ལས་རིམ་གཟིགས་མི་དང་དེའི་ནང་དོན་གཉིས་ལས་ཏེ་བཀྲ་ཤིས་སྒང་རྫོང་ཁག་ནང་ལུ་ཏེ་ཚོགས་རྒྱན་འཕྲུལ་ཆས་ལག་ལེན་འཐབ་སྟེ་སྦེ་བཙུགས་མི་དང་དེ་ལས་དེ་བཟུམ་སྦེ་ར་ང་བཅས་ཀྱི་འགྲེམས་ཐོག་ཚོགས་རྒྱན་བཙུགས་མི་ཚུ་ལུ་ཏེ་ད་གདམ་ཁ་ཕུལ་ནི་གི་དོན་ལུ་སྦེ་ཨིན། ཏེ་དེ་ཚུ་ག་ར་གིས་མ་མཁྱེནམ་དང་མ་བྱཝ་མེད། དེ་ཚུ་ག་ར་གིས་མཁྱེན་དོ་འོང་མནོ་བའི་རེ་བ་ཡོད་ཞུ་ནི་ལགས། ཏེ་ད་ང་བཅས་ཀྱི་ལས་རིམ་ནཱ་ལས་མར་ལུ་འགོ་འདྲེན་འཐབ་དང་བཅས་པ་སྦེ་དང་པ་ར་ཏེ་ང་རའི་ཁ་ཐུག་ལས་ཏེ་ད་འདེམས་ངོ་འདི་ཚུ་གི་ངོ་སྤྲོད་འདི་ང་ར་གིས་ཞུ་དགོཔ་སྦེ་ཡོད། དེ་འབདཝ་ལས་བརྟེན་ཏེ་སྦེ་ཏེ་ང་འདེམས་ངོ་ཚུ་གི་ངོ་སྤྲོད་ཞུ་གེ་ཞུ་ནི། ད་དེ་ཚུ་མ་ཞུ་ཧེ་མ་དང་པ་ར་ཏེ་ནཱ་བྱོན་མི་གི་ང་བཅས་ཀྱི་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་དེ་ལས་དེ་བཟུམ་སྦེ་རྫོང་རབ་དང་དེ་ལས་ང་བཅས་ཀྱི་ཏེ་བཙག་འཐུ་གི་ཕྱག་འགན་འབག་སྟེ་སྦེ་ད་རེས་ནཱ་ཌི་ཨོ་བརྒྱུད་དེ་སྦེ་བཞུགས་མི་དེ་ལས་དེ་བཟུམ་སྦེ་ང་བཅས་ཀྱི་ཁྲིམས་སྲུང་དང་དེ་ལས་ལས་རིམ་གཟིགས་མི་དེ་བཟུམ་སྦེ་ནཱ་ལུ་བཅའ་མར་གཏོགས་མི་ཏེ་ད་ཁག་ལེ་ཤ་ར་བྱོན་ནུག་ལགས། ད་ག་རའི་མཚན་ཞུ་ཡང་མི་ཚར། ག་ར་ལུ་སྐུ་གཟུགས་བཟང་པོ་བྱོན་པ་ལེགས་སོ། དེ་བཟུམ་སྦེ་ར་ཏེ་རྒྱང་མཐོང་གཟིགས་མི་དང་ཏེ་རྒྱང་བསྒྲགས་སྙན་གསན་མི་ཚུ་ལུ་སྐུ་གཟུགས་བཟང་པོ་བྱོན་པ་ལེགས་སོ་ཞུ་གེ་ལགས། ལགས། ང་ནཱ་མར་ལུ་འདེམས་ངོ་ཚུ་གི་ངོ་སྤྲོད་རེ་རེ་བཞིན་དུ་སྦེ་ཞུ་གེ། ད་ནཱ་འདི་ཚུ་གི་ས་གོ་འདི་རྫོང་ཁག་གཞན་ཁར་ཕར་ལུ་གདམ་ཁ་རྐྱབ་དོ་བཟུམ་སྦེ་ར་ཁོང་ར་གི་ཁག་བཞི་གི་གདམ་ཁའི་ཐོག་ལས་སྦེ་འབདཝ་ད་ལུ་ས་གོ་ཏེ་ཁག་བདུན་བཟོ་སྟེ་ཡོད་མི་ཚུ་ཏེ་ནཱ་མར་ལུ་རིམ་པ་བཞིན་དུ་སྦེ་ར་ང་བཅས་ཞུ་བཅུག་ཡི་ཞུ་ནི་ལགས། ད་འདེམས་ངོ་དང་པ་འདི་ཆོས་སྐྱིད་དབང་ཕྱུག། ཏེ་ཤེས་ཚད་འབད་བ་ཅིན་ཏེ་གཙུག་ལག་གི་ཤེས་ཚད་འདི་རྒྱ་གར་གྱི་ས་གནས་ནང་ལས་ཏེ་དཔལ་འབྱོར་གྱི་ནང་ལུ་ཏེ་ད་གཙུག་ལག་གི་ཤེས་ཚད་དེ་སྦེ་བཞེས་ནུག་ཞུ་གེ། དེ་ལས་ཉམས་མྱོང་གི་དབང་ལུ་བཏང་འགྱོ་འབད་བ་ཅིན་ད་ཉམས་མྱོང་ཟེརཝ་ད་ལུ་ལ་ལུ་ཅིག་རུང་ཕྱག་ལཱ་ཁག་ལེ་ཤ་མཛད་མཛདཔ་འདུག་ལགས། དེ་འབདཝ་ད་ལུ་ང་བཅས་ཀྱིས་ནཱ་བཙག་འཐུ་ནང་ལུ་འགོ་འདྲེན་བཙག་འཐུ་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་གི་ཉམས་མྱོང་ཅིག་རྐྱངམ་ཅིག་ཞུ་དོ་ལགས། ད་དེ་ཞུ་འགྱོ་འབད་བ་ཅིན་ཁོ་གིས་ནང་འཁོད་ལཱ་བཟོ་ཡར་རྒྱས་ལས་ཚབ་ཀྱི་ཏེ་བཀོད་ཁྱབ་མདོ་ཆེན་སྦེ་བཀོད་ཁྱབ་གཙོ་འཛིན་སྦེ་ཏེ་དེ་སྦེ་ཕྱག་ལཱ་མཛད་དེ་སྦེ་བཞུགས་ནུག་ཞུ་གེ་ལགས། ལོག་ཚར་ཞུ་དགོ་ནི་མས། ནང་འཁོད་ལཱ་བཟོ་ཡར་རྒྱས་ལས་ཚབ་ཀྱི་ཏེ་བཀོད་ཁྱབ་གཙོ་འཛིན་སྦེ་ཏེ་དེ་སྦེ་ཕྱག་ལཱ་གནང་ནུག་ཞུ་གེ། དེ་ལས་འདེམས་ངོ་གཉིས་པ་གི་མཚན་འབད་བ་ཅིན་ཏེ་པདྨ་དབང་གྲགས། ཏེ་ཤེས་ཚད་འབད་བ་ཅིན་ཏེ་ཤེས་རབ་རྩེ་མཐོ་རིམ་སློབ་གྲྭ་གི་ནང་ལས་ཏེ་ཚན་རིག་གི་ཏེ་མཐོ་རིམ་ཤེས་ཚད་དེ་སྦེ་སྦྱངས་ནུག། ཏེ་ཉམས་མྱོང་གི་དབང་ལུ་བཏང་འགྱོ་འབད་བ་ཅིན་ཏེ་ལྟ་བཤལ་འཛིན་སྐྱོང་པ་སྦེ་ལོ་བདུན་དེ་ཅིག་གི་རིང་ལུ་ཏེ་ད་དེ་སྦེ་ཕྱག་ལཱ་གནང་ནུག་ཞུ་གེ་ལགས། དེ་ལས་འདེམས་ངོ་གསུམ་པ་གི་མཚན་འདི་འབད་བ་ཅིན་འཇམ་དབྱངས། ཏེ་ཤེས་ཚད་འབད་བ་ཅིན་ཏེ་རྒྱ་གར་གྱི་ས་གནས་ཅིག་ནང་ལས་ཏེ་བློ་རིག་གི་ནང་ལུ་ཏེ་མཐོ་རིམ་གྱི་ཤེས་ཚད་དེ་སྦེ་སྦྱངས་ནུག་ཞུ་གེ། དེ་ལས་ཉམས་མྱོང་གི་དབང་ལུ་བཏང་འགྱོ་འབད་བ་ཅིན་ཏེ་རྒྱལ་གཞུང་ཉེན་བཅོལ་ལས་འཛིན་ནང་ལུ་ཏེ་ལོ་དྲུག་དེ་ཅིག་གི་རིང་ལུ་ཏེ་ཚོང་འབྲེལ་ཡོངས་ཁྱབ་སྦེ་ཏེ་དེ་སྦེ་ཕྱག་ལཱ་གནང་སྟེ་སྦེ་བཞུགས་ནུག་ཞུ་གེ་ལགས། དེ་ལས་འདེམས་ངོ་བཞི་པ་འདི་འབད་བ་ཅིན་ཏེ་བསོད་ནམས་སྟོབས་རྒྱས་ཨར། ཏེ་ཤེས་ཚད་འདི་འབད་བ་ཅིན་ཏེ་རྒྱ་གར་གྱི་ས་གནས་ཅིག་ནང་ལས་ཏེ་ཚོང་རིག་གི་ནང་ལུ་ཏེ་གཙུག་ལག་གི་ཤེས་ཡོན་འདི་དེ་སྦེ་སྦྱངས་ནུག་ཞུ་ནི་ལགས། གཙུག་ལག་གི་ཤེས་ཡོན། ཏེ་ཉམས་མྱོང་འབད་བ་ཅིན་ལོ་12་དེ་ཅིག་གི་རིང་ལུ་སློབ་དཔོན་སྦེ་ཕྱག་ཞུ་ནུག་ཞུ་གེ། དེ་ལས་འདེམས་ངོ་ལྔ་པ་འདི་ཨོ་རྒྱན་ཕུན་ཚོགས། ཏེ་ད་ཤེས་ཚད་འདི་འབད་བ་ཅིན་ཏེ་ཤེས་རབ་རྩེ་ཏེ་མཐོ་རིམ་སློབ་གྲྭ་གི་ནང་ལས་དཔལ་འབྱོར་དང་ཏེ་མི་སློབ་ཀྱི་ནང་ལུ་ཏེ་མཐོ་རིམ་གྱི་ཤེས་ཚད་དེ་སྦེ་སྦྱངས་ནུག། དེ་ལས་ཉམས་མྱོང་འབད་བ་ཅིན་ཏེ་ཁོ་ར་ཚོང་ལཱ་འཐབ་སྟེ་སྦེ་དེ་སྦེ་སྡོད་ནུག་ཞུ་གེ་ལགས། དེ་ལས་འདེམས་ངོ་དྲུག་པ་འདི་ལྷ་ཕྲུག། ཏེ་ཁོ་རའི་གི་ཤེས་ཚད་འདི་འབད་བ་ཅིན་ཏེ་རྒྱ་གར་གྱི་ས་གནས་ནང་ལས་ཏེ་ཞབས་ཏོག་འཛིན་སྐྱོང་གི་ནང་ལུ་ཏེ་གཙུག་ལག་གི་ཏེ་ཤེས་ཚད་འདི་དེ་སྦེ་སྦྱངས་ནུག་ཞུ་ནི། དེ་ལས་ཉམས་མྱོང་གི་དབང་ལུ་བཏང་འགྱོ་འབད་བ་ཅིན་ཏེ་གངས་རི་ལྷ་རྫས་ལས་འགུལ་གྱི་ནང་ལུ་མདོ་ཆེན་སྦེ་ལོ་བཞི་ལྷགཔ་ཅིག་གི་རིང་ལུ་ཏེ་ཕྱག་ཞུ་ནུག་ཞུ་གེ་ལགས། དེ་ལས་འདེམས་ངོ་བདུན་པ་འདི་འབད་བ་ཅིན་ཨོ་རྒྱན་རྡོ་རྗེ། ཏེ་ཁོ་རའི་ཤེས་ཚད་འདི་འབད་བ་ཅིན་རྒྱ་གར་གྱི་ས་གནས་ནང་ལས་ཏེ་བཟོ་རིག་གི་ནང་ལུ་ཏེ་མཐོ་རིམ་གྱི་ཤེས་ཚད་དེ་སྦེ་སྦྱངས་ནུག། ཏེ་ཉམས་མྱོང་གི་འབད་བ་ཅིན་ད་ལྟོ་ཁོ་ར་མཐོ་རིམ་ཤེས་ཚད་སྦྱངས་ཏེ་སྦེ་ཏེ་ཟླ་ངོ་11་དེ་ཅིག་ལས་མ་འགྱོཝ་ལས་བརྟེན་ཏེ་སྦེ་དེ་བཞིན་གཞུང་དང་གཞུང་མིན་ལས་སྡེ་ག་ཏེ་ལུ་ཏེ་ད་ཕྱག་ལཱ་མ་གནང་ཟེར་ཁོ་ར་གིས་དེ་སྦེ་ཞུ་དེས་ཞུ་ནི་ལགས། ལགས། ད་ང་བཅས་ཀྱིས་ང་རའི་ཁ་ཐུག་ལས་འདེམས་ངོ་འདི་ཚུ་གི་ངོ་སྤྲོད་ཞུ་དགོཔ་ཡོད་མི་འདི་ཨ་ནེམ་ཅིག་ཨིན། འདེམས་ངོ་རེ་རེ་བཞིན་དུ་གི་ངོ་སྤྲོད་འདི་ཚུ་ང་ར་གིས་ནཱ་གིས་གནང་མི་འདི་ང་ར་གིས་ཞུ་ཚར་ཡི་ཞུ་ནི་ལགས། ལགས། ད་ང་བཅས་ཀྱིས་འགོ་བཙུགས་ཀྱི་གསལ་བཤད་སྐར་མ་30་གི་གོ་སྐབས་ཕུལ་དགོཔ་ཡོད། ཏེ་དེའི་གོ་རིམ་དང་འཁྲིལ་ཏེ་སྦེ་དང་པ་ར་ང་ནཱ་འདེམས་ངོ་ལྷ་ཕྲུག་ལས་སྦེ་འགོ་བཙུགས་ཀྱི་ཞུ་ནི་ལགས། སྐར་མ་3་གྱི་གོ་སྐབས་བྱིན་གནང་ལགས། གོང་མ་ཁྲི་འདེམས་ངོ་ཆོས་སྐྱིད་དབང་ཕྱུག་ལུ་ལགས། ལགས་སོ། དཔལ་ལྡན་འབྲུག་པའི་མི་སེར་ཡོངས་ལུ་ད་རེས་སྤྱི་ཚོགས་གསུམ་པའི་རྒྱལ་ཡོངས་ཚོགས་སྡེའི་བཙག་འཐུའི་ནང་ད་རེས་དངོས་མཐོང་རྒྱང་བསྒྲགས་ཀྱི་ཐོག་ལས་མི་མང་རྩོད་བསྡུར་གྱི་ལས་རིམ་གཟིགས་གནང་མི་ ད་སྙན་གསན་གནང་མི་ཡོངས་ལུ་སྐུ་གཟུགས་བཟང་པོ་བྱོན་པ་ལེགས་སོ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ང་བཅས་ཀྱི་གཞུང་ལུགས་དམངས་གཙོའི་རིང་ལུགས་ལུ་འགྱུར་དགོ་མི་འདི་ངོ་མ་འདི་ར་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་ཐུགས་ཀྱི་དགོངས་པ་ལས་བརྟེན་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་འཕྲལ་ཕུགས་གཉིས་ཀྱི་རྒྱལ་ཁབ་སྒྲིང་སྒྲིང་སྲུང་སྐྱོབ་ལས་འབད་རུང་ཞི་བདེ་རང་བཙན་དེ་ཚུ་སྒྲིང་སྒྲིང་བཞག་ཐབས་ལུ་དང་གཉིས་པར་དུ་ང་བཅས་མི་སེར་ཡོངས་རེ་འདོད་དང་སྐྱིད་སྡུག་སྒྲུབ་ཐབས་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འབདཝ་ད་ང་བཅས་སྤྱི་ཚོགས་གཉིས་མཇུག་བསྡུ་རན་ཅི་ཟེར་ཞུ་ནི་སྦེ་ཨིན་ལགས། དེ་ལས་གཞུང་གཉིས་པ་ཡང་དབུ་བརྙེས་སྦེ་ད་མཇུག་བསྡུ་རན་ཁམས་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཚུན་ཚོད་ང་བཅས་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་ཀྱི་ཕྱག་འགན་ཧྲིལ་བུ་སྦེ་བསྣམས་ཏེ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་བཟང་པོ་ལམ་སྟོན་བཟང་པོ་གི་ཐོག་ལས་འབད་སྦེ་ང་བཅས་རྒྱལ་ཁབ་གནམ་མེད་ས་མེད་ཡར་རྒྱས་གོང་འཕེལ་འགྱོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། སྲིད་བྱུས་དང་ལམ་ལུགས་འདི་ཚུ་ག་ར་གནམ་མེད་ས་མེད་ལེགས་ཤོམ། ང་བཅས་ཀྱི་ལམ་སྲོལ་རང་བཞིན་གནས་སྟངས་འདི་ཚུ་ག་ར་གནམ་མེད་ས་མེད་གཞན་གྱི་རྒྱལ་ཁབ་ཀྱི་དཔེ་ལྟ་བཏུབ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་གཞུང་འབད་རུང་ར་གནམ་མེད་ས་མེད་སྒྲིང་སྒྲིང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ང་བཅས་རྒྱལ་ཁབ་ཀྱི་ག་ཅི་ནང་ཨ་ཙི་ཅིག་ཚ་ཁ་མ་ཚུདཔ་སྨོ་ཟེར་བ་ཅིན་ངོ་མ་འདི་ར་ང་བཅས་དཔལ་འབྱོར་གྱི་ནང་ཚ་ཁ་མ་ཚུདཔ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ང་གིས་ད་ཁས་བླངས་ཀྱི་དམིགས་གཏད་ངོ་མ་འདི་ར་དཔལ་འབྱོར་གྱི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་གིས་མ་པ་རྟེན་འབྲེལ་གྱི་དོན་ལས་ང་གི་ཁས་བླངས་འདི་ཚུ་ནཱ་ལུ་མདོར་བསྡུས་ཙམ་ཅིག་སྦེ་ཞུ་གེ་ཟེར་ཞུ་ནི་སྦེ་ཨིན། ཁ་གསལ་སྦེ་ང་གིས་སྤྱིར་བསྡོམས་བཟུམ་དུ་རྒེད་འོག་བརྒྱད་དང་ང་བཅས་བཀྲ་ཤིས་སྒང་ཁྲོམ་སྡེ་ནང་ཞུ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ང་གི་དམིགས་གཏད་ངོ་མ་འདི་ར་ང་གིས་ད་བཙག་འཐུ་ནང་བཅའ་མར་གཏོགས་མི་དམིགས་གཏད་ངོ་མ་འདི་ར་ང་བཅས་ཀྱི་གྲོང་གསེབ་དང་ན་གཞོན་གྱི་དཔལ་འབྱོར་ལུ་གནམ་མེད་ས་མེད་གཙོ་རིམ་བསྐྱེད་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ང་གི་ཁས་བླངས་འདི་དང་པ་ར་གྲོང་གསེབ་དང་ང་བཅས་ཀྱི་ཐོན་སྐྱེད་ཡར་སེང་བསྐྱེད་ནི་མེན་པར་སྦེ་ང་བཅས་ཀྱི་དཔལ་འབྱོར་གྱི་ལམ་ལུ་ད་གཙོ་རིམ་བསྐྱེད་ནི་འདི། གཉིས་པར་དུ་ང་བཅས་ཀྱི་ན་གཞོན་འདི་ཚུ་རང་རང་སོ་སོའི་གི་ལཱ་གི་གོ་སྐབས་བཟོ་ནི་གི་ནང་ཤུགས་ཚད་བསྐྱེད་ནི་ཟེར་ཞུ་ནི་སྦེ་ཨིན་ལགས། གསུམ་པ་འདི་ང་གིས་ད་ང་བཅས་ཀྱི་སྒེར་སྡེ་འདི་ད་ལྟོ་གནམ་མེད་ས་མེད་ཅིག་ལེགས་ཤོམ་སྦེ་ཡར་རྒྱས་མ་འགྱོ་བས་ཨ་ནི་ནང་ཤུགས་བསྐྱེད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་འདེམས་ངོ་གཉིས་པ་པདྨ་དབང་གྲགས་ལུ་སྐར་མ་3གྱི་གོ་སྐབས་ཕུལ་གེ་ལགས། ཚངས་པ་རྒྱ་རས་ཀྱི་ཞལ་ལས། ལེགས་པའི་ཕྱོགས་སུ་རྟེན་འབྲེལ་དང་། ཕུན་སུམ་ཚོགས་པ་རང་གི་དགེ་བའི་ཕྱོགས་ཟེར་གསུངས་དོ་བཟུམ་སྦེ་ད་རེས་ཚེས་15ཡར་ངོའི་དུས་བཟང་ཁྱད་པར་ཅན་འདི་ནང་ལུ་ཏེ་ང་བཅས་རའི་གི་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་ཏེ་བཀྲ་ཤིས་སྒང་རྫོང་བདག་མཆོག་གིས་དབུ་མཛད་དེ་གིས་སྦེ་བཀྲ་ཤིས་སྒང་རྫོང་རབ་དེ་ལས་ནཱ་ཤེས་རབ་རྩེ་མཐོ་རིམ་སློབ་གྲྭ་གི་ལེགས་སྦྱར་བ་རྣམས་དང་བཀྲ་ཤིས་སྒང་གི་མི་སེར་འདི་ཚུ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་གི་ན་གཞོན་ཕོ་མོ་ཡོངས་ལུ་ཧིང་དྭངས་པའི་དཀྱིལ་ལས་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་མཐོང་གཟིགས་བཞུགས་མི་དང་རྒྱང་བསྒྲགས་རེ་ཌིའོ་སྙན་གསན་གནང་མི་ག་ར་ལུ་ཡང་བསྐྱར་དུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། བཀྲ་ཤིས་སྒང་རྫོང་ཁག་དབུ་ཟུར་རོང་རྒེད་འོག་གཡུས་འཇོམས་ཚང་ལས་ཨིན་མི་པདྨ་དབང་གྲགས་ང་གིས་ཏེ་ང་ར་དུས་ཅི་རྒྱལ་ཡོངས་ཚོགས་སྡེའི་འདེམས་ངོ་སྦེ་བཅའ་མར་གཏོགས་མི་གི་དམིགས་ཡུལ་འདི་ག་ཅི་སྨོ་ཟེར་ནཱ་ལུ་ཞུ་དགོཔ་ཅིག་འབད་བ་ཅིན། དང་པ་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི། རྒྱལ་ཁབ་ཀྱི་རང་དབང་སྲུང་སྐྱོབ་ལུ་གཙོ་བོ་བཏོན་ནི། དེ་ལས་ང་བཅས་རའི་མི་སེར་འདི་ཚུ་ལུ་རྒྱབ་སྐྱོར་དང་སྐྱིད་སྡུག་བལྟ་ནི། ཞི་བདེ་དང་དགའ་སྐྱིད་ལུ་གཙོ་བོ་བཏོན་ནི་སྦེ་དེ་སྦེ་ཏེ་ཐོན་ཡི་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ང་གིས་དམིགས་གཏད་ག་ཅི་བཞག་སྟེ་ཡོད་གོ་ཟེར་ཞུ་དགོཔ་ཅིག་འབད་བ་ཅིན། ཁྱེད་ཀྱི་རེ་བ་དང་རེ་འདུན་ངེ་གི་གཙོ་རིམ་ཟེར་བཞག་སྟེ་ཡོད་ལགས། འདི་ཡང་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་གི་ཞི་གཡོགཔ་འབད་རུང་འདྲ་མི་སེར་འབད་རུང་འདྲ་ཏེ་ད་སྒེར་སྡེ་ནང་ཕྱག་ལཱ་གནང་མི་འབད་རུང་འདྲ་ག་ར་གིས་རང་གི་རེ་བ་དང་རེ་འདུན་འདི་མ་འདྲཝ་མ་འདྲཝ་ཡོདཔ་ལུ་བརྟེན་ཏེ་གིས་སྦེ་ཏེ་ང་གིས་དམིགས་ཡུལ་འདི་དེ་སྦེ་བཞག་ཡི་ལགས། འདི་ཚུ་རེ་རེ་བཞིན་དུ་ང་གིས་སྒྲུབ་ཐབས་ཀྱི་དོན་ལུ་བརྩོན་ནི་སྦེ་བཞག་ཡི་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་ང་བཀྲ་ཤིས་སྒང་མི་སེར་འདི་ཚུ་གིས་ང་ལུ་ལྕོགས་གྲུབ་འདུག་ཟེར་ང་གིས་འབད་ཚུགས་ནི་མས་ཟེར་ང་ལུ་བཙག་འཐུ་མཛད་གནངམ་འདྲཝ་ཅིག་འབད་བ་ཅིན་ང་གིས་ང་རའི་ཉེན་སྲུང་དང་དེ་མཉམ་ལུ་མ་བལྟ་བར་འབད་ཞིནམ་ལས་ཐ་དང་དམ་ཚིག་བསྐྱེད་དེ་གིས་ང་ར་བསམ་པ་བཟང་པོ་གི་སྒོ་ལས་ཏེ་ད་ང་གིས་ཕྱག་ག་དེ་དྲག་དྲག་ཞུ་ནི། འདི་དང་གཅིག་ཁར་ལུ་ང་གིས་ཁས་བླངས་གསལ་བསྒྲགས་ཡང་རིམ་པ་ལྔ་དེ་ཅིག་ཡོད་ཟེར་ཞུ་ནི་ཨིན་ལགས། དང་པ་འབྲུག་གི་མངའ་ཁོངས་ལུ་ཁྱབ་དབང་ཡོད་པའི་ཁྲིམས་ཆ་མཉམ་རྩ་ཁྲིམས་ཆེན་མོའི་དགོངས་དོན་དང་མཐུན་བཅུག་ནི་ཟེར། འདི་ཡང་ག་ཅི་སྦེ་ཟེར་བ་ཅིན་རྩ་ཁྲིམས་ཆེན་མོ་འདི་ང་བཅས་རའི་སྤྱི་ནོར་དམ་པ་འབྲུག་རྒྱལ་བཞི་པ་མཆོག་གི་ཐུགས་ལས་འཁྲུངས་མི་གི་ཏེ་ད་མངོན་པར་མཐོ་བའི་གི་ཁྲིམས་འདི་ཚུ་གི་མ་ཨིནམ་ལུ་བརྟེན་ཏེ་གིས་ཨིན་ཟེར་ཞུ་ནི་ཨིན་ལགས། གཉིས་པ་ཐད་ཁར་སོངམ་ད་ལུ་ད་རེས་ཡོད་པའི་ཁྲིམས་ཆ་མཉམ་མི་མང་ལུ་གོ་བ་བརྡ་སྤྲོད་འབད་དེ་མི་མང་ཁྲིམས་མཐུན་བཟོ་ནི། དེ་ཡང་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་གི་ཁྲིམས་འདི་ཚུ་ག་དེམ་ཅིག་བརྩམས་བཞག་སྟེ་གིས་ར་ཡོད་དེ་གིས་ར་འབད་རུང་ཏེ་མི་མང་ལུ་གོ་བ་བརྡ་སྤྲོད་ལེགས་ཤོམ་མ་འབད། མི་མང་དང་གཅིག་ཁར་བསྟུན་གྲོས་ལེགས་ཤོམ་སྦེ་མ་འབད། ཏེ་ཨིན་པ་ཅིན་ཏེ་མཇུག་མཐའ་མཇུག་ལུ་ཕན་པ་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་དེ་གིས་མི་མང་དང་བསྟུན་གྲོས་ལེགས་ཤོམ་སྦེ་འབད་ཞིནམ་ལས་ཏེ་ང་གིས་ཏེ་མཇུག་མཐའ་མཇུག་ལུ་འགྲེལ་བཤད་ལེགས་ཤོམ་བྱུང་སྦེ་ཏེ་མི་མང་ལུ་ཕན་ཐོགས་ཅིག་འབད་ནི་ཟེར་ཞུ་ནི་ཨིན་ལགས། གསུམ་པ་ཐད་ཁར་སོངམ་ད་ལུ་ང་བཅས་ར་གི་ཏེ་ད་འཆར་ལོ་12པ་འདི་ད་དུས་ཅི་ལས་འགོ་བཙུགས་ཏེ་གིས་སྦེ་གནམ་ལོ་23ལུ་མཇུག་བསྡུ་འོང་ལགས། ཨ་ནི་གི་སྐབས་ལུ་ང་བཅས་ར་གི་གཞུང་སྐྱོང་ག་འོང་སྟེ་གིས་ར་འབད་རུང་དེ་གི་ཕྱག་ལཱ་གནང་བའི་གི་སྐབས་ལུ་ལྟ་རྟོག་ལེགས་ཤོམ་སྦེ་འབད་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ང་བཅས་ཀྱིས་དུས་ཚོད་གནམ་མེད་ས་མེད་ཐེབས་ཕུལ་ནི་གི་ཏེ་ད་དབང་ཚད་མེད་ཞུ་ནི་ལགས། ད་ཏེ་བཙག་འཐུ་གི་སྒྲིག་གཞི་དང་འཁྲིལ་ཏེ་ར་འབད་དགོ་པས། ད་ཚིག་མཇུག་བསྡུ་ནི་གི་ཏེ་ད་གོ་སྐབས་ཕུལ་ནི་གི་དབང་ཚད་འདི་ཡོད་ཞུ་གེ་ལགས། ད་ཅི་ང་གིས་འདེམས་ངོ་གསུམ་པ་ཏེ་འཇམ་དབྱངས་ལུ་སྐར་མ་3 གྱི་གོ་སྐབས་འདི་ཕུལ་གེ་ལགས། ད་རིས་ནཱ་སྤྱི་དོན་ཁང་ནང་ལུ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་པའི་གི་གཞན་འགོ་དཔོན་དང་བཀྲ་ཤིས་སྒང་རྫོང་ཁག་གི་མི་སེར་ལྷག་པར་ད་རིས་རྒྱང་མཐོང་གཟིགས་བཞུགས་མི་འབྲུག་མི་ཡོངས་ལུ་དང་པ་ར་འདེམས་ངོ་འཇམ་དབྱངས་རང་གི་ཁ་ཐུག་ལས་ད་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་འདི་བཟུམ་མའི་གི་གོ་སྐབས་བཟང་པོ་ང་བཅས་ར་མི་སེར་རང་རང་སོ་སོ་གི་ས་གནས་ས་ཁོངས་ཚུ་བདག་འཛིན་འཐབ་ཡར་རྒྱས་གཏང་ནི་གི་འགན་ཁུར་གནང་བ་གིས་མ་ཚད་དབང་ཚད་ཕྱིར་སྤེལ་གྱི་སྲིད་བྱུས་ཚུ་བརྩམས་གནང་། དེ་གི་ཤུལ་ལས་ང་བཅས་ར་མི་སེར་ཚུ་གི་མཐའ་དོན་ལུ་ཐུགས་རྗེ་རྒྱ་ཆེ་ས་ལས་གཟིགས་ཏེ་གིས་ད་དམངས་གཙོ་རིང་ལུགས་ཀྱི་གཞུང་གསེར་ཁྲི་རྩ་བ་ལས་སྦེ་ང་བཅས་མི་སེར་ཁ་ཐུག་ལུ་གསོལ་ར་སྦེ་གནང་མི་འདི་ལུ་ང་བཅས་མི་སེར་ཁ་ཐུག་ལས་ད་ང་བཅས་ར་གི་དཔལ་མི་དབང་ཡབ་སྲས་མཆོག་ལུ་ཧིང་དྭངས་པའི་གི་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་ལས་མར་དུས་ཚོད་མེད་པ་ལས་བརྟེན་ཏེ་གིས་ད་ང་ར་གི་ཁས་བླངས་ཁག་ལྔ་སྦེ་བསྒྲིགས་ཏེ་ཡོད་མི་འདི་ད་མདོར་བསྡུས་ཅིག་ཞུ་འདྲཝ་ཅིག་འབད་བ་ཅིན་ད་ནཱ་བཀྲ་ཤིས་སྒང་མི་སེར་སྦྱིན་བདག་ཚུ་གིས་འདེམས་ངོ་རང་ལུ་གོ་སྐབས་གནང་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་སྤྱི་མཐུན་གྱི་ཐོག་ལས་སྒྲུབ་ནི་ཨིན་པའི་གི་ཁས་བླངས་དང་པ་འདི་ག་ཅི་ཕུལ་ནི་སྨོ་ཟེར་བ་ཅིན་ད་དུས་ཅི་རྒྱལ་ཡོངས་དུས་ཆེན་གྱི་སྐབས་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་ནང་ག་དེ་སྦེ་གསུངས་ཡི་ཟེར་བ་ཅིན་རྒྱལ་ཁབ་ག་ཏེ་ལུ་འབད་རུང་ཕྱི་དང་ནང་གཉིས་ཀྱི་ཉེན་ཁ་ཐོན་ནི་གི་ཉེན་ཁ་ཡོད་ཟེར་གསུངས་གནང་ཡི་ཟེར་ཞུ་ནི་ཨིན་ལགས། ད་མི་དབང་མངའ་བདག་རིན་པོ་ཆེ་གིས་ཐུགས་ཀྱི་ཚ་གྱང་དེ་སྦེ་གསུངས་གནང་འབདཝ་ད་ལུ་ད་རིས་འདེམས་ངོ་རང་གི་སེམས་ཁ་ལུ་ག་དེ་སྦེ་མནོ་ཡི་ཟེར་བ་ཅིན་ཕྱི་དང་ནང་གཉིས་ཀྱི་ནང་ལས་ད་རྒྱལ་ཁབ་ནང་ཟེར་ནང་གི་ད་ཡོདཔ་དང་མེདཔ་ཕྱུགཔོ་དང་སྤྱང་ཀ་ལུང་ཕྱོགས་ཀྱི་དབྱེ་བ་ལ་སོགས་པའི་ཐུགས་ཀྱི་ཚ་གྱང་ཚུ་གསུངས་གནང་འབདཝ་ད་ད་འདེམས་ངོ་རང་གི་སེམས་ཁ་ལུ་ད་ག་དེ་སྦེ་མནོ་ཡི་ཟེར་བ་ཅིན་དེའི་ཞི་ཐབས་ཀྱི་ཐབས་ལམ་འདི་གཙོ་བོ་ང་བཅས་ར་གི་ཁྲིམས་ཀྱི་རིང་ལུགས་འདི་སྒྲིང་སྒྲིང་སྦེ་བདག་འཛིན་འཐབ་དགོཔ་འདུག་ཟེར་སེམས་ཁར་དེ་སྦེ་མནོ་ཡི་ཟེར་ཞུ་ནི་ཨིན་ལགས། གནད་དོན་འདི་ལས་བརྟེན་ཏེ་གིས་ད་རིས་ང་ར་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ར་དཔལ་ལྡན་འབྲུག་པའི་གི་ཁྲིམས་འདི་མ་བཏུབ་བཏུབ་སྦེ་བདག་འཛིན་འཐབ་ནི་དང་རྩ་ཁྲིམས་ཆེན་མོ་གོང་དུ་བཀུར་ཏེ་གིས་ཏེ་བདག་འཛིན་འཐབ་ནི་གི་བརྩོན་ནི་བདག་འཛིན་འཐབ་ནི་ལུ་བརྩོན་ནི་ཨིན་ཟེར་ཞུ་ནི་ཨིན་ལགས། ད་ང་ར་གི་ཁས་བླངས་གཉིས་པ་འདི་ག་ཅི་ཕུལ་ནི་སྨོ་ཟེར་བ་ཅིན་ད་ང་ར་གི་ཁས་བླངས་ཟེར་རུང་རེ་བ་ཟེར་རུང་གཙོ་བོ་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་རའི་རྒྱལ་ཁབ་འདི་70%ལྷག་ཙམ་ཅིག་ད་སོ་ནམ་ཞིང་ལཱ་ལུ་བརྟེན་བཞུགས་མི་ཙང་ཙང་ཨིན་ཟེར་ཞུ་ནི་ཨིན་ལགས། ད་སོ་ནམ་ཞིང་ལཱ་ལུ་བརྟེན་བཞུགས་མི་ཙང་ཙང་ཨིན་པ་ལུ་བརྟེན་ཏེ་གིས་ཁོང་ཚུ་སྡོད་ས་ག་ར་གཡུས་སྒོ་ནང་མི་སེར་ཉམ་ཆུང་ཙང་ཙང་ཨིན་ཟེར་ཞུ་ནི་ཨིན། དེ་ཚུ་གི་ལུ་ང་བཅས་ར་གི་སོ་ནམ་གྱི་ཚོང་འབྲེལ་གྱི་སྲིད་བྱུས་ཅིག་བསྐྱར་ཞིབ་འབད་དགོཔ་སྦེ་རང་གི་སེམས་ཁ་ལུ་དེ་སྦེ་ཚོར་ཡི་ཟེར་ཞུ་ནི་ཨིན་ལགས། ད་གནད་དོན་དེ་ལས་བརྟེན་ཏེ་གིས་ད་ཚོང་འབྲེལ་འདི་གི་སྲིད་བྱུས་འདི་ག་ཅི་སྦེ་བསྐྱར་ཞིབ་འབད་དགོཔ་སྨོ་ཟེར་བ་ཅིན་ད་ད་རིས་ནངས་པ་ང་བཅས་ར་སོ་ནམ་པ་ཚུ་གིས་ལཱ་རྩ་འགེངས་ཏེ་གིས་ཉིན་ནུབ་མེད་པར་ག་དེམ་ཅིག་ད་ལཱ་འབད་དེ་གིས་ར་འབད་རུང་ད་ཚོང་འབྲེལ་འཐབ་ས་གི་ས་གོ་ཅིག་མེདཔ་སྦེ་རང་གིས་མཇལ་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་ད་ད་རིས་ང་གིས་ད་གལ་སྲིད་ག་དེམ་ཅིག་སྦེ་ནཱ་བཀྲ་ཤིས་སྒང་མི་སེར་ཡོངས་ཀྱིས་རང་ལུ་ཐུགས་གཏད་དེ་གིས་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་ང་བཅས་ར་སོ་ནམ་གྱི་ཚོང་འབྲེལ་གྱི་སྲིད་བྱུས་ཅིག་བསྐྱར་ཞིབ་འབད་ནི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་འདེམས་ངོ་བཞི་པ་བསོད་ནམས་སྟོབས་རྒྱས་ཨར་གྱི་ཁ་ཐུག་ལས་སྐར་མ་3གྱི་གོ་སྐབས་འདི་ལགས། ལགས་ལགས། ད་རིས་ནཱ་ལུ་བྱོན་གནང་མི་སྐུ་མགྲོན་ཡོངས་དང་འབྲུག་རྒྱང་མཐོང་གཟིགས་བཞུགས་མི་འབྲུག་གི་མི་སེར་ཡོངས་ལུ་ཏེ་བྱོན་པ་ལེགས་སོ་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་མི་ངོམ་བསོད་ནམས་སྟོབས་རྒྱས་ཨར་གཡུས་བཀྲ་ཤིས་སྒང་ར་དེ་ལས་ཞུ་དོ། དང་པ་ར་དམངས་གཙོའི་རིང་ལུགས་ཀྱི་རྒྱལ་རབས་ཐུང་ཀུ་ཅིག་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་འཛམ་བུ་གླིང་ནང་ལུ་དམངས་གཙོའི་རིང་ལུགས་འདི་དང་པ་ར་ས་གནས་ཡུ་རོབ་རྒྱལ་ཁབ་ཨེ་ཐེན་ལས་འགོ་བཙུགས་ནུག་ཟེར་ཞུ་ནི་ཨིན། ཏེ་དེ་ལས་ཚུར་ རྒྱལ་ཁབ་འདི་ཚུ་རིམ་པ་བཞིན་དུ་རྒྱལ་རྒྱུད་རྒྱལ་ཁབ་ལས་དམངས་གཙོའི་རིང་ལུགས་ལུ་ཏེ་རྒྱལ་ཁབ་བསྒྱུར་བཅོས་འབད་དེ་གིས་འོང་སྟེ་གནམ་ལོ་2008་9ལྷོདཔ་ད་ལུ་ང་བཅས་ར་མི་དབང་ཡབ་སྲས་གཉིས་ཀྱིས་ང་བཅས་འབྲུག་རྒྱལ་ཁབ་འདི་དམངས་གཙོའི་རིང་ལུགས་ཀྱི་རྒྱལ་ཁབ་སྦེ་བསྒྱུར་བཅོས་འབད་ནི་ཨིན་ཟེར་གསུངམ་ད་ལུ་ང་བཅས་མི་སེར་འདི་ཚུ་ཚ་གྱང་ལངས་ཏེ་གིས་སྦེ་ད་ལྟོ་དུས་ཚོད་ཀྱིས་འབད་རུང་མ་རནམ་བཟུམ་ཅིག་དང་ཏེ་དགའ་སྐྱིད་ཀྱིས་འབད་རུང་ཏེ་རྒྱལ་རྒྱུད་ཀྱི་འོག་ལུ་ཏེ་དགའ་སྐྱིད་འདུག་ཟེར་ཞུ་བ་ཕུལ་ཏེ་འབད་རུང་ང་བཅས་ར་མངའ་ཞབས་གཉིས་ཀྱིས་མ་འོངས་མངོན་ཤེས་འདི་གཟིགས་ཞིནམ་ལས་དུས་ཀྱི་འཕོ་འགྱུར་འདི་གཟིགས་ཞིནམ་ལས་ཏེ་ང་བཅས་མི་སེར་ལུ་བློ་གཏད་དང་ཡིད་ཆེས་ཡོད་པ་ལས་བརྟེན་ཏེ་གིས་ཏེ་རྒྱལ་ཁབ་འདི་ང་བཅས་རའི་རྩ་ཁྲིམས་ཆེན་མོ་དམངས་གཙོ་ཡི་རྒྱལ་རྒྱུད་ཀྱི་རྒྱལ་ཁབ་སྦེ་ང་བཅས་མི་སེར་ལག་པར་རྩིས་སྤྲོད་གནང་ཡི་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ལུ་ཨ་ནི་བཟུམ་སྦེ་མཛད་རྗེས་བཟང་པོ་འདི་ང་བཅས་ར་འཛམ་བུ་གླིང་ནང་ལུ་ཏེ་རྒྱལ་ཁབ་གཞན་ཚུ་ལུ་ཏེ་དཔེ་སྟོན་བཏུབ་པའི་གི་རྒྱལ་ཁབ་ཅིག་ལུ་འགྱུར་ཡི་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་བཙག་འཐུ་གི་རིམ་པ་ལུ་འགོ་བཅའ་མར་གཏོགས་གནང་མི་ཏེ་ང་བཅས་འདེམས་ངོ་འབད་རུང་འདྲ་མི་སེར་འབད་རུང་འདྲ་ལྷག་བསམ་རྣམ་དག་གི་སྒོ་ལས་ངན་ལྷད་ཟེར་མི་འདི་སྤུ་ཙམ་ཅིག་ཡང་མེད་པར་ཏེ་གཞན་རྒྱལ་ཁབ་ལུ་དཔེ་སྟོན་བཏུབ་སྦེ་བཞག་ནི་གི་འགན་ཁུར་འདི་ང་བཅས་ག་ར་ལུ་ཨིན་ཟེར་ཞུ་ནི་ཨིན། ད་ང་འདེམས་ངོ་སྦེ་ཐོནམ་ད་ལུ་ང་གི་ལྟ་བ་ག་ཅི་འབག་སྟེ་འོང་ཡི་གོ་ཟེར་བ་ཅིན་ཏེ་ང་གི་ལྟ་བ་འདི་ལུང་ཕྱོགས་གོང་འཕེལ་འདྲ་མཉམ་ཡར་རྒྱས་བཏང་ནི་འདི་ང་གི་ལྟ་བ་སྦེ་བཞག་ཡི་ཟེར་ཞུ་ནི་ཨིན། ད་ཨ་ནི་ལྟ་བ་སྒྲུབ་ཐབས་ཀྱི་དོན་ལས་ང་གིས་ཁས་བླངས་ག་ཅི་ཕུལ་ནི་སྨོ་ཟེར་བ་ཅིན་དང་པ་ར་ཤར་ཕྱོགས་ལུང་ཕྱོགས་ལུ་ལྟ་བཤལ་ཡར་རྒྱས་བཏང་ནི་གི་དོན་ལས་ཏེ་སྲིད་བྱུས་ཀྱི་ཐོག་ཁ་ལས་སྦེ་ཏེ་མཁོ་ཆེ་བའི་རིགས་འདི་ཚུ་ལུ་རྒྱབ་སྐྱོར་ཕུལ་ནི་ཨིན། གཉིས་པ་འབདཝ་ད་ལུ་ན་གཞོན་ཨ་ལུ་འདི་ཚུ་ཏེ་གཡོག་ལུ་བརྩོན་ཤུགས་བསྐྱེད་ཐབས་ཀྱི་དོན་ལས་ཁོང་གི་ཉིན་ལྟར་གྱི་གླ་ཆ་དང་ཟླ་རིམ་གྱི་དངུལ་ཕོགས་འདི་ཏེ་ཡར་སེང་གི་བསྐྱར་ཞིབ་ཅིག་འབད་ནི་ཨིན། གསུམ་པ་འབདཝ་ད་ལུ་ཏེ་ང་བཅས་ར་དངུལ་ཁང་ཚུ་ནང་ལས་སྐྱིན་འགྲུལ་ལེན་པའི་སྐབས་སུ་ལུ་ཏེ་སྐྱིན་འགྲུལ་འབོར་ཆེ་ཏོག་ཏོ་སྦེ་ཐོབ་ཐབས་ཀྱི་དོན་ལས་ང་བཅས་ར་གཡུས་སྒོ་ལུ་ཡོད་པའི་གི་ས་གཞི་དང་ཁྱིམ་འདི་ཚུ་གཏའ་མ་བཙུགས་པའི་སྐབས་སུ་ལུ་འདི་གི་རིན་གོང་འདི་ཏེ་ཐེབས་སྦེ་བཟོ་ནི་གི་བསྐྱར་ཞིབ་འབད་ནི་ཨིན། ཏེ་མཇུག་ར་རྒྱལ་ཡོངས་ཚོགས་སྡེ་གི་ཏེ་འགན་ཁུར་ངོ་མ་འདི་ཏེ་གཞུང་གི་ཕྱག་ལཱ་ག་ཅི་ར་མཛད་རུང་ཏེ་འདི་ལུ་དགག་བཞག་དང་ཚོད་སྙོམས་ཏེ་སྒྲིང་སྒྲི་སྦེ་འབད་ནི་གི་ཁས་བླངས་འབད་དོ་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ངེ་གི་ཁས་བླངས་དང་རེ་བ་འདི་ཚུ་ཏེ་བཀྲ་ཤིས་སྒང་མི་སེར་ཚུ་ལུ་སེམས་ཁར་བབ་འདྲཝ་ཅིག་འབད་བ་ཅིན་ཏེ་ང་གིས་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ལགས། ད་འདེམས་ངོ་ལྔ་པ་ཨོ་རྒྱན་ཕུན་ཚོགས་ལུ་སྐར་མ་3གྱི་གོ་སྐབས་འདི་ལགས། ལགས་སོ། བཀའ་དྲིན་ཆེ། ད་རེས་ནཱ་ལུ་ད་རེས་བཀྲ་ཤིས་སྒང་རྫོང་ཁག་རྒྱལ་ཡོངས་ཚོགས་སྡེ་བརྙན་ཐུང་མཛད་རིམ་ནང་ལུ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་པའི་གཞུང་གི་འགོ་དཔོན་ས་གནས་གཞུང་གི་འགོ་དཔོན་མི་སེར་ན་གཞོན་སློབ་ཕྲུག་ཡོངས་ལུ་དང་ལྷག་པར་དུ་ས་གནས་ཐེམ་ཐེ་ཁ་ལས་ཕར་བཞུགས་མི་ལས་རིམ་གཟིགས་ཏེ་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་མི་ངོམ་ང་ར་གི་ཁ་ཐུག་ལས་སྐུ་གཟུགས་བཟང་པོ་དང་བཅས་པའི་བྱོན་པ་ལེགས་སོ་ཟེར་ཞུ་ནི། དེ་གི་ནང་ལས་དུས་ཅི་ང་ར་འདེམས་ངོ་སྦེ་བཏོན་གནང་མི་བར་མཚམས་རྒེད་འོག་སྤྱི་འོག་ལྔ་གི་མི་སེར་ཡོངས་ལུ་ཡང་ང་ར་གི་ཁ་ཐུག་ལས་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ང་ར་གི་ངོ་སྤྲོད་ཅིག་ཕུལ་འདྲཝ་ཅིག་འབད་བ་ཅིན་ངོ་མིང་ཨོ་རྒྱན་ཕུན་ཚོགས། གཡུས་བར་མཚམས། ཤེས་ཚད་འདི་འབད་བ་ཅིན་བཀང་ལུམ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་མི་རློབས་དང་དཔལ་འབྱོར་གྱི་ནང་ལུ་རྩིས་ལ་འོང་མི་ཤེས་ཡོན་སྦྱང་ཚར་ཡི་ཟེར་ཞུ་ནི། དུས་ཅི་གནམ་ལོ་2018རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་བཅའ་མར་གཏོགས་དགོ་མི་དམིགས་ཡུལ་དག་པ་ཅིག་ཞུ་འདྲཝ་ཅིག་འབད་བ་ཅིན་དང་པ་མི་ཚུ་གིས་བསམ་དཔྱད་ལེགས་བཅོས་འབད་དེ་གིས་ང་ར་དང་འདྲ་བའི་ན་གཞོན་ཚུ་ལུ་བློ་སྤོབས་བཏགས་བཅུག་ནི་གི་དོན་ལུ་ཨིན་ཟེར་ཞུ་ནི། གཉིས་པ་ང་ར་ན་གཞོན་ཅིག་འབདཝ་ལས་ང་བཅས་ར་འབྲུག་རྒྱལ་ཁབ་ཀྱི་མ་འོངས་སྲོག་ཤིང་བདག་པོ་བདག་འཛིན་འཐབ་མི་ན་གཞོན་ཚུ་འབདཝ་ལས་བརྟེན་ཏེ་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་བཟོ་ནི་གི་སྲིད་བྱུས་དང་ལམ་སྟོན་སྒྲིག་གཞི་ཚུ་ལུ་རྒྱབ་སྐྱོར་ག་དེ་དྲག་དྲག་ཕུལ་ཚུགས་ཅིག་ཕུལ་ནི་ཟེར་ཞུ་ནི། གསུམ་པ་འབྲུག་གི་ཁྲལ་གྱི་བདག་པོ་ཕུགས་ཀྱི་བརྟན་ཐབས་ལུ་ང་བཅས་ར་སོ་ནམ་གོང་འཕེལ་གྱི་ལས་སྣ་གི་འཆར་གཞི་ལས་སྣ་གོང་འཕེལ་བཏང་ནི་གི་འཆར་གཞི་དང་སྲིད་བྱུས་འདི་ཚུ་ལུ་སྲིད་བྱུས་ཚུ་སྔར་ལས་ཡོད་དེ་གིས་ར་འབད་རུང་དེ་གི་འཕོ་འགྱུར་དང་བསྟུན་ཏེ་བསྒྱུར་བཅོས་དང་བསྒྱུར་བཅོས་འབད་ནི་ལུ་ང་གིས་རྒྱབ་སྐྱོར་ག་དེ་དྲག་དྲག་ཕུལ་ཚུགས་ཅིག་ཕུལ་ནི་ཟེར་ཞུ་ནི་ཨིན་ལགས། བཞི་པ་ལྟ་བཤལ་དང་འབྲེལ་བའི་ཚོང་ལཱ་གོང་འཕེལ་བཏང་ནི་གི་སྲིད་བྱུས་དང་སྒྲིག་གཞི་ལུ་ང་གིས་རྒྱབ་སྐྱོར་ག་དེ་དྲག་དྲག་ཕུལ་ཚུགས་ཅིག་ཕུལ་ནི་ཟེར་ཞུ་ནི་དང་འབྲེལ་ད་གཞུང་ག་གིས་ར་བཙག་འཐུ་གྲུབ་སྟེ་གིས་ར་འབད་རུང་ལགས། གཞུང་དང་མི་སེར་གཉིས་ཀྱི་བར་ན་ལུ་ཐ་དམ་ཚིག་བསྟེན་ཏེ་གིས་ཕྱག་ཞུ་ཞུ་ནི་གི་ཁས་བླངས་ང་གིས་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་འདེམས་ངོ་ཨོ་རྒྱན་ཕུན་ཚོགས་འདེམས་ངོ་ཨོ་རྒྱན་ཕུན་ཚོགས་ཀྱི་ཁ་ཐུག་ལས་སྐར་མ་3གྱི་ཏེ་གསལ་བཤད་འདི་ཏེ་དེ་སྦེ་ཕུལ་ཏེ་གིས་སྦེ་ཏེ་དུས་ཚོད་མ་ལངམ་ར་གསུང་གནང་མི་ལུ་བཀའ་དྲིན་ཆེ། ད་འདེམས་ངོ་ལྷ་ཕྲུག་གི་ཁ་ཐུག་ལས་སྐར་མ་3གྱི་གོ་སྐབས་བྱིན་ད། ལགས་སོ་ལགས། ད་རེས་ནཱ་བྱོན་གནང་མི་སྐུ་མགྲོན་ཡོངས་དང་དེ་ལས་རྒྱང་མཐོང་གཟིགས་བཞུགས་མི་སྐུ་མགྲོན་ཡོངས་ལུ་ ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན། ཏེ་ད་རེས་ང་བཅས་ར་ཁྲིམས་བཟོ་གི་ཕྱག་འགན་བཞེས་ནི་གི་འདི་ཨིན་པས། ཏེ་ཁྲིམས་བཟོ་གི་ཕྱག་འགན་བཞེསཔ་ད་ལུ་ཉམས་མྱོང་ག་བཟུམ་ཅིག་དགོ་ནི་ཨིན་ན། དེ་གི་དོན་ལས་ཏེ་ང་ར་གི་ཉམས་མྱོང་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ང་ར་དབྱིན་ལོ་1992ལས་འགོ་བཟུང་སྟེ་ལཱ་གཡོག་ནང་ལུ་འཛུལ་ཏེ་ལོ་ངོ་བརྒྱད་ཀྱི་བརྒྱད་ལྷགཔ་ཅིག་ང་སོ་ནམ་ཁྲིམས་བཟོ་ནང་ལུ་ལཱ་འབད། དེ་ལས་འདི་གི་ཤུལ་ལས་ད་བརྒྱུད་འཕྲིན་ཚད་ནང་ལུ་ལོ་ངོ་གཅིག་དེ་ཅིག་ཕྱག་ཞུ། དེ་ལས་ལོ་ངོ་བདུན་ལྷགཔ་ཅིག་ང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་UNDPནང་ལུ་ལོ་ངོ་བདུན་ལྷགཔ་ཅིག་ཕྱག་ཞུ་སྟེ་གི་སྦེ་དབྱིན་ལོ་2008ལུ་ང་བཅས་ར་མང་གཙོ་རིང་ལུགས་འགོ་ཐོག་དང་པ་གསེར་ཁྲི་རྩ་བ་ལས་ང་བཅས་ར་མི་མང་ལུ་གསེར་ཁྲི་སྦེ་གནང་མི་སྐབས་དེ་ལུ་ང་ཁ་གླིང་དང་ལུ་མང་གི་འདེམས་ཁོངས་ཀྱི་འབྲུག་ཕུན་སུམ་ཚོགས་པ་གི་འདེམས་ངོ་སྦེ་ཏེ་བཙག་འཐུ་ནང་ལུ་བཅའ་མར་གཏོགས་ཡི་ཟེར་ཞུ་ནི། ཏེ་བཙག་འཐུ་གྲུབ་སྟེ་གི་སྦེ་ལོག་སྟེ་གི་ཐོག་ལས་སྦེ་ང་ཏེ་རྩིས་ཆོག་ནང་ལུ་འཐུས་མི་སྦེ་ལོ་ངོ་ལྔ་གི་རིང་ལུ་ཕྱག་ཞུ་བའི་སྐབས་ལུ་ཁྲིམས་བཟོ་གི་བྱ་རིམ་དང་དེ་ལས་ང་བཅས་ར་གི་ཚོགས་ཁང་གི་རིམ་པ་འདི་ཚུ་མ་བཏུབ་བཏུབ་སྦེ་ཤེས་མ་ཚད་ང་བཅས་ར་གི་ད་ཁྲིམས་མི་སྡེ་དང་མི་སྡེ་ལུ་མི་སེར་དང་མི་སྡེ་གི་ཏེ་སྟབས་མ་བདེཝ་འདི་ཚུ་ལེགས་བཅོས་འབད་དེ་དང་འཕྲི་སྣོན་འབད་ནི། དེ་ལས་སྲིད་བྱུས་ལམ་ལུགས་འདི་ཚུ་ཏེ་ལེགས་བཅོས་འབད་ནི་འདི་ཚུ་ཉམས་མྱོང་ལེགས་ཤོམ་སྦེ་ར་ཐོབ་ཅི་ཟེར་ཞུ་ནི། གཞུང་སྐྱོང་དང་ཏེ་ལྡོག་ཕྱོགས་ཀྱི་ཕྱག་འགན་འདི་ཚུ་ཡང་མ་བཏུབ་བཏུབ་སྦེ་ཤེས་མ་ཚད་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཕྱག་འགན་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་ཤེས་ཅི་ཟེར་ཞུ་ནི། དེ་ལས་ལོ་ངོ་བཞི་གི་ལྷགཔ་ཅིག་ང་གིས་འབྲུག་ད་ཧ་ཟེ་ལས་འགུལ་ནང་ལུ་མདོ་ཆེན་སྦེ་ཕྱག་ཞུ་བའི་རིང་ལུ་ང་གིས་ད་རྒྱལ་ཁབ་ནང་ལུ་རྫོང་ཁག་18དེ་ཅིག་ནང་ཡོདཔ་ཅིག་རྒེད་འོག་རྒེད་འོག་སྤྱི་འོག་སྤྱི་འོག་གཡུས་སྒོ་གཡུས་སྒོ་ནང་ལུ་བཤལ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི། དེ་ཡང་ང་བཅས་ར་མི་སེར་གྱི་ཕན་པའི་གི་དུས་ཡུན་གྱི་དུས་རྒྱུན་དུ་འོང་འབབ་བཟོ་ཚུགས་པའི་གི་ང་བཅས་ར་མི་སེར་ཚུ་ལུ་གོ་སྐབས་ཡོད་པ་ལས་བརྟེན་ཏེ་ད་ང་བཅས་ར་ཐུགས་མཐའ་མཇུག་ལུ་ང་བཅས་ར་རྒྱལ་ཁབ་ཀྱི་འོང་འབབ་ཁྲལ་གྱི་ཐོག་ལས་སྦེ་ཐོབ་ནི་གི་གོ་སྐབས་ཡོད་པ་ལས་བརྟེན་ཏེ་གི་སྦེ་ང་གི་མཐོང་སྣང་འདི་ང་གིས་ལེགས་ཤོམ་སྦེ་ར་ཐོབ་ཅི་ཟེར་ཞུ་ནི། ཉམས་མྱོང་ཡང་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ཁར་ལུ་ཐོབ་སྟེ་འབདཝ་ད་ལུ་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ད་སྲིད་དང་འབྲེལ་བ་མེད་པར་ཆགས་སྡང་ཕྱོགས་རིས་མེད་པར་རྒྱལ་ཡོངས་ཚོགས་སྡེ་ནང་ལུ་མི་སེར་དང་གཞུང་གི་བར་ན་ཟམ་སྒྲིང་སྒྲིང་བཟུམ་ཅིག་སྦེ་ཕྱག་ཞུ་ཚུགས་ནི་གི་ཏེ་རེ་བ་ལུ་བསྐྱེད་དེ་གི་སྦེ་ཨིན་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ང་བཙག་འཐུ་གྲུབ་སྟེ་སྦེ་ཡར་སོངམ་འདྲ་ཅིག་འབད་བ་ཅིན་ད་ང་བཅས་ར་གི་མི་སེར་གྱི་རེ་བ་དང་རེ་འདུན་དེ་ལས་བསམ་དོན་འདི་ཚུ་སྒྲུབ་ཐབས་ལུ་གཞུང་དང་གཅིག་ཁར་དགག་བཞེས་དང་ཆ་མཉམ་གྱི་སྒོ་ལས་སྲིད་བྱུས་དང་ལམ་སྟོན་འདི་ཚུ་ལེགས་ཤོམ་སྦེ་བསྐྱར་ཞིབ་འབད་དེ་གི་སྦེ་གཞུང་སྐྱོང་ལེགས་ལྡན་སྒྲིང་སྒྲིང་བཟོ་སྟེ་གི་སྦེ་ང་བཅས་ར་མི་སེར་གྱི་ཞབས་ཏོག་དེ་དུས་རྒྱུན་དུ་ཐོབ་ཚུགས་པའི་གི་རེ་བ་ལུ་བསྐྱེད་དེ་གི་སྦེ་དེ་གི་བརྩོན་ཤུགས་བསྐྱེད་ནི་གི་ཏེ་ཐབས་ཤེས་སྦོམ་ཅིག་གཙོ་དོན་ཅིག་སྦེ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ང་བཅས་ཀྱི་ངོ་སྤྲོད་ཀྱི་གསལ་བཤད་སྐར་མ་30རེ་གི་གོ་སྐབས་ཕུལ་ཏེ་གི་སྦེ་ད་མཇུག་ར་ཏེ་ད་འདེམས་ངོ་ཨོ་རྒྱན་རྡོ་རྗེ་ལུ་སྐར་མ་3གྱི་གོ་སྐབས་འདི། ལགས་སོ་ལགས། དང་པ་ར་ང་ར་གི་ཁ་ཐུག་ལས་ག་ནི་མ་ཞུ་སྔོན་མ་ལུ་ང་ར་གིས་བརྩམས་ཏེ་ཡོད་པའི་གི་བསྟོད་སྨན་ཚིག་འབྲུ་10མ་ཤོ་ལོ་ཀ་གཅིག་རྟེན་འབྲེལ་གྱི་ཚིག་བཟུམ་ཅིག་སྦེ་ང་བཅས་ར་གི་འབྲུག་གི་རྒྱལ་ཁབ་འདི་ནང་ལུ་ད་རེས་བ་དྲག་དགའ་ཏོག་ཏོ་དང་སྐྱིད་ཏོག་ཏོ་འབྱུང་ནི་གི་དོན་བཙག་འཐུ་འདི་ལྷག་བསམ་རྣམ་དག་གི་སྒོ་ལས་སྦེ་མཐར་ཕྱིན་སྦེ་འགྱོ་ནི་གི་དོན་བརྟེན་ས་གི་གཞི་སྤྱིར་དཀོན་མཆོག་གསུམ་ལུ་གདངས་དབྱངས་ཀྱི་ཐོག་ལས་སྦེ་མཆོད་པ་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ཨོཾ་བདེ་ལེགས་སུ་གྱུར་ཅིག། མི་འབྱུང་ཚུལ་ལྡན་འབྲུག་གི་རྒྱལ་ཁབ་འདི། དབུ་ཁྲིད་བཟང་ལྡན་མགོན་པོའི་སྐུ་དྲིན་ལས། ལོ་ཏོག་ཧིང་དུ་མ་ཚད་རིང་ལུགས་འདི། གོང་ལས་གོང་དུ་དར་ཞིང་རྒྱས་པར་ཤོག། ལགས་སོ་ལགས། ཚེ་སྔོན་མ་བསོད་ནམས་བསགས་པའི་གི་འབྲས་བུ་ལས་ཚེ་ད་རེས་དལ་བ་བརྒྱད་དང་འབྱོར་པ་18། དལ་འབྱོར་18ཚང་བའི་མི་ལུས་རིན་པོ་ཆེ་ཐོབ། མི་ལུས་རིན་པོ་ཆེ་ཐོབ་པའི་གི་གྲས་ལས་དབུ་ཁྲིདཔ་བཟང་པོ་དྲིན་ཅན་རྩ་བའི་གི་རྒྱལཔོ་ཕྱག་འཚལ་ས་གི་རྟེན་ལུང་བསྟན་ཅན་གྱི་རྒྱལཔོ་མི་དབང་ཡབ་སྲས་གཉིས་རྒྱལཔོ་མཛད་པའི་གི་དུས་སྐབས་སུ་ལུ་ཆོས་དར་ས་གི་ཡུལ་དགའ་ལྡན་འབྲུག་ལུ་སྐྱེས། འབྲུག་རྒྱལ་ཁབ་འདི་ནང་ལུ་རྫོང་ཁག་20ཡོད་པའི་གི་གྲས་ལས་ཤར་ཕྱོགས་པའི་གི་རྫོང་ཁག་ཤར་ཕྱོགས་བཀྲ་ཤིས་སྒང་རྫོང་ཁག་ཅིག་ནང་ལུ་སྐྱེས། རྫོང་ཁག་ཅིག་ནང་ལུ་སྐྱེས་ཏེ་གི་སྦེ་ད་རེས་གནམ་ལོ་2018ཀྱི་རྒྱལ་ཡོངས་ཚོགས་སྡེ་ནང་ལུ་བུ་ཚ་ཨོ་རྒྱན་རྡོ་རྗེ་རང་གི་ཁ་ཐུག་ལས་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་དགའ་དྲགས་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ང་ར་གི་ཁ་ཐུག་ལས་ཁས་བླངས་གསལ་བསྒྲགས་བདུན་འདི་ཅིག་ལུ་བཅུད་བསྡུ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཁས་བླངས་གསལ་བསྒྲགས་བདུན་ལུ་བཅུད་བསྡུ་སྟེ་གི་ཡོད་དགོ་མི་འདི་ང་བཅས་ར་གི་བདག་ཅག་གི་སྟོན་པ་སངས་རྒྱས་ཤཱཀྱ་ཐུབ་པ་མཆོག་གི་སྐུ་འཁྲུངས་ཅིག་ང་ནི་འཇིག་རྟེན་འདི་ནང་མཆོག་ཨིན་ནོ་ཟེར་གསུངས་ཏེ་གི་སྦེ་གོམ་པ་བདུན་སྤོ་བའི་གི་ཞབས་རྗེས་ལས་མེ་ཏོག་ལུ་གྱུར་ཏེ་གི་སྦེ་དུས་ལྟར་དུ་བུ་ཚ་ཨོ་རྒྱན་རྡོ་རྗེ་རང་ མཐོ་རིམ་ཤེས་ཚད་མཐར་འཁྱོལ་ཏེ་གི་སྦེ་དམངས་གཙོ་གི་རིང་ལུགས་འདི་ནང་ལུ་འགོ་དང་པ་བཅའ་མར་གཏོགས་པའི་གི་རྟེན་འབྲེལ་ལུ་ང་བཅས་ར་གི་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་པ་སྒྲུབ་ཐབས་ཀྱི་དོན་དག་ལུ་ཁས་བླངས་གསལ་བསྒྲགས་བདུན་ལུ་དབྱེ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཁས་བླངས་གསལ་བསྒྲགས་བདུན་རེ་རེ་བཞིན་དུ་སྦེ་ཞུ་བ་ཅིན་ཁས་བླངས་གསལ་བསྒྲགས་དང་པ་འདི་ལགས། རྒས་ཤོས་65ཡན་ཆད་འགྱོ་མི་ཚུ་ལུ་རྒྱབ་སྐྱོར་ཕུལ་ནི་གི་དོན་ལས་སྲིད་བྱུས་གསརཔ་བརྩམ་ནི་ཟེར་ཞུ་ནི་ཨིན་ལགས། ཁས་བླངས་གསལ་བསྒྲགས་གཉིས་པ་འདི་ང་བཅས་ར་གི་འབྲུག་གི་རྒྱལ་ཁབ་འདི་ནང་ལུ་ལྷ་མི་རྩ་མེད་གཏང་ཐབས་ཀྱི་དོན་དག་ལུ་ཁྲིམས་གསརཔ་བརྩམ་ནི་ཟེར་ཞུ་ནི་ཨིན་ལགས། ཁས་བླངས་གསལ་བསྒྲགས་གསུམ་པ་འདི་མེདཔ་དང་མེད་པའི་གི་ཤེས་རིག་དང་གསོ་བའི་གི་ལམ་ལུགས་ལུ་གཙོ་བོ་བཏོན་ནི་ཟེར་ཞུ་ནི་ཨིན་ལགས། ཁས་བླངས་གསལ་བསྒྲགས་བཞི་པ་འདི་ང་བཅས་ར་གི་སོ་ནམ་པ་ཆ་ཁྱབ་ཡར་རྒྱས་གཏང་ཐབས་ཀྱི་དོན་དག་ལུ་སྲིད་བྱུས་ལམ་ལུགས་ཚུ་སྒྲིང་སྒྲིང་བཟོ་གེ་ཟེར་ཞུ་ནི་ཨིན་ལགས། ཁས་བླངས་གསལ་བསྒྲགས་ལྔ་པ་འདི་ངན་པ་མཐོ་བའི་གི་དཔལ་ལྡན་འབྲུག་པའི་གི་རྩ་ཁྲིམས་ཆེན་མོ་བདག་འཛིན་འཐབ་ནི་དང་ང་བཅས་ར་གནས་གཞི་གླ་གཡོག་མ་ཐོབ་པའི་གི་དཀའ་ངལ་སེལ་ཐབས་ཀྱི་དོན་དག་ལུ་རིག་པ་རྣམ་པ་སྣ་ཚོགས་བཏོན་གེ་ཟེར་ཞུ་ནི་ཨིན་ལགས། ཁས་བླངས་གསལ་བསྒྲགས་དྲུག་པ་འདི་དེ་འོག་བཀྲག་བཏང་མི་ཚུ་ལུ་བཀྲག་གི་ཤུགས་ཚད་དང་བསྟུན་ཏེ་གི་སྦེ་ཁུར་ཆ་འབག་ཆོགཔ་སྦེ་བཅའ་གཞི་འབད་གེ་ཟེར་ཞུ་ནི། ཁས་བླངས་གསལ་བསྒྲགས་བདུན་པ་འདི་གཞན་ཁག་ཆེ་བའི་གི་སྲིད་བྱུས་ཚུ་ཡང་དེ་དང་བསྟུན་ཏེ་གི་སྦེ་གསར་རྩོམ་དང་བཅའ་གཞི་འབད་གེ་ཟེར་ཞུ་ནི་ལགས་སོ་ལགས། ལགས་བཀའ་དྲིན་ཆེ། ད་ང་བཅས་ཀྱི་ལས་རིམ་དང་པ་འདི་ནང་ལུ་ཏེ་འགོ་བཙུགས་ཀྱི་གསལ་བཤད་སྐར་མ་30རེ་ཕུལ་དགོཔ་སྦེ་ཡོད་མི་འདི་ཕུལ་ཚར་ཡི། ག་ར་ལུ་གོ་སྐབས་འདྲ་མཉམ་ར་ཕུལ་ཡི་ལགས། ད་དེ་དང་འཁྲིལཝ་ད་ལུ་ད་ང་བཅས་ཀྱི་ནང་མ་ལུ་ཁོང་ར་གིས་གསུངས་མི་འདི་ལུ་གཞི་བཞག་སྟེ་སྦེ་ཏེ་ལས་རིམ་འགོ་འདྲེན་པ་ང་རའི་ཁ་ཐུག་ལས་དྲི་བ་ཅིག་ཏེ་ཞུ་དགོཔ་སྦེ་ཡོད་ལགས། ད་དེ་འབདཝ་ལས་བརྟེན་ཏེ་སྦེ་ཏེ་ཚུ་ང་ནཱ་ཕར་རིམ་པ་བཞིན་དུ་སྦེ་ཞུ་ནི། དང་པ་ར་འདེམས་ངོ་ཆོས་ཀྱི་དབང་ཕྱུག་གིས་ད་ཅི་འགོ་བཙུགས་ཀྱི་གསལ་བཤད་གནང་བའི་སྐབས་སུ་ལུ་ག་དེ་སྦེ་གསུངས་དོ་ག་ཞུ་རུང་འབད་བ་ཅིན། ང་བཅས་རའི་རྒྱལ་ཁབ་ནང་ལུ་ཏེ་སྲིད་བྱུས་དང་ལམ་ལུགས་འདི་ཚུ་ཏེ་ག་ར་ཏེ་གོངམ་རིམ་བྱོན་ཚུ་གི་བཀའ་དང་དྲིན་ལས་བརྟེན་ཏེ་གི་སྦེ་ག་ར་ལེགས་ཤོམ་སྦེ་འདུག། སྲིད་བྱུས་ལམ་ལུགས་ལེགས་ཤོམ་སྦེ་འདུག། དེ་འབདཝ་ད་ཚ་ཁ་མ་ཚུདཔ་ཅིག་ཏེ་དཔལ་འབྱོར་ནང་འདུག་ཟེར་མས་ལགས། ཏེ་སྲིད་བྱུས་དང་ལམ་ལུགས་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་དཔལ་འབྱོར་འདི་ཞག་དང་ཞོ་ཁ་བར་ཏེ་གོང་འཕེལ་འགྱོ་དགོཔ་བཟུམ་ཅིག་སྦེ་དེ་སྦེ་མཇལཝ་མས། ག་ཅི་སྨོ་ཟེར་བ་ཅིན་གོང་འཕེལ་གྱི་དོན་ལུ་སྲིད་བྱུས་དང་ལམ་ལུགས་ཙང་ཙང་མས་སྨོ་ལགས། དེ་ར་འབད་རུང་ཏེ་ནཱ་གིས་ཏེ་ད་ཅི་ཏེ་ད་སྲིད་བྱུས་ལམ་ལུགས་ལེགས་ཤོམ་སྦེ་ར་བརྩམས་ཏེ་འདུག། དེ་འབདཝ་ད་ལུ་དཔལ་འབྱོར་ནང་ཚ་ཁ་མ་ཚུདཔ་འདུག་ཟེརཝ་ད་ལུ་ད་སྲིད་བྱུས་དང་དཔལ་འབྱོར་གོང་འཕེལ་གཉིས་ག་དེ་སྦེ་འགལ་སོངམ་ཨིན་ན་ག་དེ་སྦེ་རྟགས་མ་མཐུནམ་སྦེ་ཐོན་སོངམ་ཨིན་ན་གསུང་གནང་ཟེར་བ་ཅིན། ལགས་སོ་ལགས། ང་བཅས་ག་ར་གིས་ཤེས་ས་ཨིན་གཟིགས་ས་ཨིན། ང་བཅས་རྒྱལ་ཁབ་ཀྱི་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ཚུ་ནང་ལས་ང་བཅས་ཀྱི་ག་ཅི་ལེགས་ཤོམ་འགྱོ་དོ་སྨོ་ཟེར་བ་ཅིན་སྒྲིང་སྒྲིང་ཨིན་སྨོ་ཟེར་བ་ཅིན་ང་བཅས་ཀྱི་ལམ་སྲོལ་དང་ང་བཅས་ཀྱི་མཐའ་འཁོར་གནས་སྟངས་རང་བཞིན་གནས་སྟངས་འདི་གནམ་མེད་ས་མེད་སྒྲིང་སྒྲིང་ཡོད་ཟེར་ཞུ་ནི་ཨིན། ད་ཨ་ནི་ནི་ལས་འབད་བ་ཅིན་ང་བཅས་འཛམ་བུ་གླིང་ནང་རྒྱལ་ཁབ་ཕྱུགཔོ་བཟུམ་ཅིག་སྦེ་མཐོངམ་མས་ཟེར་ཞུ་ནི་ཨིན། ཨ་ནི་ལས་བརྟེན་ཏེ་ང་བཅས་ད་ལྟ་བཤལ་པ་འདི་ཚུ་ད་གཞན་རྒྱལ་ཁབ་ཀྱི་མི་སེར་འདི་ཚུ་ག་ར་ང་བཅས་འབྲུག་རྒྱལ་ཁབ་ནང་འོང་དགོ་མནོ་སྟེ་ཡོད་ཟེར་ཞུ་ནི་ཨིན། ཨིནམ་ད་ལུ་ང་བཅས་ཀྱིས་ད་ག་ར་གིས་མཁྱེན་ས་ཨིན། ང་བཅས་གྲོང་གསེབ་ནང་ལས་ཕར་ཁྱིམ་སྟོང་དང་ས་སྟོང་འདི་ཚུ་དཀའ་ངལ་ངེས་ཏན་ཏན་འདི་ཨིན་ཟེར་ཞུ་ནི་ཨིན། དེ་ག་ཅི་སྨོ་ཟེར་བ་ཅིན་ངོ་མ་འདི་ར་གཡུས་ཁ་ལུ་གོ་སྐབས་མེད་ནི་འདི་གིས། ང་བཅས་ཀྱི་དཔལ་འབྱོར་གྱི་གོ་སྐབས་མེད་ནི་འདི་གིས། ང་བཅས་ལཱ་འབད་ནི་གི་སེམས་ཤུགས་བཏོན་ནི་གི་འོས་འབབ་མེད་ནི་འདི་གིས། ད་འོས་འབབ་མེད་ནི་འདི་ག་ཅི་སྨོ་ཟེར་བ་ཅིན་ང་བཅས་གཡུས་ཁ་ལས་ཕར་ག་དེམ་ཅིག་ལཱ་འབད་རུང་ར་ང་བཅས་ཀྱི་ཐོན་སྐྱེད་འདི་ཚུ་ཉོ་མི་མེད་ཞིནམ་ལས། ཐོན་སྐྱེད་འདི་ཚུ་ཉོ་མི་མེད་པ་ཅིན་ང་བཅས་ཀྱི་ད་གཞན་དེ་བཞིན་ང་བཅས་ཀྱི་ད་ས་ཞིང་འདི་ང་བཅས་ཀྱི་ཡིད་བཞིན་ནོར་བུ་ཨིན་མས། ཕ་ཇོ་བུ་ཇོ་ལས་བཟའ་ཅི་འབད་བའི་གི། དེ་འབདཝ་ད་ད་གཡུས་ཁ་འགྱོ་མི་མིན་འདུག། དེ་ག་ཅི་ལས་བརྟེན་སྨོ་ཟེར་བ་ཅིན་ང་བཅས་ཀྱི་ད་དཔལ་འབྱོར་གྱི་སྲིད་བྱུས་དང་ལམ་ལུགས་འདི་བཟོ་མི་མེན་ན་ཟེར་ང་གིས་འབད་བ་ཅིན་ཨ་ནི་མནོ་བཏངམ་མས་ཟེར་ཞུ་ནི་ཨིན། ང་གིས་ད་ལྟོ་ཁས་བླངས་ནང་ངོ་མ་འདི་ར་ང་བཅས་གྲོང་གསེབ་ཀྱི་དཔལ་འབྱོར་གྱི་ལམ་ལུགས་དང་ང་བཅས་ཀྱི་ཚོང་ལཱ་འཆམ་འཆམ་འདི་ཚུ་གཞི་བཙུགས་འབད་ནི་གི་ད་སྲིད་བྱུས་དང་ལམ་ལུགས་འདི་ཚུ་ནང་གཙོ་རིམ་བསྟེན་ནི་ཟེར་མི་འདི་ར་ངོ་མ་འདི་ར་འདི་ཨིན་ཟེར་ཞུ་ནི་ཨིན། ང་བཅས་ཀྱི་ད་ག་ར་གིས་མཁྱེན་ས་ཨིན། རང་བཞིན་གནས་སྟངས་འདི་གནམ་མེད་ས་མེད་ལེགས་ཤོམ། ང་བཅས་ཀྱི་ནགས་ཚལ་འདི་གཙང་ཏོག་ཏོ། ཆུ་གཙང་ཏོག་ཏོ། ང་བཅས་ཀྱི་ད་ལུངམ་འདི་ཚུ་ག་ར་གཙང་ཏོག་ཏོ། ང་བཅས་ཀྱི་ས་ཡང་བཅུད་ཅན། ང་བཅས་ཀྱི་ཐོན་སྐྱེད་འདི་ཚུ་ཉོ་མི་ལེ་ཤ་ཡོད། དེ་འབདཝ་ད་ཉོ་མི་གི་ལག་པར་མི་ལྷོད་པས་ཟེར་ཞུ་ནི་ཨིན། ཨ་ནི་འདི་ཚུ་ག་ར་ང་བཅས་གཡུས་ཁ་ལུ་བཟོ་གྲྭ་ཁྲི་གང་ང་བཅས་ཀྱི་སྔོ་ལྗང་དང་ལྡན་པའི་གི་ཐོན་སྐྱེད་འདི་ཚུ་ཐོན། རང་བཞིན་དང་ལྡན་པའི་གི་ཐོན་སྐྱེད་འདི་ཚུ་ང་བཅས་ཀྱིས་བཟོ་སྐྲུན་འབད་པེ་ཀིང་འབད་ང་བཅས་ཀྱིས་ངོ་རྟགས་འདི་ཚུ་བཙུགས་སྦེ་ང་བཅས་ཀྱིས་ཚོང་འབྲེལ་འཐབ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ལེགས་ཤོམ་འགྱོ་ནི་གི་གོ་སྐབས་ཨིན། ཨ་ནི་འདི་ཚུ་ད་ལྟོ་མིན་འདུག། ཨ་ནི་མེད་ནི་འདི་གིས་ང་བཅས་ཀྱི་དཔལ་འབྱོར་གྱི་ནང་ད་སྲིད་བྱུས་ག་ཅི་ནང་ལེགས་ཤོམ་འགྱོ་རུང་ར་དཔལ་འབྱོར་གྱི་ནང་ལེགས་ཤོམ་མེད་ནི་འདི་གིས་ང་བཅས་ཀྱི་རྒྱལ་ཡོངས་ཀྱི་ད་དམིགས་ཡུལ་རང་མགོ་རང་འདྲོངས་འདི་འགྲུབ་མི་ཚུགས་པས། ང་བཅས་ཀྱི་རྒྱལ་ཁབ་ཀྱི་གོང་འཕེལ་འདི་ཡུན་བརྟན་ཏོག་ཏོ་སྦེ་འགྱོ་མི་ཚུགས་མི་འདི་དེ་ལས་བརྟེན་ཨིན་མས་ཟེར་མནོཝ་མས་ལགས། ལགས་སོ། བཀའ་དྲིན་ཆེ། ད་ང་གིས་འདེམས་ངོ་གཉིས་པ་པདྨ་དབང་གྲགས་ད་ཁྱོད་རའི་གི་འགོ་བཙུགས་ཀྱི་གསལ་བཤད་ནང་ག་ཅི་གསུངས་ཏེ་གོ་ཞུ་འདྲཝ་ཅིག་འབད་བ་ཅིན་ད་ཁྱོད་ཀྱི་དམིགས་གཏད་ངོ་མ་འདི་ར་ཁྱོད་ཀྱི་རེ་བ་ངེ་གི་རེ་འདུན་འདི་བཞག་ཡི་ཟེར་མས་པ་ལགས། ད་འབྲུག་རྒྱལ་ཁབ་ནང་ལུ་ཡོདཔ་ཅིག་མི་རློབས་འབུམ་བདུན་མ་ལངམ་ཅིག་རྩིས་འདུག་སྨོ་ཤིག་ལགས། ཏེ་དེ་བཟུམ་སྦེ་ར་བཀྲ་ཤིས་སྒང་རྫོང་ཁག་ནང་འབད་བ་ཅིན་ཡོདཔ་ཅིག་མི་རློབས་ཏེ་སྟོང་ཕྲག་ལེ་ཤ་ར་འདུག་ལགས། ད་དེ་ཚུ་གི་རེ་བ་འདི་ཁྱོད་ཀྱི་རེ་འདོད་སྦེ་བཞག་འགྱོ་ཅིག་འབད་བ་ཅིན་མི་ངོམ་རེ་རེ་བཞིན་དུ་གི་རེ་བ་རེ་འདོད་ཏེ་ད་མ་འདྲཝ་སྦེ་འོང་ལགས། སོ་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 སྦེ་འོང་། དེ་འབདཝ་ལས་བརྟེན་ཏེ་སྦེ་དེ་ཚུ་སྒྲུབ་མ་ཚུགསཔ་སྦེ་ཐོན་སོང་འགྱོ་ཅིག་འབད་བ་ཅིན་ཏེ་བློ་འགྱོད་བྱུང་ནི་དང་ཏེ་ད་རེས་དེ་སྦེ་གསུང་མི་འདི་ཏེ་ཚུལ་བཞིན་དུ་སྦེ་འགྱོ་མ་བཏུབ་འགྱོ་ཅིག་འབད་བ་ཅིན་ཨ་ཙི་ཙི་ཏེ་ཚུལ་དང་ལྡན་པའི་གི་ཏེ་གསལ་བསྒྲགས་མ་འགྱོ་བཟུམ་སྦེ་ཚོར་ནི་གི་ཉེན་ཁ་ཡང་འདུག། དེ་ཅིག་གསུང་གནང་ཤིག་ལགས། བཀའ་དྲིན་ཆེ་ལགས། མ་གཞི་གི་ཏེ་ད་ལྟོ་དྲི་བ་བཀོད་གནང་དོ་བཟུམ་ཅིག་ར་ཨིན་ལགས། ང་གི་དམིགས་ཡུལ་འདི་ལྟ་བ་ཅིན་ཚིག་གནམ་མེད་ས་མེད་ཉུང་། དེ་ལས་མནོ་བསམ་ལེགས་ཤོམ་སྦེ་བཏང་འབད་བ་ཅིན་དོན་གནམ་མེད་ས་མེད་གཏིང་ཟབ་རྒྱ་མཚོ་ཆེན་མོ་བཟུམ་སྦེ་ཨིན་ཟེར་ཞུ་ནི་ཨིན་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ང་བཅས་ར་ག་ར་འབད་རུང་ཏེ་སྤྱིར་བཏང་ལས་ཡང་སླབ་ནི་འདུག་ལགས། བྱ་སྤུ་རིས་མི་གཅིག་མི་རྣོ་རིས་མི་གཅིག་ཟེར་ལགས། མི་ག་ར་གི་རེ་བ་དང་རེ་འདུན་འདི་མ་འདྲཝ་མ་འདྲཝ་སྦེ་འོང་ལགས། ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་གིས་ཡང་ཁོང་གི་ཐུགས་ཀྱི་དགོངས་བཞེད་ཡང་ང་བཅས་ར་གི་རྒྱལ་ཁབ་ཀྱི་རང་དབང་སྲུང་སྐྱོབ་འདི་བསྐལ་པ་མ་སྟོངས་ཀྱི་བར་དུ་གནས་ནི་དང་དེ་ལས་ང་བཅས་རའི་མི་སེར་ལུ་བདེ་སྐྱིད་དང་ཞི་བདེ་འདི་ཨ་རྟག་ར་དགའ་སྐྱིད་ཕུན་སུམ་ཚོགས་ཏེ་སྡོད་ནི་ཨིན་པས་ལགས། དེ་བཟུམ་སྦེ་ར་ང་བཅས་ཞི་གཡོགཔ་ལུ་འབད་བ་ཅིན་ཞི་གཡོགཔ་ལུ་ཁོ་གི་རེ་བ་དང་རེ་འདུན་འོང་ལགས། ཚོང་པ་ལུ་འབད་བ་ཅིན་ཚོང་པ་གི་རེ་བ་དང་རེ་འདུན་འོང་། ང་བཅས་གྲོང་གསེབ་ཀྱི་མི་གི་ཨིན་པ་ཅིན་གྲོང་གསེབ་ཀྱི་མི་གི་རེ་བ་དང་རེ་འདུན། ན་གཞོན་འདི་ཚུ་གིས་འབད་བ་ཅིན་ད་དཀའ་ངལ་ཡང་ལེ་ཤ་ཅིག་ར་ཡོད། ཏེ་ཅིག་ཐུང་ཀུ་ཅིག་ཞུ་བ་ཅིན་ཏེ་ལཱ་གཡོག་མ་ཐོབ་པའི་དཀའ་ངལ་ལ་སོགས་པ་ཡོད། ཁོང་གི་རེ་བ་ཨིན་པས་ལགས། ཨ་ནི་འབདཝ་ད་ལུ་ཏེ་ད་ང་གིས་དོན་ཚིག་ཉུང་དོན་མངམ་བཞག་དགོ་མི་འདི་ཏེ་ད་ང་གིས་ཁྲིམས་བརྩམས་ཏེ་གིས་འབད་རུང་འདྲ། སྲིད་བྱུས་དང་ལས་རིམ་ག་ཅི་ར་བཟོ་སྟེ་གིས་འབད་རུང་འདྲ། ཏེ་ད་ང་གིས་མི་འདི་ཚུ་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་ཞིནམ་ལས་ཞི་གཡོགཔ་འབད་བ་ཅིན་ཞི་གཡོགཔ་གི་དཀའ་ངལ་ག་དེ་སྦེ་འདུག་ག། མི་སེར་གྱིས་འབད་བ་ཅིན་མི་སེར་གྱི་དཀའ་ངལ་ག་དེ་སྦེ་འདུག་ག། ལེགས་ཤོམ་སྦེ་གྲོས་བསྟུན་ཕུལ་ཞིནམ་ལས་ཏེ་དེ་ལས་རྐྱངམ་ཅིག་ཏེ་ད་ཁྲིམས་ཡོད་མི་འདི་ཚུ་ཡང་ཏེ་མ་གཞི་གི་ང་བཅས་རའི་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་གཙོ་བོ་ར་ཁྲིམས་བརྩམ་ནི་ཨིན་པས་ལགས། ཨ་ནི་འབདཝ་ད་ལུ་ཏེ་ང་གིས་མི་སེར་འདི་ཚུ་གཅིག་ཁར་ཏེ་ད་ཁྲིམས་འདི་ཚུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག། དེ་ལས་ཏེ་ད་ཅི་ཞུ་དོ་བཟུམ་སྦེ་སྒེར་སྡེ་ནང་ཕྱག་ལཱ་གནང་མི་འདི་ཚུ་སྒེར་སྡེ་ནང་ག་དེ་སྦེ་སྟབས་མ་བདེཝ་འདུག་ག། འདི་ཚུ་རེ་རེ་བཞིན་དུ་སྦེ་ཏེ་ད་ཅིག་ཞུ་བ་ཅིན་ཏེ་གྲོང་གསེབ་ལུ་འབད་བ་ཅིན་ཏེ་ད་ང་བཅས་ར་གི་བཀྲ་ཤིས་སྒང་རྫོང་ཁག་ནང་ལུ་ཏེ་རྒེད་འོག་15 སྤྱི་འོག་75 དེ་ལས་གཡུས་འབད་བ་ཅིན་252 དེ་ཅིག་འདུག་ལགས། གཡུས་རེ་རེ་བཞིན་དུ་ནང་ལུ་ང་གི་བསམ་འཆར་ལས་འབད་བ་ཅིན་ད་གཡུས་རེ་རེ་ནང་ལུ་ཏེ་ད་ང་གི་ཁ་ཐུག་ལས་ཚོགས་པ་བཟུམ་ཅིག་སྦེ་བཙུགས་ཞིནམ་ལས་ཏེ་བདུན་ཕྲག་རེ་རེ་བར་ན་ལུ་ཏེ་གཡུས་ཁ་ལུ་སྟབས་མ་བདེཝ་ག་དེ་སྦེ་འདུག་ག། ཁྲིམས་དང་མ་འཁྲིལ་བར་ཏེ་ད་ག་དེ་སྦེ་ར་འགྱོཝ་མས་ག། འདི་ཚུ་ག་ར་ལེགས་ཤོམ་སྦེ་བརྟག་དཔྱད་འབད་ཞིནམ་ལས་རྐྱངམ་ཅིག་ཏེ་སྟབས་མ་བདེཝ་འདི་ཚུ་ཏེ་ཚོང་པ་འབད་བ་ཅིན་ཚོང་པ་ཏེ་འདི་དང་འདྲཝ་སྦེ་ཏེ་ང་བཅས་ར་གི་བཀྲ་ཤིས་སྒང་རྫོང་ཁག་གི་མི་སེར་འདི་ཚུ་གིས་ཏེ་རེ་རེ་བཞིན་དུ་གིས་དེ་སྦེ་ང་གིས་བསམ་འཆར་འདི་ཚུ་བསྡུ་ལེན་འབད། དེ་སྦེ་རྐྱངམ་ཅིག་ཚོགས་ཁང་ལུ་འབག་གྲོས་ཆོད་བཏོན། ཨ་ནི་སྦེ་ཁྲིམས་བརྩམ་འདྲཝ་ཅིག་འབད་བ་ཅིན་མི་སེར་ལུ་ཐད་ཀར་དུ་ཕན་ཐོགས་ནི་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་གིས་དམིགས་ཡུལ་བཞག་མི་འདི་ཏེ་འབད་མ་ཚུགསཔ་དང་ཏེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་གིས་ཡང་ཏེ་གསུངས་ཏེ་ཏེ་འབད་ཚུགསཔ་དང་མ་ཚུགསཔ་གི་ཁྱད་པར་མེན་པར་ཏེ་འབད་མ་འབད་ཀྱི་ཁྱད་པར་ཟེར་གསུངས་དོ་བཟུམ་སྦེ་ཏེ་ང་གིས་འདི་འབད་ཚུགས་ར་ཚུགས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ད་འདེམས་ངོ་གསུམ་པ་འཇམ་དབྱངས་ལུ་ང་ར་གི་དྲི་བ་འདི་ལགས། ད་ད་ཅི་ནཱ་གིས་ང་བཅས་རའི་རྒྱལ་ཁབ་ནང་ལུ་ཏེ་ཕྱི་གི་དགྲ་དང་ནང་གི་དགྲ་གཉིས་ཀྱི་ཏེ་གནོད་པ་འདི་ལས་མང་ཤོས་ཅིག་ནང་གི་དགྲ་འདི་གི་གནོད་པ་འདི་ཚབས་ཆེ་ཤོས་སྦེ་གསུངས་ཏེ། ད་དེ་གཙོ་བོ་ར་ང་བཅས་ར་ངན་ལྷད་ལས་བརྟེན་ཏེ་གིས་སྦེ་ཡོདཔ་དང་མེདཔ་གི་ཁྱད་པར་སྦོམ་སྦེ་ཞུགས་པའི་གི་ཏེ་གནད་དོན་ཅིག་ནཱ་གིས་གསལ་བཤད་གནང་སྟེ། ཨ་ནི་འབདཝ་ལས་བརྟེན་ཏེ་སྦེ་ངན་ལྷད་ལས་བརྟེན་ཏེ་སྦེ་ཡོདཔ་དང་མེདཔ་གི་ཁྱད་པར་འདི་ག་དེ་སྦེ་ར་ཞུགས་དེས་ག། ཏེ་མར་ཕབ་འབད་ནི་གི་ནང་ལུ་ད་ཁྱོད་ར་གིས་ཏེ་ད་དེ་གཙོ་རིམ་ཅིག་སྦེ་བཟུང་སྟེ་སྦེ་ཏེ་ད་གསུངས་ཡོདཔ་ལས་བརྟེན་ཏེ་སྦེ་མར་ཕབ་འབད་ནི་ནང་ལུ་འོས་འབབ་ཅིག་ཡོདཔ་མས་ལགས། ལགས་ལགས། བཀའ་དྲིན་ཆེ་ལགས། ལེགས་སྦེ་ཕྱི་མའི་དྲི་བ་བཀོད་གནང་མི་འདི་ལུ། ད་ད་ཅི་ང་ར་གོང་ལུ་ཞུ་དོ་བཟུམ་ཅིག་ཨིན་ལགས། ད་ང་བཅས་ར་གི་རྒྱལ་ཁབ་ཀྱི་ནང་གསེས་ནང་གི་ཡོདཔ་དང་མེདཔ་ལུང་ཕྱོགས་ཀྱི་དབྱེ་བ་གི་འདི་ཉེན་ཁ་ཁག་ཆེ་ཟེར་ང་བཅས་མི་དབང་མངའ་བདག་རིན་པོ་ཆེ་གིས་ཡང་དེ་ར་གསུངས་ཡི་ཟེར་ཞུ་ནི་ཨིན་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ངན་ལྷད་ཀྱི་ཐད་ཁར་ལྷོདཔ་ད་ལུ་ད་ང་བཅས་ར་གི་རྒྱལ་ཁབ་ནང་ལུ་ངན་ལྷད་མར་ཕབ་བཏང་ནི་གི་ད་གཙོ་རིམ་འདི་ག་ཅི་ནང་བཟུང་དགོ་པས་ཟེར་བ་ཅིན་ང་བཅས་ར་གི་གོ་བ་བརྡ་སྤྲོད་འབད་ནི་ནང་ལུ་བཟུང་དགོ་པས་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་འབྲུག་རྒྱལ་ཁབ་འདི་ཆོས་དང་ལྡན་པའི་གི་རྒྱལ་ཁབ། དཔལ་ལྡན་འབྲུག་པ་ད་ཞབས་དྲུང་ངག་དབང་རིན་པོ་ཆེ་གི་ཆོས་སྲིད་དང་ལྡན་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ལུ་བུ་ཚུ་ཆུང་ཀུ་ཅིག་ལས་འགོ་བཟུང་སྟེ་གིས་ར་འབད་རུང་ད་ང་བཅས་ར་རྒྱལ་ཁབ་ནང་ལུ་ཆོས་ཧ་མ་གོ་མི་ད་དཀོན་མཆོག་གསུམ་ལུ་དད་པ་མེད་མི་ཕུད་རྡོག་ཅིག་ཡང་མེད་ཟེར་ཞུ་ནི་ཨིན་ལགས། དེ་ལས་རྒྱུ་འབྲས་ཐ་དམ་ཚིག་དཔང་ལུ་བཙུགས་ཏེ་གིས་ལཱ་འབད་མི་ཙང་ཙང་ཨིན་ཟེར་ཞུ་ནི་ཨིན་ལགས། དེ་ག་ཅི་སྦེ་ཟེར་བ་ཅིན་ང་ར་ཨ་ལུ་ཆུང་ཀུ་ཅིག་འབད་ཟེར་ཅི་རུང་རང་གི་ཕམ་གྱིས་འབད་རུང་བསླབ་བྱ་འབད་རུང་སློབ་གྲྭ་ནང་འབད་རུང་ད་གཞུང་དང་སློབ་དཔོན་ ཚུ་ལུ་ད་དམ་ཚིག་གཙང་མའི་སྒོ་ལས་ཕྱག་ཞུ་དགོ་ཟེར་བའི་གི་གོ་བ་བརྡ་སྤྲོད་དེ་སྦེ་ར་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། དཔེ་དེ་བཟུམ་ཅིག་སྦེ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་བཞུགས་མི་གཞུང་གཡོགཔ་འབད་རུང་འདྲ་ལགས། སྒེར་སྡེ་ནང་ཕྱག་ལཱ་མཛད་མི་འབད་རུང་འདྲ། ག་འབད་ཟེར་ཅི་རུང་ད་རང་གི་གོ་བ་དང་འདི་ཚུ་ལེགས་ཤོམ་སྦེ་སྤྲོད་ཐོག་ལས་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ནང་སྲིད་ནང་གི་རྒྱལ་ཁབ་ནང་གི་སྟབས་མ་བདེཝ་ད་ངན་ལྷད་འདི་ཏེ་མར་ཕབ་འགྱོ་ནི་ལུ་ད་གནམ་མེད་ས་མེད་དཀའ་ངལ་ཅིག་མི་འབྱུང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་འདེམས་ངོ་བཞི་པ་བསོད་ནམས་སྟོབས་རྒྱས་ཨ་ཁྱོད་རའི་ཁ་ཐུག་ལས་མ་པ་གསུང་ནི་འདི་ཁས་བླངས་ལེ་ཤ་ར་གསུངས་དེས་ལགས། དེ་ནང་དོན་གཉིས་ལས་གཅིག་ག་ཅི་གསུངས་དེས་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་སོ་ནམ་གྱི་ས་གཞི་འདི་ཚུ་བཏབ་མ་ཚུགས་པའི་སྐབས་ལུ་གོང་ཚད་སྦོམ་སྦེ་ཐོབ་ཚུགསཔ་བཟོ་ནི་ཟེར་གསུངས་དེས་པ་ལགས། ད་སོ་ནམ་གྱི་ས་གཞི་འདི་ཚུ་བཏབ་མ་ཚུགས་ཏེ་སྦེ་གོང་ཚད་སྦོམ་ཐོབ་དགོཔ་འདྲཝ་ཅིག་འབད་བ་ཅིན་བཏབ་མ་ག་ཏེ་ལུ་བཙུགས་དགོཔ་སྨོ་ཟེར་བ་ཅིན་གཅིག་འདི་ང་བཅས་ར་སྒེར་སྡེ་ལས་ཏེ་སྐྱིན་འགྲུལ་ལེན་པའི་སྐབས་སུ་ལུ་འདི་ཚུ་ལུ་བཙུགས་དགོ་པས་སྨོ་ཤིག་ལགས། དེ་ལས་གཅིག་འདི་དངུལ་ཁང་ཚུ་ལས་བཏབ་མ་ལེན་པའི་སྐབས་སུ་ལུ་བཙུགས་དགོ་པས། ཏེ་དེ་འབདཝ་ད་ལུ་ས་གི་ཆགས་ཚུལ་དང་ས་གི་ད་ལས་ངོ་ས་གི་དབྱིབས་ལས་བརྟེན་ཏེ་གིས་སྦེ་གོང་ཚད་ལེགས་ཤོམ་ཐོབ་པའི་གི་གནས་སྟངས་མེདཔ་སྦེ་ཐོན་སོངམ་འདྲཝ། ཡང་ན་ཁྲོམ་སྡེ་དང་རྫོང་ཁག་འདི་ཚུ་དང་ཐག་རིང་གི་དབྱེ་བ་ལས་བརྟེན་ཏེ་གིས་སྦེ་ཏེ་དེ་ད་གོང་ཚད་ཀྱི་ནང་ལུ་ཏེ་ད་ཐོབ་ནི་གི་འོས་འབབ་མེདཔ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ད་རེས་ཁྱོད་ཀྱིས་གསུང་མི་གི་དམིགས་ཡུལ་འདི་འགྲུབ་ཚུགས་ནི་མས་ག་ལགས། ལགས་ལགས། བཀའ་དྲིན་ཆེ་ལགས། ད་ང་གིས་དངུལ་ཁང་ཚུ་ནང་ལས་ཏེ་སྐྱིན་འགྲུལ་ལེན་པའི་སྐབས་སུ་ལུ་ང་བཅས་ཀྱི་ཁྱིམ་དང་ས་གཞི་འདི་ཚུ་ཏེ་བཏབ་མ་ཚུགས་པའི་སྐབས་སུ་ལུ་དེ་གི་ཏེ་རིན་གོང་འདི་དུམ་གྲ་ཅིག་ཡར་སེང་གི་བསྐྱར་ཞིབ་ཞུ་མི་ལུ་ཨིན་པས་དྲི་བ་འདི། ཏེ་ཨ་ནི་འབདཝ་ད་ང་གིས་དེ་སྦེ་ཁས་བླངས་ཕུལ་མི་འདི་ཏེ་ད་ལྟོ་གི་གནས་ཚུལ་ནང་འབད་བ་ཅིན་ད་ཁྲོམ་གྱི་ས་དང་ཏེ་མཐའ་ཟུར་གྱི་ས་ནང་ལུ་དེ་གི་བཏབ་མ་ཚུགས་པའི་སྐབས་སུ་ལུ་གོང་ཚད་ཀྱི་ཁྱད་པར་འདི་ཏེ་སྦོམ་སྦེ་ར་ཆགས་པ་ལས་བརྟེན་ཏེ་གིས་སྦེ་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ཨིན། ཏེ་མ་པ་ནཱ་དྲི་བ་བཀོད་དོ་བཟུམ་སྦེ་ཏེ་ཁྲོམ་དང་ཟུར་ཁ་ལུ་འབད་བ་ཅིན་འབདཝ་ད་ལུ་ཏེ་དུམ་གྲ་རེ་ཏེ་གོང་ཚད་ཀྱི་ཁྱད་པར་འདི་འོང་དགོ། དེ་འབདཝ་ད་ལུ་ད་ལྟོ་གི་གནས་སྟངས་ག་ཅི་བཟུམ་འདུག་གོ་ཟེར་བ་ཅིན་ས་ཁྲོམ་ས་འབད་བ་ཅིན་ས་ཌེ་སི་མཱལ་10དེ་ཅིག་འབད་རུང་དེ་བཏབ་མ་བཙུགས་བཏང་པའི་སྒང་ལས་ཏེ་འབུམ་70 80སྦེ་ཐོབ་མས་ཟེར་ཞུ་ནི། ཏེ་ང་བཅས་གཡུས་སྒོ་འདི་ཚུ་གི་ས་འབད་བ་ཅིན་ས་ཨེ་ཀར་ཨེ་ཀར་སྦེ་བཏབ་མ་བཙུགས་ཏེ་འབད་རུང་ཏེ་འདི་གི་སྐྱིན་འགྲུལ་འདི་འབུམ་གཅིག་དང་གཉིས་ལས་བརྒལ་ཐོབ་མི་ཚུགས་པས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་ང་གིས་བསྐྱར་ཞིབ་འབད་དགོཔ་མས་ཟེར་ཨ་ནི་གི་ཐོག་ཁ་ལས་ཞུ་དོ། ཏེ་ག་ཅི་སྦེ་ཟེར་བ་ཅིན་ཏེ་ས་ཁྲོམ་ཁ་ཨིན་རུང་འདི་གི་ཐོན་ཁུངས་དང་འདི་ཚུ་འདི་ཅོག་ར་འཐད། ས་ཟུར་ཁ་འབད་རུང་ཐོན་ཁུངས་འདི་ཅོག་ར་འཐད། ང་བཅས་ར་གོང་མཐོ་དམན་འདི་ཏེ་སྲིད་བྱུས་ཀྱིས་སྦེ་བཟོཝ་མ་གཏོགས་ཏེ་འདི་གི་ཏེ་ས་ཁྲོམ་ས་གི་ས་ནང་ལས་ཏེ་གསེར་དང་དངུལ་འདི་ཚུ་ཐོན་ནི་མེད། ཏེ་ས་ཟུར་ཁ་གི་ས་ནང་ལས་ང་བཅས་ལོ་ཐོག་མ་སྐྱེ་བའི་གི་དཔེ་མེད། ཏེ་ཨ་ནི་འབད་ནི་འདི་གིས་ཏེ་ཨ་ནེམ་ཅིག་གི་ཁྱད་པར་འདི་ཆགས་དགོཔ་མིན་འདུག་ཟེར་ཏེ་ཞུ་ནི་སྦེ་ཨིན། ཏེ་ཨ་ནེམ་ཅིག་གི་ཁྱད་པར་རང་བཟོ་བཞགཔ་འདྲཝ་ཅིག་འབད་བ་ཅིན་ང་བཅས་ར་ཁྲོམ་ཁ་ས་ཁྲོམ་ས་ལུ་ཚུད་མི་འདི་ཚུ་ཏེ་འཇམ་ཏོང་ཏོ་སྦེ་ཡར་རྒྱས་འགྱོ་ཚུགས་པས། འཇམ་ཏོང་ཏོ་སྦེ་ཕྱུགཔོ་འགྱོ་ཚུགས་པས། ཏེ་ང་བཅས་ས་མཐའ་ཟུར་ལུ་ཡོད་མི་གི་མི་སེར་འདི་ཚུ་ཏེ་ནམ་ཡང་ཕྱུགཔོ་འགྱོ་ནི་གི་ཏེ་གོ་སྐབས་མིན་འདུག་ཟེར་ཞུ་ནི། ནམ་ཡང་ང་བཅས་ཡར་རྒྱས་གཏང་ནི་གི་གོ་སྐབས་མིན་འདུག་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་འདི་ནང་ལུ་དུམ་གྲ་རེ་སྲིད་བྱུས་ཀྱི་བསྐྱར་ཞིབ་ཅིག་འབད་བ་ཅིན་ཏེ་ང་བཅས་དངུལ་ཁང་འདི་ཚུ་ནང་ལུ་འབད་བ་ཅིན་ཏེ་གཙོ་བོ་རང་ཡར་ལས་སྲིད་བྱུས་བརྩམས་བཞག་པ་ཅིན་ཏེ་དངུལ་ཁང་འདི་ཚུ་གིས་འདི་ལག་ལེན་འཐབ་དགོཔ་ཨིན་པས། ཏེ་དུམ་གྲ་རེ་ཏེ་ཁེ་ཕན་ཡོད་པ་འདི་ཁེ་མེད། ད་ལྟོ་ང་གིས་ཞུ་དོ་བཟུམ་སྦེ་ཏེ་ཁྲོམ་ཁ་ལུ་མཐོ་ར་དྲགས། ཏེ་ང་བཅས་གཡུས་ཁ་ལུ་ཏེ་མ་གནམ་མེད་ས་མེད་ལ་གོང་ཚད་འདི་ཉུང་ར་དྲགས་འབདཝ་ད་ལུ་ཏེ་མི་སེར་འདི་ཚུ་སེམས་ཕམ་མས་ཟེར་ཞུ་ནི། ཁོང་གི་འཆར་གཞི་དང་ལས་སྣ་ག་ཅི་བཟུམ་ར་ཡོད་རུང་ཏེ་ཕར་བཏབ་མ་བཙུགས་ནི་གི་བསམ་ས་གཞི་ཨོ་ཏོག་ཏོ་མེད་པ་ལས་བརྟེན་ཏེ་གོང་ཚད་འདི་མ་ཐོབ་པ་ལས་བརྟེན་ཏེ་ཁོང་གི་འཆར་གཞི་དང་ལས་སྣ་འདི་ཚུ་ག་ར་ཏེ་ཧྲམ་སྟེ་གི་སྦེ་ཏེ་སེམས་ཕམ་སྟེ་གི་སྦེ་ལུས་མས་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ཨ་ནི་འདི་ང་བཅས་ར་ད་སྲིད་བྱུས་བཟོ་མི་གི་ཁ་ཐུག་ལས་ཏེ་དུམ་གྲ་ཅིག་ཏེ་རྩ་འགེངས་ར་འགེངས་དགོཔ་འདུག། དེ་མེན་པ་ཅིན་ང་བཅས་ར་གཡུས་ཁ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་ཏེ་དཀའ་ངལ་ཡང་འདི་ལས་བརྟེན་ཏེ་ཨིན་པས། ཏེ་དུས་ནམ་ར་ཏེ་ང་བཅས་ཁྲོམ་ནང་ལས་མི་སེར་འདི་ཚུ་ལོག་སྟེ་གཡུས་ཁ་ལུ་ཏེ་ལོག་འབོ་ཚུགས་པར་ལཱ་ཁག་བཏང་ནི་མས། ཏེ་ཨ་ནི་བཟུམ་ཅིག་གི་ཏེ་བསྒྱུར་བཅོས་ཅིག་ང་བཅས་འབད་མ་ཚུགས་པ་ཅིན་ཏེ་ང་བཅས་ར་ཏེ་གཡུས་སྒོ་གུང་སྟོང་དང་ཏེ་གཡུས་སྟོང་ཐོན་མི་གི་དཀའ་ངལ་འདི་ཏེ་ནམ་ཡང་སེལ་མི་ཚུགས་ཟེར་ཞུ་ནི། ཏེ་ཨ་ནི་སེལ་དགོ་པ་ཅིན་ཏེ་སྲིད་བྱུས་ནང་ལུ་དུམ་གྲ་ཅིག་ཏེ་ཁེ་ཕན་ཅིག་བཟོ་ར་བཟོ་དགོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་འདེམས་ངོ་ལྔ་པ་ཨོ་རྒྱན་ཕུན་ཚོགས་ཁྱོད་ར་གིས་ད་གསུངས་ཏེ་ཡོད་པའི་གི་ནང་ལས་གཅིག་འདི་ཏེ་ཁྱོད་ཀྱིས་དེ་སྦེ་ད་རེས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཐོན་མི་འདི་ང་བཅས་ར་ན་གཞོན་འདི་ཚུ་ལུ་གཡོག་གི་གོ་སྐབས་བཟོ་ནི་ཟེར་དེ་སྦེ་གསུངས་ཏེ་སྨོ་ཤིག་ལགས། ད་གཡོག་གི་གོ་སྐབས་བཟོ་བ་ལུ་ང་བཅས་ར་གཞུང་གི་ནང་ལུ་ཏེ་ད་ཞི་གཡོགཔ་སྦེ་བཙུགས་པ་ལུ་ཞི་གཡོག་གི་སྲིད་བྱུས་དང་འཁྲིལཝ་ད་ལུ་ཏེ་ཞི་གཡོག་འདི་ཉུང་སུ་འཇོན་ཐང་འདི་ཆེ་སུ་སྦེ་བཞག་དགོ་པས། ཏེ་དེ་ལས་ད་དྲང་སྟེ་སྦེ་སྒེར་སྡེ་ནང་འབད་རུང་སྒེར་སྡེ་འདི་ཁེབ་ས་ལུ་རག་ལས་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་རུང་ཏེ་ཞི་གཡོག་འདི་ག་དེ་ཅིག་ཉུང་ཉུང་དང་དེ་ལས་ཏེ་དེ་དང་འཁྲིལ་བའི་གི་ཏེ་ཕྱག་ལཱ་འདི་མངམ་མཛད་ཚུགསཔ་ཙང་ཙ་ར་བཙུགས་ཞིནམ་སྦེ་ཏེ་ཁོང་ར་ཁེབ་ས་བཟོ་དགོ་པས། དེ་ལས་གཞན་ཁར་ཕར་ལུ་འབདཝ་ད་ཏེ་ང་བཅས་ར་ཏེ་ད་ན་གཞོན་འདི་ཚུ་གིས་ཏེ་ག་ལས་འགོ་བཙུགས་ཏེ་སྦེ་འབད་རུང་གུ་ལས་འགོ་བཙུགས་ཏེ་སྦེ་ཞུ་རུང་ཏེ་དེ་ཚུ་ང་བཅས་ར་གི་ཏེ་ད་ལཱ་འདི་ཚུ་ཏེ་ཁ་དྲག་འབད་ནི་ལཱ་འདི་ཚུ་ཏེ་ད་འཇམ་ཏོང་ཏོ་ཚུ་མ་གཏོགས་ཅིག་ཁ་དྲག་འབད་ནི་ནང་ལུ་ག་གིས་དང་ལེན་དང་ངོས་ལེན་མེད་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་གོ་སྐབས་བཟོ་ས་གི་ས་གོ་ཅིག་ཁྱོད་ཀྱིས་ག་ཅི་བཟུམ་མཐོང་ཞིནམ་སྦེ་ད་རེས་འདི་གསུངས་གསུངསམ་ཨིན་ན་ཅིག་ལགས། ལགས་སོ། བཀའ་དྲིན་ཆེ། ང་བཅས་ང་ར་འབད་བ་ང་ར་ན་གཞོན་ཅིག་འབདཝ་ལས་ལགས། ང་གིས་ལཱ་གཡོག་གི་གོ་སྐབས་དང་སྲིད་བྱུས་ལུ་རྒྱབ་སྐྱོར་ཕུལ་ནི་ཟེར་སྦེ་ཞུ་བའི་ནམ་དེ་ལུ་ལགས། ང་གིས་ལཱ་གཡོག་གི་གོ་སྐབས་རྡོག་རྡོག་རི་རི་སྦེ་བཟོ་སྟེ་ཕུལ་མི་ཚུགས་ཟེར་ཞུ་ནི། ཨིན་དེ་གིས་ར་འབད་རུང་ལགས། ང་ར་དང་ཞག་ཨི་གོ་ཚུ་བཤལ་ཏེ་འགྱོ་བའི་ནམ་དེ་ལུ་ལགས། ང་ར་དང་འདྲ་བའི་ན་གཞོན་སློབ་རིམ་10པ་12པ་མཐོ་རིམ་སློབ་གྲྭ་མཐར་འཁྱོལ་མི་ན་གཞོན་ལེ་ཤ་ཅིག་དང་མཇལ་ཡི་ཟེར་ཞུ་ནི་ཨིན་ལགས། དེ་ཚུ་མཇལ་བའི་ནམ་དེ་ལུ་ལགས། ཁོང་དེ་ཚུ་གིས་བསམ་འཆར་ག་དེ་སྦེ་བཀོདཔ་སྨོ་ཟེར་བ་ཅིན་ལགས། ཁོང་ལུ་སྐུ་ཚེ་ལེགས་ཤོམ་འདུག། ཉམས་མྱོང་ཡང་ལེགས་ཤོམ་འདུག། དེ་ལས་དེ་མ་ཚད་ཁོང་ལུ་ལྕོགས་གྲུབ་ཡང་འདུག་ཟེར་ཞུ་ནི་རེ། ཨིན་དེ་གིས་ར་འབད་རུང་ལགས། ཁོང་ར་ཚུ་རྒྱལ་ས་ལྟེ་བ་ཐིམ་ཕུག་ལས་ཡར་གཡོག་གི་ས་སྟོང་འཚོལ་ཏེ་འགྱོ་བའི་ནམ་དེ་ལུ་རང་ལུ་རྒྱབ་ཐག་སྒྲིང་སྒྲིང་ཅིག་མེད། མི་ངོ་ཤེས་སྒྲིང་ཤེས་མེད་འབད་བ་ཅིན་ད་རང་ལུ་ལྕོགས་གྲུབ་ཡོད་རུང་ལཱ་གཡོག་གི་གོ་སྐབས་ཐོབ་པར་གནམ་མེད་ས་མེད་ལཱ་ཁག་བཏང་དོ་ཡོདཔ་སྦེ་འགྱོཝ་མས་ཟེར་ཞུ་ནི་ལགས། དེ་འབད་ནི་དེ་གིས་ལགས། གལ་སྲིད་ང་ར་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ལགས། ཨིན་པ་ལུ་ཨིནམ་ཅིག་དང་མེན་པ་ལུ་མེནམ་ཅིག་བཟོ་ཐབས་ང་གིས་དྲི་འོང་ཟེར་ཞུ་ནི་དང་འབྲེལ་ཏེ་ལགས། དྲི་བ་གཉིས་པ་དེ་གི་ལན་ཞུ་བ་ཅིན་ལགས། ང་བཅས་ར་མཐོ་རིམ་སློབ་གྲྭ་འདི་མཐར་འཁྱོལ་བའི་ནམ་དེ་ལུ་ལགས། ང་བཅས་ར་ཚོང་ལཱ་དང་ཚོང་ལཱ་འབད་ནི་གི་གོ་སྐབས་འཇགས་སེ་ཅིག་ར་འགྱོཝ་མས་ཟེར་ཞུ་ནི་ཨིན་ལགས། ཚོང་ལཱ་འབད་བའི་ནམ་དེ་ལུ་ལགས། དང་པ་ཚོང་ལཱ་འབད་ནི་གི་དོན་ལས་དངུལ་ཕོགས་མ་དངུལ་འདི་དགོ་པས་ཟེར་ཞུ་ནི་ཨིན་ལགས། ཏེ་མ་དངུལ་འདི་དགོཔ་ལས་བརྟེན་ཏེ་ང་བཅས་ར་ཚུ་སྐྱིན་འགྲུལ་ཅིག་ལེན་པར་འགྱོ་སྟེ་གི་ར་འབད་རུང་ལགས། དང་པ་ང་བཅས་ར་གཏའ་མ་བཙུགས་དགོ་པས། གཏའ་མ་བཙུགས་པའི་གི་རྒྱབ་ལུ་ལགས། གཏའ་མ་བཙུགས་པའི་གི་རྒྱབ་ལུ་རང་གི་མི་ངོ་ཤེས་སྒྲིང་ཤེས་ཅིག་དགོ་པས་ཟེར་ཞུ་ནི་ཨིན་ལགས། ཏེ་གལ་སྲིད་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ལགས། ལཱ་གཡོག་གི་གོ་སྐབས་ཕུལ་ནི་གི་དོན་ལུ་ལགས། ང་བཅས་ར་ན་གཞོན་ཚུ་ལུ་ལགས། ལཱ་གཡོག་གི་གོ་སྐབས་བཟོ་ཐབས་ཀྱི་དོན་ལུ་མ་དངུལ་དངུལ་འདི་ཚུ་སྐྱིན་འགྲུལ་ཚུ་ཞུ་བའི་ནམ་དེ་ལུ་ལགས། སྐྱིན་འགྲུལ་གྱི་རྒྱབ་སྐྱོར་འདི་ཚུ་སྐྱིན་འགྲུལ་གྱི་རྒྱབ་སྐྱོར་འདི་ཚུ་ཡར་ལས་གནང་ནི་གི་དོན་ལས་རྒྱབ་སྐྱོར་སྐྱིན་འགྲུལ་གནང་མི་སྒེར་གྱི་མི་ངོམ་འདི་འབད་རུང་འདྲ་བས། དེ་ལས་འདི་ཚུ་ནང་ལས་རྒྱབ་སྐྱོར་ག་དེ་དྲག་དྲག་ཕུལ་ཚུགསཔ་ཅིག་ཕུལ་ནི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ད་འདེམས་ངོ་ལྷ་ཕྲུག་ལུ་ང་ར་གི་དྲི་བ་འདི་ལགས། ནཱ་གིས་གསུངས་ཏེ་ད་ཅི་ནཱ་གིས་ཡིག་ཚང་ཁག་ལེ་ཤ་ཅིག་ཁ་ལས་ཕར་ལུ་ཏེ་ཕྱག་ལཱ་གནང་ཡི། དེ་ལས་དེ་བཟུམ་སྦེ་ར་ང་བཅས་ར་ཏེ་སྲིད་ཚོགས་ནང་ལུ་ཏེ་ད་ལོ་ལྔ་དེ་ཅིག་གི་རིང་ལུ་ཏེ་ཕྱག་ཞུ་ཡི་ཟེར། དེ་བཟུམ་སྦེ་ཏེ་ད་རེས་དེ་ནང་ལུ་མ་ཐོན་མི་ཧེ་མ་ལུ་ཏེ་རྫོང་ཁག་མང་རབས་ཅིག་དང་དེ་ལས་དེ་གི་ནང་ལས་ཏེ་ང་བཅས་ར་རྒེད་འོག་དང་ས་གནས་མང་ཤོས་ཅིག་ནང་ལུ་ཕར་ལུ་ཏེ་ད་ལྟ་སྐོར་འབད་ནི་གི་གོ་སྐབས་ལེ་ཤ་ར་ཐོབ་ཅི་ཟེར། ཏེ་ད་རེས་ཐོན་མི་འདི་སྤྱིར་བཏང་ལུ་ཕན་ཐོགས་ཚུགས་པའི་གི་ཏེ་ད་ཐབས་ཤེས་ཅིག་དང་ཏེ་ད་ཕན་པ་ཅིག་མེད་ག་མནོ་སྟེ་སྦེ་ཅམ་ད་རེས་ཐོན་ཐོན་མི་ཟེར་ནཱ་གིས་གསུངས་ཏེ། ཏེ་ཧེ་མ་གི་ཕྱག་ལཱ་མཛད་དེ་ཡོད་མི་ལུ་སྤྱིར་བཏང་ལུ་ཕན་མ་ཐོགས་པས་ན་ལགས། ད་རེས་ཐོན་མི་འདི་ཧེ་མ་ལས་ལྷག་སྟེ་གི་སྤྱིར་བཏང་གི་ཕན་ཐོགས་ཅིག་ག་ཅི་བྱུང་ཚུགས་པའི་གི་ཡོདཔ་སྦེ་སྨོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། དྲི་བ་བཀོད་གནང་མི་འདི་ལུ། མ་པ་ང་ར་གིས་ད་གངས་རི་ཧ་ཟི་གི་ལས་འགུལ་ནང་སྡོདཔ་ད་ལུ་ང་རའི་ཡོན་ཏན་གྱི་ཐོག་ལས་སྦེ་འོང་འབབ་བཟོ་ནི་གི་དུས་སྐབས་འདི་གནམ་མེད་ས་མེད་ལེགས་ཤོམ་འདུག་ལགས། ག་ཅི་སྨོ་ཟེར་བ་ཅིན་གངས་རི་ཧ་ཟི་གི་ཤེས་ཡོན་འདི་ཡོདཔ་ཅིག་ལོ་ངོ་50་དང་100་གི་བར་ན་དེ་སྦེ་འཛིན་སྐྱོང་འཐབ་སྟེ་ལེགས་ཤོམ་སྦེ་འཐབ་སྟེ་འབད་བ་ཅིན་འདི་གི་འོང་འབབ་འདི་ང་བཅས་ར་མི་སེར་རེ་རེ་བཞིན་དུ་ལུ་འོངམ་མ་ཚད་ང་བཅས་ར་མཐའ་མཇུག་ལུ་རྒྱལ་ཡོངས་ང་བཅས་ར་རྒྱལ་ཁབ་ནང་ལུ་ཁྲལ་གྱི་ཐོག་ལས་སྦེ་ཕྱིར་ཚོང་འཐབ་སྟེ་གི་སྦེ་ཏེ་འོང་འབབ་འདི་སྦོམ་སྦེ་ར་ཐོན་ཏེ་ཨིན་མས་ལགས། དེ་འབདཝ་ད་ལུ་ང་བཅས་ར་གི་མི་སེར་གྱི་རེ་བ་དང་རེ་འདུན་དཀའ་ངལ་འདི་ཚུ་སེལ་དགོཔ་འདྲ་ཅིག་འབད་བ་ཅིན་ང་བཅས་ར་སྒེར་སྡེ་ནང་ལུ་ལཱ་འབད་དེ་གི་སྦེ་ཏེ་བཞུགས་ས་ཅིག་ས་གོ་འདི་ག་ཏེ་ལུ་ཡང་མི་ཐོབ་མས་ཟེར་ཞུ་ནི་ལགས། ང་བཅས་ར་གིས་བཞུགས་ནི་གི་གོ་སྐབས་ལེན་ཏེ་གི་ར་འབད་རུང་ཏེ་རང་གི་ཏེ་ད་སྒེར་གྱི་ནང་ལུ་ལཱ་འབད་དེ་སྐབས་འདི་ལུ་ཏེ་ང་བཅས་ར་གི་མི་སེར་གྱི་རེ་བ་དང་ཏེ་དཀའ་ངལ་འདི་ཤེས་ཏེ་གི་ར་འབད་རུང་བཞུགས་ས་མེད་པ་ལས་བརྟེན་ཏེ་གི་སྦེ་ད་རེས་དུས་ཚོད་ཨ་ནེམ་ཅིག་ཁར་རུང་ང་ར་གི་རྒྱལ་ཁབ་ཡོདཔ་ཅིག་ད་སྟོང་ཕྲག་ལས་སྟོང་ཕྲག་བཅད་དེ་གི་སྦེ་མི་སེར་ཚུ་དང་འབྲེལ་བ་འཐབ་ད་ལུ་ཁོང་ར་གི་སྐྱིད་སྡུག་འདི་འདྲཝ་མ་འདྲཝ་ལེ་ཤ་འདུག་ལགས། ད་ཨ་ནི་འདི་ཚུ་ང་བཅས་ར་གིས་ད་གཞུང་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་དཀའ་ངལ་འདི་སེལ་དགོཔ་འདྲ་ཅིག་འབད་བ་ཅིན་སྤྱི་ཚོགས་ནང་ལུ་བཅའ་མར་གཏོགས་ཏེ་གི་སྦེ་གཞུང་དང་མི་སེར་གྱི་བར་ན་ལུ་ཟམ་སྒྲིང་སྒྲིང་བཟུམ་ཅིག་སྦེ་གཞུང་གི་སྲིད་བྱུས་ལམ་སྟོན་འདི་ཚུ་ང་བཅས་ཀྱི་མི་སེར་འདི་ཚུ་ལུ་ལྷོད་ཚུགསཔ་སྦེ་མི་སེར་གྱི་རེ་བ་དང་རེ་འདུན་བསྐང་ནི་གི་དཀའ་ངལ་འདི་ཚུ་སེལ་ཐབས་དེ་ལས་ཁོང་ར་གི་སྟབས་བདེཝ་མ་བདེཝ་འདི་ཚུ་ད་སེལ་ནི་གི་དོན་ལས་ཏེ་ང་བཅས་ར་གི་སྤྱི་ཚོགས་ནང་ལུ་བཅའ་མར་གཏོགས་ཏེ་གི་སྦེ་ད་ཚོགས་ཁང་ནང་ལུ་བཞུགས་ནི་འདི་ཡང་བརྩོན་ཤུགས་བསྐྱེད་དེ་གི་སྦེ་ཐབས་བྱུས་ལེ་ཤ་བཏོན་ཏེ་གི་སྦེ་ད་རྩ་ཁྲིམས་དང་བཅའ་ཁྲིམས་དང་དེ་ལས་བཅའ་ཡིག་ལམ་སྟོན་འདི་ཚུ་ཡང་བསྐྱར་ཞིབ་འབད་བའི་ཐོག་ལས་སྦེ་ཁོང་ར་གི་ ཏེ་མི་སེར་སྐྱོང་ཐངས་ཀྱི་བདེ་ཏོག་ཏོ་བཟོ་ནི་འདི་ཨིན་པས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་མ་པ་གཞུང་གི་བཀའ་དྲིན་ལས་བརྟེན་ཏེ་གིས་སྦེ་ད་གོང་འཕེལ་གྱི་ལས་སྣ་འདི་ཚུ་འདི་མང་རབས་ཅིག་ནང་ལུ་སྦེ་ལྷོད་ཚར་ནུག་ལགས། འཁོར་ལམ་མེད་ས་ལུ་འཁོར་ལམ་ལྷོད་ནུག། ད་འདི་ཚུ་ད་ལས་ཕར་ང་བཅས་ར་གི་བརྩོན་ཤུགས་བསྐྱེད་དགོཔ་འདི་འཁོར་ལམ་འདི་ཚུ་འདི་ཨ་རྟག་ར་རྒྱུན་སྐྱོང་འཐབ་ནི་གི་དོན་ལས་ཉམས་བཅོས་དང་དེ་ལས་ལེགས་བཅོས་འབད་ནི་འདི་གུ་ལྷོད་སོ་ནུག་ཟེར་ཞུ་ནི། ཏེ་གཡུས་སྒོ་རེ་རེ་བཞིན་དུ་ལུ་བཤལ་འགྱོ་བའི་སྐབས་འདི་ལུ་ད་ང་བཅས་ར་གི་དཀའ་ངལ་སྦོམ་ཤོས་འདི་མི་སེར་མང་གིས་མ་མཁྱེནམ་ཅིག་མེད་ལགས། རི་དྭགས་སེམས་ཅན་གྱི་དཀའ་ངལ་ཏེ་འདི་ཨ་རྟག་ར་ཐོན་ཐོན་ས་འདུག། འདི་གི་ཡུན་བརྟན་གྱི་ཐོག་ལས་སྦེ་ཐབས་ཤེས་གནས་སྐབས་འདི་ག་བཟུམ་ཅིག་བཏོན་ནི་ཨིན་ན། འདི་ཚུ་ཡང་ལེགས་ཤོམ་སྦེ་ར་དབྱེ་ཞིབ་འབད་དེ་གིས་སྦེ་བལྟ་དགོ་པས་ལགས། དེ་སྦེ་མེནམ་འདྲ་ཅིག་འབད་བ་ཅིན་འདི་ཨ་རྟག་ར་ཁོང་ར་གི་ལོག་ཐབས་ཀྱི་རཝ་འདི་ཐབས་ཤེས་འདི་ད་གཏན་འཇགས་ཀྱི་ཐབས་ཤེས་འདི་ཨིན་ན་ཟེར་བ་ཅིན་འདི་ང་གིས་མི་མཐོང་མས་ཟེར་ཞུ་ནི་ལགས། ད་རེས་འགན་འཛིན་ད་རེས་དང་ཅིག་ང་བཅས་རའི་མེ་ཀོང་བིཛ་ནེསི་གི་ནང་ལུ་འབད་བ་ཅིན་ཨ་ལོ་ཅིག་གིས་ཐབས་ཤེས་གནས་སྐབས་ལེགས་ཤོམ་ཅིག་བཏོན་ནུག་ལགས། ཨ་ནི་བཟུམ་མའི་བཏོན་མི་འདི་ཚུ་ལུ་རྒྱབ་སྐྱོར་ལེགས་ཤོམ་སྦེ་མཛད་དེ་གིས་སྦེ་གཏན་འཇགས་ཀྱི་ང་བཅས་ར་གི་ཐབས་ཤེས་གནས་སྐབས་བཏོན་ཏེ་དཀའ་ངལ་སེལ་འདྲ་ཅིག་འབད་བ་ཅིན་ང་བཅས་ར་གཞུང་ནང་ལུ་ད་སྤྱི་ཚོགས་ནང་ལུ་བཅའ་མར་གཏོགས་ཏེ་སྦེ་གི་གཞུང་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་དེ་ཅིག་ཐབས་ཤེས་བཏོན་དགོ་པས་ཟེར་ཞུ་ནི་ལགས། འདི་དང་འདྲ་བའི་ང་བཅས་ར་གི་ད་ཏེ་བཀའ་དྲིན་ཆེ་ལགས། ལགས་སོ་ལགས་སོ། ད་ང་གིས་ང་བཅས་ཀྱི་དྲི་བ་ཁོང་ར་གིས་གསུང་མི་འདི་ལུ་གཞི་བཞག་སྟེ་སྦེ་དྲི་བ་ཞུ་ནིའི་གོ་སྐབས་འདི་མཇུག་ར་ཏེ་འདེམས་ངོ་ཨོ་རྒྱན་རྡོ་རྗེ་ཁྱོད་ར་ལུ་ཨིན། ད་ཁྱོད་ཀྱིས་ད་ཅི་གསལ་བཤད་འབད་བའི་སྐབས་སུ་ལུ་ཁྱོད་ར་གི་ཁས་བླངས་གསལ་བསྒྲགས་འདི་ཏེ་ད་གནད་དོན་ཁག་བདུན་ལུ་གཞི་བཞག་སྟེ་སྦེ་ཏེ་ད་བཞག་ཅི་ཟེར་དེ་སྦེ་གསུངས་ཏེ། ཨ་ནི་འབདཝ་ད་ལུ་ང་བཅས་ར་བཙག་འཐུ་ནང་ལུ་བཅའ་མར་གཏོགས་མི་དང་ག་ཅི་ནང་བཅའ་མར་གཏོགས་ད་ར་འབད་རུང་ཁས་བླངས་གསལ་བསྒྲགས་ལུ་རྫོགས་ནི་མིན་ནུག་པ་སྨོ་ཤིག་ལགས། ད་གྲུབ་ཚུགས་མི་ཚུགས་ང་ཞུ་ནི་མེད། དེ་འབདཝ་ད་ལུ་ཁས་བླངས་གསལ་བསྒྲགས་ཀྱི་རིམ་པ་འདི་ཏེ་རྫོགས་ནི་མེདཔ་ཅིག་སྦེ་ར་ཏེ་དེ་སྦེ་བཞག་ནི་འདུག། ཁྱོད་ར་གིས་བདུན་ལས་བརྒལ་ཏེ་སྦེ་མ་བཞག་མི་འདི་དེ་ཅིག་ལས་ལྷག་སྟེ་གིས་སྦེ་གྲུབ་སྟེ་སྦེ་འབད་མི་ཚུགས་ནི་མེན་ནོ་བའི་གི་ཐུགས་བསམ་བསྐྱེད་དེ་སྦེ་བདུན་ལུ་བཅུད་བསྡུས་ཏེ་སྦེ་བཞག་པས་ན། ལགས་སོ་ལགས། ཆོས་རྒྱུགས་ནང་ལུ་དྲི་བ་དང་བསྟུན་པའི་གི་ལན་འདི་མ་བཀོདཔ་འདྲཝ་ཅིག་འབད་བ་ཅིན་དྲི་བ་དང་མཐུན་པའི་གི་ལན་འདི་མ་ཕུལ་འདྲཝ་ཅིག་འབད་བ་ཅིན་སྐུ་ཐོག་པ་ལུ་ཐེ་ཚོམ་མེད་མཐར་མི་འཁྱོལ་ཟེར་ཞུ་ནི་ལགས། ང་ར་གི་ཁ་ཐུག་ལས་ནཱ་གི་དྲི་བ་དང་བསྟུན་པའི་གི་ལན་འདི་ཕུལ་མ་ཚུགས་ཏེ་འབད་དེ་ར་འབད་ས་ཅིག་རུང་ར་ང་ར་གི་བསམ་འཆར་འདི་ཞུ་གེ་ཟེར་ཞུ་ནི་ལགས། ད་ཅི་ང་ར་གི་ཁ་ཐུག་ལས་ཁས་བླངས་གསལ་བསྒྲགས་ཞུ་བའི་གི་སྐབས་སུ་ལུ་ཁས་བླངས་གསལ་བསྒྲགས་འདི་བདུན་དེ་ཅིག་ལུ་དབྱེ་སྟེ་གིས་སྦེ་ཡོད་ཟེར་ཞུ་ཡི། མ་གཞི་ང་ར་གི་ཁ་ཐུག་ལས་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ཨིན་དེ་ར་འབད་ས་ཅིག་རུང་ར་ང་ར་གི་ཁ་ཐུག་ལས་ཁས་བླངས་གསལ་བསྒྲགས་བདུན་ལུ་བཞག་དགོ་མི་འདི་ག་ཅི་ལས་བརྟེན་ཏེ་གིས་སྨོ་ཟེར་བ་ཅིན་ད་ཅི་ཞུ་ཡི་ཟེར་ཞུ་ནི་ཨིན་ལགས། མ་གཞི་ཁས་བླངས་གསལ་བསྒྲགས་འདི་ག་དེམ་ཅིག་ར་ཐོན་འོང་ཟེར་ཞུ་ནི་ཨིན་ལགས། ཨིནམ་ད་ལུ་གཙོ་བོ་ར་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ཕྱག་འགན་འདི་ངོ་མ་ར་ཁྲིམས་བཟོ་དང་བསྐྱར་ཞིབ་དགག་བཞེས་དང་ཚོད་བསྣམ་གྱི་ཕྱག་འགན་འདི་འབག་དགོཔ་ཨིན་པ་ལུ་བརྟེན་ཏེ་གིས་སྦེ་ང་ར་གི་ཁ་ཐུག་ལས་ད་རེས་ཁས་བླངས་གསལ་བསྒྲགས་བདུན་ལུ་དབྱེ་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། མ་གཞི་ང་ར་གི་ཁ་ཐུག་ལས་ཁས་བླངས་གསལ་བསྒྲགས་བདུན་པ་ནང་ལུ་ཡོད་ཟེར་ཞུ་ནི། གཞན་ཁག་ཆེ་བའི་གི་སྲིད་བྱུས་ཚུ་ཡང་འདི་དང་བསྟུན་ཏེ་གིས་སྦེ་གསར་རྩོམ་དང་བསྐྱར་ཞིབ་འབད་ནི་ཟེར་ཡོད་ལགས། འདི་ནང་ལུ་ང་ར་གི་ཁ་ཐུག་ལས་ཡོད་ཟེར་ཞུ་ནི་ལགས། འདི་ནང་ལུ་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཁང་གླ་གི་སྐོར་ལས་ཡོད་ཟེར་ཞུ་ནི་ལགས། ང་བཅས་ར་གི་ཐིམ་ཕུག་ལུང་པ་ལུ་འབད་བ་ཅིན་ག་ར་གིས་ཤེས་ཟེར་ཞུ་ནི་ལགས། ཁང་གླ་འདི་མཐོ་ཡི་ཟེར་ཞུ་ནི་ལགས། ང་ར་བཟོ་རིག་འགོ་དཔོན་འབད་ཟེར་ཞུ་ནི་ལགས། བཟོ་རིག་འགོ་དཔོན་ལོ་བཞི་ལྷག་སྟེ་གིས་འབད་དེ་གིས་སྦེ་འབད་ཞིནམ་ད་ལུ་ང་ར་གི་ཁ་ཐུག་ལས་ཁྱིམ་བཟོ་བའི་གི་སྐབས་སུ་ལུ་ག་དེམ་ཅིག་འགྱོ་དོ་ག། ཀོསཊ་ཨེནཌ་ཨེསི་ཊི་མེ་ཤཱན་ཟེར་མི་ཕོ་ཚོད་དཔག་ཚུགས་ཟེར་ཞུ་ནི་ལགས། ད་འདི་བཟུམ་ཅིག་སྦེ་ཡོད་ཟེར་ཞུ་ནི་ལགས། འདི་ཅིག་ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྩྭ་འབྲོག་གི་སྐོར་ལས་ཡོད་ཟེར་ཞུ་ནི་ལགས། ད་ནཱ་གིས་གསུངས་མི་སྦེ་ང་ར་གི་ཁ་ཐུག་ལས་ཁས་བླངས་གསལ་བསྒྲགས་བདུན་ལས་ལྷག་སྟེ་གིས་སྦེ་ཡོདཔ་འདི་ནཱ་གིས་མཁྱེན་དགོ་ཟེར་ཞུ་ནི་ལགས། ང་གལ་སྲིད་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་རིགས་རྣམ་པ་སྣ་ཚོགས་ཕྱག་ལཱ་ཁྲིམས་གསརཔ་བརྩམ་དགོཔ་དང་བསྐྱར་ཞིབ་འབད་དགོཔ་ལེ་ཤ་ར་ཐོན་འོང་ཟེར་ཞུ་ནི། ཨིན་དེ་ར་འབད་དེ་ར་འབད་ས་ཅིག་རུང་ར་ང་ར་གི་ཁ་ཐུག་ལས་ཁས་བླངས་གསལ་བསྒྲགས་བདུན་དེ་ཅིག་ཁག་ཆེཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ར་གི་རྣམ་འདྲེན་བཞི་པ་སངས་རྒྱས་ཤཱཀྱ་ཐུབ་པ་གི་ཚུལ་བཟུམ་ཅིག་སྦེ་བཞག་མི་འདི་དེ་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ང་བཅས་ཀྱི་དྲི་བཀོད་ཀྱི་ལས་རིམ་འདི་ང་རའི་ཁ་ཐུག་ལས་ཞུ་དགོ་མི་གི་དྲི་བ་འདི་ཚུ་ཞུ་སྟེ་སྦེ་ལན་གསུངས་ཚར་ཡི། ད་ང་བཅས་ཀྱི་ད་ཁོང་ར་ཁ་ཅིག་གི་གདམ་ཁ་དང་འཁྲིལ་ཏེ་ཞིནམ་ལས་སྦེ་ད་ང་བཅས་ཀྱི་རྫོང་ཁའི་གནས་ཚུལ་གྱི་དྲི་བ་འདི་གདམ་འཐུ་འབད་ཞིནམ་ལས་སྦེ་དེ་གི་ལན་གསུང་བཅུག་ནི་ལགས། ལགས། འདེམས་ངོ་དང་པ་ཆོས་སྐྱིད་དབང་ཕྱུག་གི་གདམ་ཁ་ནང་དྲི་བ་གི་ཨང་འདི་ང་ལུ་གསུང་བཀའ་དྲིན་བསྐྱང་གནང་ལགས། ལགས། ལྔ་པ། ལགས། ཨང་གྲངས་ལྔ་པ་འདི་ཨིན་པས་ཞུ་ནི་ལགས། ད་ཨང་གྲངས་ལྔ་པ་ནང་ལུ་དྲི་བ་ག་དེ་སྦེ་བཀོད་དེ་འདུག་ག་ཞུ་དོ་བ་ཅིན། རྫོང་ཁག་གི་དམིགས་དོན་གཙོ་བོ་ཅིག་མི་སྡེ་དཔལ་འབྱོར་གོང་འཕེལ་འདྲ་མཉམ་སྦེ་གཏང་ཐབས་ལུ་སྤུས་ཚད་ཅན་གྱི་གཞི་རྟེན་མཐུན་རྐྱེན་བྱིན་ནི་ཨིན་པས། ནཱ་གིས་འབད་བ་ཅིན་ད་ལྟོ་ཚུན་གྱི་གྲུབ་འབྲས་ཀྱི་སྤུས་ཚད་ག་དེ་སྦེ་མཇལ་ཡི། དམིགས་དོན་འདི་སྒྲུབ་ཐབས་ལུ་ད་རུང་ར་ད་ལས་ཕར་ག་ཅི་ར་འབད་དགོཔ་མཇལཝ་སྨོ། ལགས་སོ་ལགས། མི་སྡེ་དང་དཔལ་འབྱོར་གོང་འཕེལ་གྱི་དོན་ལས་མཐུན་རྐྱེན་འདྲ་མི་འདྲ་དང་དེ་ལས་གཞི་རྟེན་མཁོ་ཆས་གོང་འཕེལ་བཏང་སྟེ་གི་ཨིན་མས་ཟེར་ཞུ་ནི་སྦེ། དེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་དཔལ་འབྱོར་དང་ཚོང་ལཱ་འདི་ཚུ་ང་བཅས་དཔལ་འབྱོར་ཟེརཝ་ད་ང་བཅས་ཀྱི་ད་ལས་སྣ་ཉོ་ནི་དང་བཙོང་ནི་གི་རིམ་པ་འདི་ཚུ་རྒྱ་སྐྱེད་འབད་དགོ་པ་ཅིན་ངོ་མ་འདི་ར་ང་བཅས་མཐུན་རྐྱེན་འདི་དགོ་ཟེར་ཞུ་ནི་སྦེ་ཨིན་ལགས། ངོ་མ་འདི་ར་ང་བཅས་ཀྱི་གཞི་རྟེན་མཁོ་ཆས་འདི་དགོ་ཟེར་ཞུ་ནི་སྦེ་ཨིན། ད་ལྟོ་ཚུན་ཚོད་ང་བཅས་ཀྱི་སྤྱི་ཚོགས་གཉིས་མཇུག་བསྡུ་རིམ་ཅིག་ཁར་གཞུང་གཉིས་པ་དང་མཇུག་བསྡུ་རིམ་ཅིག་ཁར་གཞི་རྟེན་མཁོ་ཆས་རླུང་འཁོར་ལམ་གློག་མེ་བརྒྱུད་འཕྲིན་འདི་ཚུ་ག་ར་ད་གནམ་མེད་ས་མེད་དར་ཁྱབ་ཡར་སོ་ཡི་གོང་འཕེལ་ཡར་སོ་ཡི་ཟེར་ཞུ་ནི་ཨིན། ང་བཅས་ངོ་མ་འདི་ར་ད་ཨ་ནི་འདི་ཚུ་འདི་ད་ང་བཅས་ཀྱི་ད་གཞུང་གིས་སྤྲོདཔ་མེན་སྨོ་ཤིག་ལགས། ད་གཞུང་གིས་སྤྲོདཔ་ད་འདི་ཚུ་མ་པ་འདི་ང་བཅས་ཀྱིས་འབད་ཚུགས་པའི་གི་གནས་སྟངས་ལུ་འགྱོཝ་མས་ཟེར་ཞུ་ནི་ཨིན། ཨིན་རུང་ར་ད་ང་བཅས་ཀྱི་དཔལ་འབྱོར་གྱི་སྲིད་བྱུས་ལེགས་ཤོམ་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་དཀའ་ངལ་འདི་དེ་ལས་ཐོནམ་མས་ཟེར་ཞུ་ནི་ཨིན། དཔེ་འབད་བ་ཅིན་ང་བཅས་2016ལུ་ལགས་ང་བཅས་བཀྲ་ཤིས་སྒང་ལས་འགད་རྫས་ཐོན་ཁུངས་འདི་མི་ཊིག་ཊོན་13000འདུག་ལགས། རེ་འདི་མི་ཊིག་ཊོན་8000འདུག། ད་ཨ་ནི་འདི་ཚུ་ང་བཅས་ཀྱིས་ད་ག་ཅི་ཡང་འབད་མ་ཤེས་པར་སྦེ་ཐེབས་ལུས་ད་ཚོང་ལམ་མིན་འདུག་ལགས། ད་ཚོང་ལམ་འདི་ག་དེ་སྦེ་མིན་འདུག་སྨོ་ཟེར་བ་ཅིན་ང་བཅས་ཀྱི་ཨ་ནི་ལས་སྣ་འདི་ཚུ་དཔལ་འབྱོར་གྱི་ལམ་ལུགས་ནང་མ་འགྱོ་བས་ལགས། ཚོང་གི་ལམ་ལུགས་ནང་མ་འགྱོ་བས། ད་ཚོང་ལས་ཀྱི་ལམ་ལུགས་ནང་འགྱོ་བ་ཅིན་ང་བཅས་ཀྱི་ཨ་ནི་ཐེབས་ལུས་མི་འདི་ཚུ་བཟོ་སྐྲུན་འབད་ཞིནམ་ལས་ང་བཅས་ཀྱི་བཟོ་གྲྭ་ཁྲི་ཁོངས་འདི་ཚུ་ཨ་ནི་འདི་ཚུ་བཟོ་སྐྲུན་འབད་ནི་གི་ཐབས་འབད་སྦེ་གོང་འཕེལ་ལེ་ཤ་འགྱོ་འགྱོཝ་འདི་འབདཝ་ད་ཨ་ནི་འདི་ཚུ་མཐོང་ནི་མིན་འདུག། ཨ་ནི་འབད་ནི་འདི་གིས་ད་ཐོན་ཁུངས་འདི་ག་དེམ་ཅིག་ཡོད་རུང་ར་ང་བཅས་མི་སེར་འདི་ཚུ་གིས་ད་གཡུས་ཁ་ལས་ཁྲོམ་ཁ་ལས་ཕར་གནས་སྤོ་འགྱོ་ནི་མ་གཏོགས་ད་ཁྲོམ་ཁ་ལས་ཕར་གཡུས་ཁར་ལོག་སྟེ་འགྱོ་ནི་གི་གནམ་མེད་ས་མེད་གཏམ་ལོ་རྒྱུས་ཅིག་མི་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་གཡུས་ཁ་ལུ་གོ་སྐབས་མིན་འདུག་ལགས། འོས་འབབ་མིན་འདུག། གཞན་ག་ཅི་སྦེ་མི་འགྱོ་ནི་ལགས། ང་བཅས་ཀྱི་ས་ཞིང་ཨིན་མས་ལགས། ཧེ་མ་ལས་ང་བཅས་ད་ཕ་ཇོ་བུ་ཇོ་གི་བཟའ་སྤྱོད་འབད་བའི་གི་ང་ར་འབད་རུང་ར་འགྱོ་འོང་། དེ་འབདཝ་ད་ང་བཅས་ཀྱི་ད་འདྲ་མཉམ་དང་དྲང་བདེན་གྱི་ཐོག་ལས་ང་བལྟ་བ་ཅིན་གོང་འཕེལ་མ་འགྱོ་མི་འདི་གནད་དོན་འདི་མེན་ན་ཟེར་མནོ་བཏངམ་མས་ལགས། ཏེ་ཨ་ནི་བཟུམ་ཅིག་གནད་དོན་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ད་ཡུན་བརྟན་གྱི་ཐོག་ལས་གོང་འཕེལ་འགྱོ་ནི་གི་འདི་ལཱ་ཁག་ཙམ་ཅིག་འོང་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། ད་ད་ལྟོ་ང་བཅས་ཀྱི་བར་མཚམས་ཐུང་ཀུ་ཅིག་ལེན་དགོཔ་བཟུམ་འདུག་ལགས། ག་ཅི་ཟེར་བ་ཅིན་ད་ཆུ་ཚོད་7གྱི་ཏེ་ད་རྒྱང་བསྒྲགས་ལྟེ་བ་ནང་ལས་གནས་ཚུལ་ཞུ་ནི་གི་དུས་ཚོད་ང་བཅས་ཕར་ཕུལ་ནི་ལགས། ད་ཏེ་ཕུལ་ཚར་བའི་ཤུལ་མ་ལུ་ཏེ་ལོག་སྟེ་ར་ང་བཅས་ཀྱིས་ནཱ་ཕར་ལུ་རྫོང་ཁག་གི་གནས་ཚུལ་གྱི་དྲི་བ་འདི་ཚུ་ཏེ་ཁོང་ར་གི་ཁ་རྗེ་གི་གདམ་ཁ་དང་འཁྲིལ་ཏེ་སྦེ་ཏེ་ད་ལྟོ་འགོ་དང་པ་ཕུལ་དོ་ཡོདཔ་བཟུམ་སྦེ་ར་ང་བཅས་ཀྱིས་ཕུལ་འོང་ཞུ་ནི། ཏེ་ད་ལྟོ་ཚུན་ཚོད་རིང་ལུ་ནཱ་སྤྱི་དོན་ཁང་དེ་ནང་ལུ་ལས་རིམ་གཟིགས་མི་ཚུ་གིས་ལེགས་ཤོམ་སྦེ་ར་གཟིགས་ཏེ་སྦེ་བཞུགས་གནང་མི་ལུ་བཀའ་དྲིན་ཆེ། རྒྱང་མཐོང་དང་རྒྱང་བསྒྲགས་ཀྱི་ཏེ་ཐོག་ལས་སྦེ་ཏེ་ལས་རིམ་སྙན་གསན་མི་དང་གཟིགས་གནང་མི་ཚུ་ལུ་བཀའ་དྲིན་ཆེ་ཞུ་གེ། ཏེ་བར་མཚམས་དུམ་གྲ་ཅིག་གི་རྒྱབ་ལས་མཇལ་གེ་ལགས། བཀའ་དྲིན་ཆེ། ལགས། ལོག་སྟེ་ར་ང་བཅས་ད་མར་ལས་རིམ་འདི་ཏེ་ད་རྒྱང་བསྒྲགས་ཞུ་ནི་འགོ་བཙུགས་དོ་ཞུ་ནི་ལགས། ད་དེ་འབདཝ་ལས་བརྟེན་ཏེ་སྦེ་ཏེ་རྒྱང་མཐོང་གཟིགས་མི་དང་རྒྱང་བསྒྲགས་སྙན་གསན་མི་ཚུ་ལུ་ཏེ་ད་ང་བཅས་ཀྱི་ལས་རིམ་འདི་ནཱ་ཤེས་རབ་རྩེ་མཐོ་རིམ་སློབ་གྲྭ་གི་སྤྱི་དོན་ཁང་ནང་ལས་འབད་ཞིནམ་ལས་ཏེ་ནཱ་བཀྲ་ཤིས་སྒང་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་བདུན་གྱི་བར་ན་ལུ་ཏེ་མི་མང་རྩོད་འགྲན་གྱི་ལས་རིམ་ཅིག་ཏེ་རྒྱང་བསྒྲགས་ལས་འཛིན་དང་ཏེ་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་སྤྱི་རུབ་ཀྱི་ཐོག་ལས་སྦེ་ཏེ་འགོ་འདྲེན་འཐབ་སྟེ་སྦེ་ཕུལ་སྲོལ་ཡོད་མི་འདི་ཕུལ་དོ་ཡོད་མི་འདི་ཏེ་ནཱ་མར་ལུ་ཏེ་རིམ་པ་བཞིན་དུ་སྦེ་ར་ཞུ་གེ་ཡོད་ཞུ་ནི་ལགས། ད་དེ་ཚུ་ང་བཅས་ནཱ་མར་ལུ་འགོ་འདྲེན་འཐབ་སྟེ་གིས་སྦེ་ཏེ་སྒྲིག་གཞི་དང་ལམ་དང་འཁྲིལ་ཏེ་སྦེ་འགོ་འདྲེན་འཐབ་སྟེ་སྦེ་ར་འགྱོ་དོ། དེ་འབདཝ་ལས་བརྟེན་ཏེ་སྦེ་ད་ང་བཅས་ཀྱི་གོ་རིམ་འདི་འབད་བ་ཅིན་རྫོང་ཁའི་གནས་ཚུལ་གྱི་ཏེ་དྲི་བ་གདམ་འཐུ་གནང་ཞིནམ་ལས་གདམ་ཁ་གནང་ཞིནམ་ལས་དེ་གི་ལན་གསུང་ནི་གི་ཧོད་དེ་ཡོད། ད་དེ་ད་ཅི་གོ་སྐབས་ཅིག་ཕུལ་ཚར་ཡི་ལགས། འདེམས་ངོ་དང་པ་ལུ་ཕུལ་ཚར་ཡི། ད་འདེམས་ངོ་གཉིས་པ་ལུ་དྲི་བ་གདམ་ཁ་གནང་ནི་གོ་སྐབས་འདི་ཕུལ་གེ་ལགས། དྲི་བ་ཨང་དྲུག་པ་ལགས། ལགས། དྲི་བ་ཨང་དྲུག་པ་འདི་མས་ལགས། ད་དེ་ནང་ལུ་དྲི་བ་ནང་ག་དེ་སྦེ་ཚུད་འདུག་གོ་ཞུ་རོགས་འབད་བ་ཅིན། ལོ་ལྔ་འཆར་གཞི་12པའི་ནང་ལུ་བཀྲ་ཤིས་སྒང་རྫོང་ཁག་གི་ན་གཞོན་ལཱ་གཡོག་མེད་པའི་གི་དཀའ་ངལ་སེལ་ནི་འདི་གཙོ་རིམ་གཙོ་བོ་ཅིག་སྦེ་གྲོས་འཆར་ཕུལ་ཏེ་འདུག། ནཱ་གིས་ན་གཞོན་ལཱ་གཡོག་མེད་པའི་གི་དཀའ་ངལ་སེལ་ཐབས་ལུ་ཐབས་ལམ་དག་པ་ཅིག་གསུང་གནང་ཟེར་མས། ལགས་སོ། དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ཏེ་ད་རེས་ནངས་པ་མ་མཁྱེནམ་ག་ཡང་མེད་ལགས། ས་གནས་ག་ཏེ་ར་འགྱོ་སྟེ་གིས་ར་འབད་རུང་ན་གཞོན་ལཱ་གཡོག་མེད་པའི་གི་དཀའ་ངལ་གྱི་སྐོར་ལས་ར་གསུངས་ཏེ་གིས་མི་འདི་ཚུ་དེ་སྦེ་ར་གསུང་ས་མཇལཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ ལོ་ལྔའི་འཆར་གཞི་12པའི་ནང་ལུ་ཏེ་ང་བཅས་རའི་བཀྲ་ཤིས་སྒང་རྫོང་ཁག་ནང་ལུ་ལོ་ངོ་12པའི་འཆར་གཞི་འདི་ནང་ཡང་ཏེ་ང་བཅས་ར་གི་ཏེ་ད་ང་བཅས་ར་གི་རྒྱལ་ཁབ་ནང་ལུ་དབུལ་ཕོངས་ཀྱི་དཀའ་ངལ་སེལ་ནི་གཅིག་འདི་ན་གཞོན་ལཱ་གཡོག་གི་དཀའ་ངལ་སེལ་ནི་གི་མས་ལགས། ཨ་ནི་འབདཝ་ད་ལུ་ང་བཅས་རའི་བཀྲ་ཤིས་སྒང་རྫོང་ཁག་ནང་ལུ་འབད་བ་ཅིན་ཏེ་ད་མ་གཞི་གི་ང་གིས་ཁས་བླངས་གསལ་བསྒྲགས་ཨང་བཞི་པ་ནང་དེ་སྦེ་ཚུད་དེ་ཡོད་ལགས། ཤར་ཕྱོགས་ཁ་ཐུག་ལུ་ཏེ་ད་ལྟ་བཤལ་པ་མངམ་འབག་འོང་ནི་གི་ཏེ་ཐབས་ཤེས་གང་དྲག་བཏོན་ནི་ཟེར། དེ་ཡང་ག་ཅི་སྦེ་ཟེར་བ་ཅིན་ཏེ་ང་ར་ཧེ་མ་ཏེ་ད་ལྟ་བཤལ་ནང་ལུ་ལཱ་འབད་ནི་འདི་གིས་ཏེ་ང་ར་གིས་འདི་ནང་ལུ་ཉམས་མྱོང་ཡོད་ནི་འདི་གིས་ཏེ་ག་དེམ་ཅིག་སྦེ་ག་བཟུམ་སྲིད་བྱུས་བརྩམ་པ་ཅིན་ག་བཟུམ་ལས་རིམ་བརྩམ་པ་ཅིན་ཏེ་འདི་གིས་ཏེ་ད་ལྟ་བཤལ་མངམ་འབག་འོང་ཚུགས་ག་དེ་བཟུམ་ང་གིས་ཤེས་པ་ལུ་བརྟེན་ཏེ་གིས་སྦེ་ཏེ་ད་ང་གིས་ཁས་བླངས་གསལ་བསྒྲགས་ནང་ཡང་བཙུགས་དགོ་མི་གནད་དོན་འདི་ཨིན་ཟེར་ཞུ་ནི་ཨིན་ལགས། ཏེ་ག་དེམ་ཅིག་སྦེ་ཏེ་ལྟ་བཤལ་མངམ་འབག་འོང་འདྲཝ་ཅིག་འབད་བ་ཅིན་ང་བཅས་རའི་ནཱ་ཤར་ཕྱོགས་ཁ་ཐུག་ལུ་ལགས། ན་གཞོན་གྱི་ལཱ་གཡོག་གི་གོ་སྐབས་འདི་མ་པ་ར་ཐོན་འོང་ཟེར་ཞུ་ནི་ཨིན་ལགས། ང་བཅས་ར་གི་སོ་ནམ་ཞིང་ལཱ་འབད་མི་འདི་ཚུ་སོ་ནམ་གྱི་ཐོན་སྐྱེད་འདི་ཚུ་ཡང་བཙོང་ཚུགས། འདི་དང་གཅིག་ཁར་ལུ་ཏེ་ན་གཞོན་གྱི་ལཱ་གཡོག་འདི་འདི་ནང་ལས་ཡང་ཐོན་འོང་། འདི་གིས་ཡང་མ་དོ་བར་ཏེ་ང་བཅས་ར་གི་གཡུས་ཁ་ལུ་འབད་བ་ཅིན་མ་གཞི་གི་འབྲུག་གི་ཞི་གཡོག་ལྷན་ཚོགས་ཀྱིས་ཡང་ཏེ་ང་བཅས་ར་སྒེར་སྡེ་ནང་ལུ་ལཱ་འབདཝ་ད་ལུ་ཏེ་ད་ཨ་ལུ་འདི་ཚུ་ལུ་ན་གཞོན་འདི་ཚུ་ལུ་ཏེ་འདི་གི་ཐོག་ཁ་ལུ་ཏེ་ཏི་རུ་བྱིན་མི་མས་ལགས་ཏོ་ལོབ། ཨ་ནི་འབདཝ་ད་ལུ་འདི་བཟུམ་སྦེ་ཏེ་ང་བཅས་ར་གི་གཡུས་ཁ་ལུ་ཡང་ཏེ་ན་གཞོན་འདི་ཚུ་གཡུས་ཁ་ལུ་འོང་སྟེ་ལཱ་འབདཝ་འདྲཝ་ཅིག་འབད་བ་ཅིན་ང་བཅས་གཞུང་གི་ཁ་ཐུག་ལས་ཡང་འདི་ནང་ལུ་ཏེ་ད་འདི་གི་ཐོག་ཁ་ལུ་ཏེ་ཏི་རུ་ཨ་ཙི་རེ་ཁ་སྐོང་སྦེ་ཆ་རོགས་འབདཝ་འདྲཝ་ཅིག་འབད་བ་ཅིན་ཏེ་གཡུས་ཁ་ལུ་ཡང་འོང་སྦེ་ན་གཞོན་གྱི་ལཱ་འབད་ནི་གི་ཏེ་འདི་ལུ་གཙོ་བཏོན་ནི་ཨིན་པས་ལགས། ཨ་ནི་འབདཝ་ད་ལུ་ང་བཅས་ར་གི་གཡུས་ཁ་གི་གུང་སྟོང་གི་ཏེ་ད་གུང་སྟོང་མི་འོང་ནི་གི་ཐབས་ཤེས་འདི་གིས་འབད་ཚུགས་ནི་ཨིན་པས་ལགས། ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་ཤར་ཕྱོགས་རྫོང་ཁག་ལུ་ཏེ་ད་ན་གཞོན་འདི་ཚུ་མངམ་གཡུས་ཁ་ལུ་འོང་ནི་གི་དོན་ལུ་འདི་ཐབས་ཤེས་གཅིག་ཨ་ནི་ཨིན་པས་ལགས། ཐབས་ཤེས་གཉིས་ཟེརཝ་ད་ལུ་ཏེ་ང་བཅས་ར་གི་ཏེ་ད་ད་ཅི་ཞུ་དོ་བཟུམ་སྦེ་ཏེ་ད་ང་བཅས་ར་གི་ལྟ་བཤལ་པ་མངམ་འོང་བའི་གི་སྐབས་ལས་ར་ང་བཅས་ར་གི་ཟ་ཁང་དེ་ལས་ཁྲོམ་ཁ་ལས་ཕར་འབད་རུང་ར་ཏེ་ང་བཅས་ར་ཤར་ཕྱོགས་ཁ་ཐུག་ལུ་འབད་བ་ཅིན་ཏེ་ཟ་ཁང་ཡང་གནམ་མེད་ས་མེད་ཅིག་མིན་འདུག། ཨ་ནི་འབདཝ་ད་ལུ་ཏེ་ད་ཟ་ཁང་འདི་ནང་ལུ་ཡང་ལཱ་འབད་ནི་གི་གོ་སྐབས་ཐོབ་ནི་ཨིན་པས་ལགས། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ཏེ་ན་གཞོན་ལུ་ཏེ་གོ་སྐབས་མངམ་བཟོ་ཚུགས་ནི་ཨིན་པས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ང་བཅས་ཀྱི་འདེམས་ངོ་གསུམ་པ་འཇམ་དབྱངས་ལུ་ཡང་ཏེ་དྲི་བ་གི་གདམ་ཁ་ཕུལ་གེ་ལགས། བདུན་པ་ལགས། ལགས། དྲི་བ་བདུན་པ་འདི་ལགས། ནཱ་བཀྲ་ཤིས་སྒང་རྫོང་ཁག་གི་ང་བཅས་ཀྱི་འདེམས་ངོ་ཚུ་གི་བར་ན་གི་དྲི་བ་བདུན་པ་འདི་མས་ལགས། ད་དྲི་བ་བདུན་པ་འདི་ནང་ལུ་རྫོང་ཁག་སོ་ནམ་སྡེ་ཚན་གྱི་ཐོ་བཀོད་དང་འཁྲིལཝ་ད་ཏེ་རྫོང་ཁག་འདི་ནང་སྐམ་ཞིང་བརྒྱ་ཆ་33དེ་ཅིག་ལཱ་མ་འབད་བར་བཞག་སྟེ་ཡོདཔ་ཨིན་པས། དེ་སྦེ་ས་གཞི་སྟོངམ་སྦེ་བཞག་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན། དེ་གི་དོན་ལུ་ག་ཅི་ར་འབད་དགོཔ་གཟིགས་མས་ག། ལགས་ལགས། བཀའ་དྲིན་ཆེ། ད་ང་ར་གི་ཁས་བླངས་གཉིས་པ་ཡང་འདི་དང་ཆ་འདྲ་སུ་ཅིག་ར་ཨིན་ཟེར་ཞུ་ནི་ཨིན་ལགས། ད་སོ་ནམ་ཚོང་འབྲེལ་དང་འབྲེལ་བའི་གི་སྲིད་བྱུས་བསྐྱར་ཞིབ་འབད་དགོ་པས་ཟེར་མི་གི་གནད་དོན་གཙོ་བོ་ར་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་བཀྲ་ཤིས་སྒང་རྫོང་ཁག་ནང་ལུ་ས་ཆ་ཨེ་ཀར་བརྒྱ་ཆ་ལས་33དེ་ཅིག་སྐམ་ཞིང་ད་བཟའ་སྤྱོད་མ་འབད་བར་ད་ལུས་ཏེ་ཡོད་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ད་ང་བཅས་ཚུ་གིས་ལེགས་ཤོམ་སྦེ་ར་ཐུགས་བཞེད་གནང་དགོ་པས་ཟེར་ཞུ་ནི་ཨིན་ལགས། ད་ང་བཅས་ར་སོ་ནམ་པ་ཚུ་གིས་འདི་ནང་ལུ་ལཱ་འབད་ནི་གི་སྤྲོ་བ་མེདཔ་ཨིན་ན་ལགས། དེ་སྦེ་མེན་ཟེར་ཞུ་ནི་ཨིན་ལགས། ད་ང་བཅས་ར་སོ་ནམ་པ་ཚུ་ལཱ་འབད་ནི་ལུ་སྤྲོ་བ་མེདཔ་རྩ་ལས་མེན་ཟེར་ཞུ་ནི་ཨིན་ལགས། ད་ཁོ་ར་གི་མི་ཚེ་གཅིག་རང་གི་ཨ་ལུ་བུ་ཚ་ཚུ་ད་སོ་ནམ་ལཱ་ལས་བརྟེན་ཏེ་གིས་ད་སྡོད་དགོ་པའི་བརྟེན་ཏེ་གིས་ཁོང་ཚུ་ལུ་ལཱ་འབད་ནི་གི་སྤྲོ་བ་ཡོད་ཟེར་ཞུ་ནི་ཨིན་ལགས། ད་གནད་དོན་གཙོ་བོ་ར་འདི་བཟུམ་སྦེ་ལུས་དགོ་པའི་གནད་དོན་གཙོ་བོ་ར་ང་ར་གི་བསམ་འཆར་བཟུམ་ཅིག་འབད་བ་ཅིན་ད་ང་བཅས་ར་བཀྲ་ཤིས་སྒང་རྫོང་ཁག་རྐྱངམ་ཅིག་ནང་མེན་པར་ད་འབྲུག་རྒྱལ་ཁབ་ནང་འབད་ས་ཅིག་རུང་འདི་དང་པ་ར་ད་ང་བཅས་ར་གི་ཆུ་གི་དབྱེ་བ་ཨིན་པས་ལགས། ད་ཞིང་ཁ་ལུ་ཆུ་མ་ལྷོདཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ལོ་ཐོག་སྐྱེ་བའི་གི་དཔེ་ཡང་མི་སྲིད་པས་ཟེར་ཞུ་ནི་ཨིན་ལགས། གནད་དོན་འདི་ལས་བརྟེན་ཏེ་གིས་དམ་ཟེརཝ་ད་ལུ་ད་ཆུ་གི་དབྱེ་བ་དགོཔ་འདི་ད་སོ་ནམ་ལཱ་འབད་དགོ་པ་ཅིན་སྐམ་ཞིང་ཚུ་ལཱ་འབད་དགོ་པ་ཅིན་ཏེ་ཆུ་གི་དབྱེ་བ་དགོཔ་འདི་ངེས་པར་དུ་འདུག་ཟེར་ཞུ་ནི་ཨིན་ལགས། གནད་དོན་འདི་ལས་བརྟེན་ཏེ་གིས་ད་དང་པ་ད་ཆུ་གི་དབྱེ་བ་འདི་ལེགས་ཤོམ་སྦེ་ར་ང་བཅས་རྫོང་ཁག་ཁ་ཐུག་ལས་འབད་རུང་ད་འབྲུག་རྒྱལ་ཁབ་འབྲུག་གཞུང་གི་ཁ་ཐུག་ལས་འབད་རུང་འདི་ནང་ལུ་ང་བཅས་ཀྱིས་རྒྱབ་སྐྱོར་ཕུལ་དགོ་པས་ཟེར་ཞུ་ནི་ཨིན་ལགས། གཉིས་པ་ཅིག་ཟེརཝ་ད་ལུ་ང་བཅས་ར་ཤར་ཕྱོགས་ཁ་ཐུག་ལུ་ད་སོ་ནམ་པ་ཚུ་གིས་ལཱ་འབད་བའི་གི་མཐའ་མ་ལུ་ད་ལོ་ཐོག་ཚུ་བསྡུ་མ་ཚུགས་པའི་གི་དཀའ་ངལ་ཡོད་ཟེར་ཞུ་ནི་ཨིན་ལགས། དེ་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ང་བཅས་ར་རི་དྭགས་སེམས་ཅན་ཚུ་ལས་མ་ཐོབ་པའི་གི་དཀའ་ངལ་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། གནད་དོན་དེ་ལས་བརྟེན་ཏེ་གིས་ང་བཅས་ར་སོ་ནམ་པ་ཚུ་ཞིང་ཁ་ལུ་ལཱ་འབད་ནི་གི་སྤྲོ་བ་གཞན་སུ་ཅིག་འགྱོ། རང་གི་ཨ་ལུ་ཚུ་དང་གཅིག་ཁར་ཐིམ་ཕུག་ནང་ལས་ཕར་སོང་། ད་ ད་ཐིམ་ཕུག་ཕུན་ཚོགས་གླིང་ཕར་ལས་ཕར་སོང་སྟེ་གིས་ད་རང་གི་ཨ་ལུ་བུ་ཚུ་ཚུ་དང་སྡོད་ནི་གི་འགོ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། གནད་དོན་འདི་ལས་བརྟེན་ཏེ་གིས་ང་བཅས་ར་གི་སྐམ་ཞིང་ཚུ་བཟའ་སྤྱོད་མ་འབད་བར་ལུས་ཏེ་ཡོད་མི་གི་གནད་དོན་གཉིས་པ་འདི་འདི་ཨིན་པས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ད་ང་བཅས་ཀྱིས་དོ་རུང་དྲི་བ་རྫོང་ཁག་གི་གནས་ཚུལ་ཁག་གི་དྲི་བ་འདི་ཚུ་རྣམ་པ་རིམ་པ་བཞིན་དུ་སྦེ་ར་ཏེ་གདམ་ཁ་རྐྱབ་ནི་གི་གོ་སྐབས་ཕུལ་དོ། ད་འདེམས་ངོ་བསོད་ནམས་སྟོབས་རྒྱས་ཨར་གྱིས་གདམ་ཁ་གནང་གནང་ལགས། ཨང་གྲངས་ཚུ་ནང་ལུ་དྲི་བ། དྲི་བ་དང་པ་ལགས། ལགས། དྲི་བ་དང་པ་འདི་མས་ལགས། གུང་སྟོང་མཐོ་ཤོས་ཡོད་པའི་གི་རྫོང་ཁག་ཅིག་བཀྲ་ཤིས་སྒང་ཨིན། གཡུས་སྒོ་ཚུ་ནང་ལུ་གུང་སྟོང་ལུ་བརྟེན་ཏེ་སྦེ་སྟབས་མ་བདེཝ་དང་དཀའ་ངལ་ཚུ་བྱུང་དོ་ཡོད་རུང་བཟའ་ཚང་ཚུ་དེ་སྦེ་གནས་སྤོ་འགྱོ་མི་འདི་གོ་སྐབས་ལེགས་ཤོམ་འཚོལ་ཏེ་སྦེ་འགྱོ་དོ་ཡོདཔ་ཨིན་པས། ནཱ་གི་གནས་སྟངས་འདི་ལུ་འོས་འབབ་ག་དེ་སྦེ་ར་གཟིགསཔ་མས་ག། ཐབས་ལམ་ག་ཅི་ཡོདཔ་ཨིན་ན་གསུང་གནང་ཟེར་མས་ལགས། ལགས་ལགས། བཀའ་དྲིན་ཆེ་ལགས། ཏེ་མ་པ་ང་གིས་ད་ཅི་ཡང་ཞུ་ཡི། ཏེ་གུང་སྟོང་གི་དཀའ་ངལ་འདི་ཏེ་ང་བཅས་ཤར་ཕྱོགས་ཁ་ཐུག་ལུ་མང་སུ་སྦེ་ཐོན་ཏེ་ཡོད། ད་གུང་སྟོང་ཐོན་དགོ་པའི་གི་ཏེ་རྒྱུ་མཚན་གཙོ་བོ་ར་ད་འདས་པའི་གི་ལོ་འདི་ཚུ་ལུ་འབད་བ་ཅིན་ཏེ་ང་བཅས་ར་བཀྲ་ཤིས་སྒང་རྫོང་ཁག་འདི་ཏེ་རྒྱལ་ས་ལྟེ་བ་ལས་ལམ་ཐག་རིང་ནི་འདི་གིས་ཏེ་ཕམ་འདི་ཚུ་ནཱ་གཡུས་ཁར་སྡོད་དེ་འབད་རུང་ཏེ་ཨ་ལུ་འདི་ཚུ་ཏེ་ཕར་གཞུང་ལུང་པ་ལས་ཕར་ཏེ་ལཱ་འབད་བ་ལས་བརྟེན་ཏེ་གིས་སྦེ་ཏེ་ཕམ་དང་ཨ་ལུ་གི་བར་ན་ལུ་ཏེ་འབྲེལ་བ་འདི་ཉུང་སུ་ཙམ་ཅིག་འགྱོ། ཏེ་ཨ་ལུ་སྟབས་མ་བདེ་བའི་སྒང་ལས་ཏེ་ཕམ་གྱིས་ལྷོད་མ་ཚུགས། ཏེ་ཕམ་སྟབས་མ་བདེ་བའི་སྒང་ལས་ཨ་ལུ་གིས་ལྷོད་མ་ཚུགས་འབད་བའི་སྒང་ལས་ཏེ་ཕམ་འདི་ཚུ་ཏེ་རང་བཞིན་གྱིས་སྦེ་ར་ཏེ་རང་གི་ཁྱིམ་འདི་སྒོ་བསྡམས་ཏེ་གིས་སྦེ་ཏེ་ཨ་ལུ་ལུ་བརྟེན་ཏེ་གིས་སྡོད་དགོཔ་བྱུངམ་མས་ཟེར་ཞུ་ནི་ཨིན་ལགས། ད་གཉིས་པ་འབདཝ་ད་ལུ་ད་གུང་སྟོང་ཐོན་དགོ་མི་གི་ཏེ་དོན་དག་ཅིག་འདི་ཏེ་ང་བཅས་ར་ད་ལྟོ་མཉམ་རོགས་འཇམ་དབྱངས་ཀྱིས་ཞུ་དོ་བཟུམ་སྦེ་ཏེ་གཡུས་སྒོ་ལུ་སྡོད་པའི་སྐབས་སུ་ལུ་ཏེ་ས་གཞི་ནང་ལུ་བརྟེན་ཏེ་འབད་རུང་ཏེ་ས་གཞི་ནང་ལུ་ཡང་ཆུ་གིས་མ་ལང་ཏེ་རྩྭ་གྱེན་ཏེ་གིས་ལཱ་དུམ་གྲ་རེ་འབད་རུང་ཏེ་ལོ་ཐོག་འདི་ཚུ་ཏེ་སེམས་ཅན་གྱི་ཁ་ལས་མ་ཐོབ་འབདཝ་ད་ལུ་ཏེ་འདི་གིས་སེམས་ཕམ་སྟེ་གིས་སྦེ་ཏེ་འདི་ས་གཞི་དང་ཁྱིམ་བཀོ་བཞག་མི་གི་གནད་དོན་ཅིག་འདི་ཨིན་པས་ཟེར་ཞུ་ནི་ཨིན་ལགས། ད་གསུམ་པ་འབདཝ་ད་ལུ་ད་ང་བཅས་ར་ནཱ་གཡུས་སྒོ་ཚུ་ནང་ལུ་གཞན་མཐུན་རྐྱེན་ག་ནི་ཡང་མེད་པར་ཏེ་མཐུན་རྐྱེན་འདི་ཚུ་ག་ར་ཁྲོམ་ལས་བཏོན་དགོ་ནི་འདི་གིས་ཏེ་ཨ་ནི་འབད་བ་ལས་བརྟེན་ཏེ་ཏེ་གཡུས་སྒོ་ནང་ལུ་ལཱ་འབད་དེ་འབད་རུང་ཏེ་རང་མགོ་རང་འདྲོངས་སྦེ་འཐོན་མ་ཚུགས་པར་ཏེ་ད་རེས་ནངས་པ་དཔེ་ཅིག་བལྟ་སྟེ་འབད་རུང་ཏེ་གཡུས་སྒོ་ནང་ལུ་ཚོད་བསྲེ་ཆམ་ཆིམ་ལས་བརྒལ་འཐོན་ནི་མེད་པར་ཏེ་གཞན་ཚྭ་ཚོད་ཏོ་ཏེ་ག་ཅི་ར་ད་ཁྲོམ་ནང་ལུ་བཏོན་དགོ་ནི་འདི་གིས་ཏེ་གཡུས་ལུ་སྡོད་དེ་འབད་རུང་ཏེ་དོན་དག་ཅིག་མིན་འདུག་ཟེར་ཏེ་ཐུགས་བསམ་བཞེས་ཏེ་གིས་སྦེ་ཏེ་ཁྲོམ་ཁ་ལུ་འགྱོཝ་མས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཨ་ནི་གིས་ཡང་ཏེ་གུང་སྟོང་ལུ་ཏེ་ཐོ་བཀོད་ཕོགཔ་མས་ཟེར་ཞུ་ནི་ཨིན། ད་བཞི་པ་འབདཝ་ད་ལུ་ང་བཅས་ར་ད་གུང་སྟོང་འདི་སེལ་དགོ་པ་ཅིན་ཏེ་ང་བཅས་ར་ནཱ་གཡུས་སྒོ་ནང་ལུ་ཏེ་འཆར་གཞི་ལེགས་ཤོམ་སྦེ་བཙུགས་ཏེ་གིས་སྦེ་ཏེ་འདི་ནང་ལུ་ཏེ་བཟོ་གྲྭ་ཁྲི་ཁང་དང་ཏེ་ང་བཅས་ཀྱིས་ད་ལྟོ་ཞིང་ལཱ་འབད་དེ་འབད་རུང་སོ་ནམ་གྱི་ལཱ་འབད་དེ་འབད་རུང་ག་ར་འཕྲུལ་ཆས་ཀྱི་ཐོག་ཁ་ལས་ཏེ་འབད་ནི་གི་ཡོདཔ་ཅིག་རྩ་འགེངས་དགོཔ་འདི་ག་ནི་བ་གལ་ཆེ། ཏེ་ལཱ་འདི་འཕྲུལ་ཆས་ཐོག་ཁ་ལས་འབད་མ་ཚུགས་འབདཝ་ད་ལུ་ཏེ་ཉིནམ་ཉིནམ་མེད་པར་ང་བཅས་ར་ཏེ་ཁྱི་གུ་བརྟེན་ཏེ་གིས་འབད་བའི་སྒང་ལས་ཏེ་ཕམ་འདི་ཚུ་འུ་སྡུག་སྟེ་གིས་སྦེ་ཏེ་ཉག་ཕྲ་སྟེ་སྦེ་ཏེ་ལཱ་འདི་བཀོ་བཞགཔ་མས་ཟེར་ཞུ་ནི། ཏེ་ཨ་ནི་བཀོ་བཞགཔ་ད་ར་ཏེ་ད་རུང་ར་འདི་གིས་ཡང་ཏེ་གུང་སྟོང་ལུ་ཐོ་ཕོགཔ་མས་ཟེར་ཞུ་ནི། ཏེ་ཨ་ནི་འབད་བ་ལས་བརྟེན་ཏེ་ཏེ་ང་བཅས་ཁ་ཐུག་ལས་ཏེ་ཞུ་བ་ཕུལ་ནི་ཟེར་རུང་ཏེ་ནངས་པ་གནངས་ཚེ་གོ་སྐབས་ཐོབ་སྦེ་སྲིད་བྱུས་བརྩམ་དགོ་རུང་ཏེ་གུང་སྟོང་འདི་ཏེ་ག་དེ་དྲག་དྲག་མར་ཕབ་ནང་ལུ་རྩ་འགེངས་ནི་ཨིན། ཏེ་གུང་སྟོང་མར་ཕབ་རྩ་འགེངས་དགོ་པ་ཅིན་ཏེ་ང་གིས་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་ཏེ་འཆར་གཞི་ལོགས་སུ་སྦེ་ཏེ་གཡུས་སྒོ་འདི་ཚུ་ནང་ལུ་བརྩམས་ཏེ་གིས་སྦེ་གཡུས་སྒོ་གི་ལཱ་ག་ཅི་ར་འབད་དགོ་རུང་ཏེ་འཇམ་ཏོང་ཏོ་འབད་ཚུགས་པའི་གི་གནས་སྟངས། ཏེ་ད་ལྟོ་གཞུང་ལམ་སེལ་བའི་སྒང་ཨིན་པས། ཏེ་གཞུང་ལམ་སེལ་ཞིནམ་ལས་ཏེ་ང་བཅས་ཀྱི་རྒྱལ་ས་ལྟེ་བ་དང་གཡུས་ཁ་གི་བར་ན་ལུ་ཏེ་འཇམ་ཏོང་ཏོ་སྦེ་ལྷོད་ཚུགས་པ་ཅིན་ཏེ་ཕམ་ག་ཏེ་སྡོད་རུང་ཨ་ལུ་ག་ཏེ་སྡོད་རུང་ཏེ་སྡོད་ཚུགས་པའི་གི་གནས་སྟངས་ཅིག་ཤརཝ་མས། ཨ་ནི་འབདཝ་ད་ལུ་ཏེ་གུང་སྟོང་གི་དཀའ་ངལ་འདི་སེལ་ཚུགས་འོང་མནོ་བའི་རེ་བ་དང་སྨོན་ལམ་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས། ད་དྲི་བ་གདམ་ཁ་གནང་ནི་འདི་ལགས་འདེམས་ངོ་ལྔ་པ། འདེམས་ངོ་ཨོ་རྒྱན་ཕུན་ཚོགས་ཀྱིས་དྲི་བ་ཨང་འདི་གསུང་བཀའ་བསྐྱང་གནང་ལགས། དྲི་བ་ཨང་བཞི་པ་ལགས། ལགས། ཨང་གྲངས་བཞི་པ་འདི་ནང་ལུ། ལོ་ལྔའི་ནང་འཁོད་ལུ་ར་རྒེད་འོག་ཡང་ན་གཡུས་ཚན་ཅིག་ཁྱད་དུ་འཕགས་པའི་གི་བསྒྱུར་བཅོས་འབག་འོང་ཚུགས་པའི་གི་གནས་སྐབས་གཞན་དང་མ་འདྲཝ་ཅིག་གསུང་གནང་ཟེར་མས་ལགས། ལགས་སོ། ལོ་ལྔའི་ནང་ལུ་ར་རྒེད་འོག་ཡང་ན་གཡུས་ཚན་ཅིག་ཡར་རྒྱས་གོང་འཕེལ་བསྒྱུར་བཅོས་འབག་འོང་ཚུགས་ནི་གི་གནས་སྐབས་གཞན་དང་མ་འདྲཝ་ཅིག་བསྟན་དགོ་པ་ཅིན་ལགས། ང་བཅས་ར་དཔྱེ་སྦེ་ཞུ་བ་ཅིན་ལགས། ང་བཅས་ར་ན་གཞོན་ཚུ་ལཱ་གཡོག་གི་གོ་སྐབས་བཟོ་ནི་གི་བཟོ་ཐབས་ཀྱི་དོན་ལུ་ལགས། དང་པ་ང་བཅས་ར་དངུལ་ཁང་འདི་ཚུ་ནང་ལས་སྐྱིན་འགྲུལ་ཚུ་བྱིན་པའི་ནམ་དུས་ལུ་སྐྱེད་ཉུང་སུ་ཅིག་སྦེ་བྱིན་པ་ཅིན་ལགས། ང་བཅས་ར་ན་གཞོན་འདི་ཚུ་ལཱ་གཡོག་གི་གོ་སྐབས་ལཱ་གཡོག་སོ་ནམ་གྱི་ལཱ་འདི་ཚུ་ འབད་ནི་ལུ་ནམ་ཚོད་འདི་དེཝ་མེན་པས་ཟེར་ཞུ་ནི་ཨིན་ལགས། དེ་ཚུ་འབདཝ་ད་ལུ་འབད་བའི་ནམ་དེ་ལུ་ལགས་ཁོང་ར་ཚུ་ཏི་རུ་མེད་ནི་དེ་གིས་ལགས་མ་དངུལ་གྱི་དཀའ་ངལ་ཐོནམ་ལས་བརྟེན་ཏེ་ཁོང་ཚུ་དེ་སྦེ་མ་འབད་བར་སྡོདཔ་མས་ཟེར་ཞུ་ནི། གལ་སྲིད་གཞུང་དང་དངུལ་ཁང་ཚུ་གིས་ཁོང་ལུ་རྒྱབ་སྐྱོར་ཧྲིལ་བུམ་སྦེ་གནངམ་འདྲཝ་ཅིག་འབད་བ་ཅིན་སོ་ནམ་གྱི་ལཱ་གི་ཐད་ཁར་ལས་འབད་རུང་ང་བཅས་ར་ནཱ་བཀྲ་ཤིས་སྒང་ལུང་པ་བཟུམ་ཅིག་འབད་བ་ཅིན་ལགས་མ་འོངས་ལོ་གཉིས་གསུམ་དེ་ཅིག་གི་རྒྱབ་ཁ་ལས་ལགས་ལྟ་བཤལ་གྱི་ཚོང་ལཱ་ཚུ་ཡར་རྒྱས་གཏང་ནི་གི་དོན་ལས་སྲིད་བྱུས་ལམ་སྟོན་ཚུ་བཙུགས་ཚུགས་ནི་མས་ཟེར་ཞུ་ནི། དེ་ག་དེ་སྦེ་བཙུགས་དགོཔ་ཨིན་ན་ཟེར་བ་ང་གིས་ག་དེ་སྦེ་མཇལཝ་མས་ཟེར་བ་ཅིན་ལགས་མ་གཞི་ད་ལྟོ་ང་བཅས་ར་གཞུང་གིས་ཕྱི་ལས་ཕྱི་གི་བརྟག་དཔྱད་པ་ཚུ་ནཱ་ང་བཅས་ར་ཤར་ཕྱོགས་རྫོང་ཁག་དྲུག་ནང་འོང་པའི་ནམ་དེ་ལུ་ལགས་ཌོ་ལར་65ཕབ་སྟེ་འདུག་ཟེར་ཞུ་ནི། དེ་བཟུམ་སྦེ་གཞུང་གིས་རྒྱབ་སྐྱོར་དང་དེ་ཚུ་གནངམ་འདྲཝ་ཅིག་འབད་བ་ཅིན་ལགས་ང་བཅས་ར་ནཱ་ཤར་ཕྱོགས་རྫོང་ཁག་ཚུ་ཡར་རྒྱས་འགྱོ་ནི་ལུ་ཐེ་ཚོམ་མེད་ཟེར་ཞུ་ནི་དང་འབྲེལ་ཏེ་ད་རུང་ལགས་དེ་རྐྱངམ་ཅིག་མེན་པར་ད་ལྟོ་འབད་བ་ཅིན་ང་བཅས་ར་ཤར་ཕྱོགས་ལུང་པ་ལུ་གནམ་གྲུ་གི་སྐྱེལ་འདྲེན་འདི་ཧབ་ཏ་རེ་རེ་ནང་ལུ་ལགས་ཚར་གསུམ་ར་ཨིན་པས་ཟེར་ཞུ་ནི་ཨིན་ལགས། དེ་ཡར་རྒྱས་གཏང་ནི་གི་དོན་ལུ་ལགས་ཉིན་རིན་ཆེན་མེད་པར་གནམ་གྲུ་གི་འགྲུལ་སྐྱོད་གནམ་གྲུ་འདི་འཕུར་འགྲུལ་འབད་ཐབས་ཡོད་པ་ཅིན་དེ་གིས་ང་བཅས་ར་བརྟག་དཔྱད་པ་ཚུ་ནཱ་འོང་ནི་གི་དོན་ལུ་ཕན་ཐབས་སྦོམ་ཅིག་འབྱུང་ཟེར་མཇལཝ་མས་ལགས། དེ་མེན་ད་རུང་དེ་དང་འབྲེལ་ཏེ་ལགས་བརྟག་དཔྱད་པ་ཚུ་ནཱ་འོང་ཐབས་ཀྱི་དོན་ལུ་ང་བཅས་ར་འགྲུལ་འདྲེན་འཐབ་པའི་ནམ་དེ་ལུ་ལགས་ལམ་འདི་ལེགས་ཤོམ་ཅིག་བཟོ་ཚུགས་པ་ཅིན་ལགས་དེ་ལུ་ཕྱི་གི་བརྟག་དཔྱད་པ་ཚུ་ནཱ་ལུ་འོང་ནི་གི་དོན་ལུ་ཕན་ཐབས་སྦོམ་ཅིག་འབྱུང་ཚུགས་ནི་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་དྲི་བ་གཉིས་ལུས་ཏེ་ཡོད་ལགས། ད་དྲི་བ་གདམ་ཁ་གནང་ནི་འདི་འདེམས་ངོ་ལྷ་ཕྲུག་གི་གོ་སྐབས་ཨིན་ལགས། ཨང་གཉིས་པ་ཨིན་མས། ལགས་དྲི་བ་ཨང་གཉིས་པ། བཀྲ་ཤིས་སྒང་རྫོང་ཁག་ནང་ལུ་གནམ་དགུན་ཨ་རྟག་ར་ནགས་ཚལ་མེ་རྐྱེན་གྱི་གནོད་པ་དང་གྱོང་གུད་སྦོམ་སྦེ་ར་བྱུང་དོ་ཡོདཔ་ཨིན། ནགས་ཚལ་མེ་རྐྱེན་ག་ཅི་ལས་བརྟེན་ཏེ་སྦེ་བྱུངམ་ཨིན་ན་ར་ཁུངས་བཀལ་མ་ཚུགས་པའི་གི་གནད་དོན་ལེ་ཤ་ར་ཡོད་རུང་དོགས་པ་ཅིག་འདི་ཧུམ་ཅུ་རྩ་ལོག་སྐྱེ་ནི་གི་དོན་ལུ་དུས་ཚོད་སྦེ་ར་སྤར་དོ་ཡོདཔ་སྦེ་བཤདཔ་ཨིན་པས། དེ་ལུ་ནཱ་གིས་ཐུགས་བཞེད་ག་ཅི་ར་གསུང་ནི་ཡོད། ནགས་ཚལ་འདི་མེ་རྐྱེན་ལས་བཀག་ཐབས་འབད་ཚུགས་ནི་མས་ག་ཟེར་མས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དྲི་བ་འདི་གནམ་མེད་ས་མེད་ཁག་ཆེ་བའི་གི་ང་བཅས་ར་རྒྱལ་ཁབ་ནང་ལུ་ཏེ་ད་རེས་ནངས་པ་དཀའ་ངལ་སྦོམ་ཤོས་ཅིག་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ནགས་ཚལ་མེ་རྐྱེན་ལས་བརྟེན་ཏེ་གིས་སྦེ་ང་བཅས་ར་ནགས་ཚལ་དང་དེ་ལས་སེམས་ཅན་འདི་ཚུ་ཤི་རྐྱེན་སྦོམ་སྦེ་ར་ཐོན་དོ་ཟེར་ཞུ་ནི། ཏེ་འདི་གི་གནད་དོན་འདི་རྩ་བ་ར་ང་བཅས་ར་མི་སེར་གྱིས་མ་པ་ཏེ་ཐད་རི་བ་རི་སྦེ་ཁོང་ར་གིས་ཏེ་ད་ངེས་ཏིག་སྦེ་དེ་སྦེ་མཛད་འོང་ཟེར་འདི་གིས་སྦེ་འདི་ང་ར་ཞུ་ནི་མེད། ཨིན་དེ་གིས་ར་འབད་རུང་ང་བཅས་ར་གི་ད་འདི་ཚུ་གི་རྩ་བ་འདི་མ་པ་ང་བཅས་ར་མི་ག་ར་གི་མནོ་བསམ་འདི་ད་ང་བཅས་ར་འོང་འབབ་བཟོ་ནི་འདི་ཨིན་པས། ཏེ་འོང་འབབ་བཟོ་ནི་གི་ཐབས་ཤེས་ལུ་མ་པ་ང་བཅས་ར་མི་འདི་ཚུ་གིས་རྣམ་པ་སྣ་ཚོགས་ལཱ་འདི་ཏེ་ལེགས་ཤོམ་དང་བཟོཔ་འདི་ཚུ་འབད་ནི་གི་རྩིས་གཞི་འདི་རྐྱབ་ཨིན་མས། ཨིན་དེ་གིས་ར་འབད་རུང་ང་བཅས་ར་ནགས་ཚལ་མེ་རྐྱེན་གྱི་ནང་ལུ་ཐོན་ཏེ་ལྷོདཔ་ད་ལུ་དུམ་གྲ་ཅིག་ང་བཅས་ར་གི་ད་བརྡ་དོན་དང་འདི་ཚུ་ལེགས་ཤོམ་སྦེ་སྤེལ་མ་ཚུགས་པའི་གི་གནས་སྟངས་བཟུམ་ཅིག་ཨིན་ན། དེ་གི་རྐྱེན་ངན་འདི་ཚུ་དང་དཀའ་ངལ་དང་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་བཅུག་སྟེ་གིས་འབདཝ་ད་ཅིག་འབད་བ་ཅིན་ཏེ་འདི་ལེགས་ཤོམ་སྦེ་སེལ་ཚུགས་འོང་ཟེར་མནོ་བཏངམ་མས་ལགས། ཨིན་དེ་གིས་ར་འབད་རུང་ད་ང་བཅས་ར་གི་ད་ལེ་མོན་གྲཱསི་ཟེར་མི་འདི་གནམ་མེད་ས་མེད་ཕྱིར་ཚོང་འཐབ་ད་ལུ་འོང་འབབ་ཆེ་ཤོས་ཅིག་ཨིན་མས་ལགས། ད་ཤར་ཕྱོགས་ཁ་ཐུག་བཟུམ་ཅིག་འབད་བ་ཅིན་འདི་གི་འོང་འབབ་ཐོན་ས་འདི་གནམ་མེད་ས་མེད་ཅིག་མེད་ལགས། ད་ཨ་ནི་གནད་དོན་འདི་ཚུ་ལེགས་ཤོམ་སྦེ་བལྟ་སྟེ་འབད་བ་ཅིན་མི་སེར་འདི་ཚུ་གིས་ད་ཐད་ཀར་དུ་ཁོང་ར་གི་གོང་འཕེལ་ཁོང་ར་གི་མི་ཚེ་སྐྱོང་ཐངས་འདི་ཚར་གཅིག་གུ་ར་ཡར་དྲག་བཏང་དགོཔ་འདྲ་ཅིག་འབད་བ་ཅིན་ཏེ་ནི་ཨ་ནི་བཟུམ་མའི་གི་ལཱ་འབད་ནི་འདི་དཔེ་སྲིད་ཟེར་ཞུ་ནི། དེ་འབདཝ་ད་ལུ་ད་འདི་གི་ལཱ་འདི་ང་བཅས་ར་གིས་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་རྩ་བ་ར་འོང་འབབ་འོང་ས་གི་ངེས་ཏིག་སྦེ་ང་བཅས་ཀྱིས་འདི་བཞིན་དུ་ཨ་རྟག་ར་ཡུན་བརྟན་གྱི་ཐོག་ལས་སྦེ་འོང་འབབ་བཟོ་ས་གི་ས་གོ་ཅིག་མེད་པ་ལས་བརྟེན་ཏེ་གིས་སྦེ་འབདཝ་ད་ལུ་མི་སེར་འདི་གི་རེ་བ་འདི་ག་ཅི་སྨོ་ཟེར་བ་ཅིན་ད་འཇམ་ཏོང་ཏོ་སྦེ་འདི་ཚུ་ནང་ལས་ཐོབ་ཚུགས་པ་ཅིན་འདི་དྲག་ནི་མས་ཟེར་ཏེ་གིས་སྦེ་ འདི་ལག་ལེན་འཐབ་ཨིནམ་བཟུམ་སྦེ་དེ་སྦེ་མཇལ་མི་ཟེར་ཞུ་ནི་ལགས། དེ་སྦེ་བཀག་དགོཔ་འདྲ་ཅིག་འབད་བ་ཅིན་ང་བཅས་ར་གི་མི་སྡེ་ནང་ལུ་ང་བཅས་ར་གི་ད་འབྱོར་པ་ཅན་ཅིག་སྦེ་བཟོ་དགོ་པས། མི་སྡེ་གི་ནང་ལུ་དགའ་སྐྱིད་དང་ཕུན་སུམ་མི་སེར་གྱི་སྐྱོང་ཐངས་འདི་ཡར་དྲག་གཏང་དགོཔ་འདྲ་ཅིག་འབད་བ་ཅིན་མི་སྡེ་ནང་ལུ་ང་བཅས་ར་གི་ལས་འགུལ་ཆུང་བ་དང་ང་བཅས་ར་གི་བར་མ་འདི་ཚུ་ཡར་དྲག་གཏང་སྟེ་གི་སྦེ་ཐབས་ཤེས་གནས་སྐབས་བསྟེན་དགོཔ་ལེ་ཤ་འདུག་ཟེར་ཞུ་ནི། ཨ་ནི་བཟུམ་མའི་བསྟེན་ཏེ་གི་སྦེ་འོང་འབབ་བཟོ་ནི་གི་ཐབས་ཤེས་གནས་སྐབས་སྲིད་བྱུས་འདི་ཚུ་ལམ་སྟོན་འདི་ཚུ་ག་ར་སྒྲིང་སྒྲིང་བཟོ་སྟེ་རབ་ཅིག་འབད་བ་ཅིན་ང་བཅས་ར་མི་སེར་ཡོངས་ཀྱིས་ནུས་ཤུགས་བཟུམ་སྦེ་ཏེ་ད་དཀའ་ངལ་ཨ་ནི་བཟུམ་ཅིག་ནང་ཐུག་ནི་འདི་ང་གིས་དཔེ་མི་སྲིད་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ར་གཞུང་གི་ཁ་ཐུག་ལས་འབད་དེ་ག་ར་འབད་རུང་ཏེ་ང་བཅས་ར་ཚོགས་ཁང་ཁ་ཐུག་ལས་འབད་དེ་ག་ར་འབད་སྲིད་བྱུས་ལམ་སྟོན་འདི་ཚུ་སྒྲིང་སྒྲིང་བཟོ་སྟེ་གི་སྦེ་མི་སེར་ལུ་དགའ་ཏོག་ཏོ་བཟོ་ནི་འདི་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་འདེམས་ངོ་ཨོ་རྒྱན་རྡོ་རྗེ་གི་དྲི་བ་གདམ་ཁ་འདི་ལགས་མ་པ། ལགས། དྲི་བ་གསུམ་པ་འདི་ཨིན་ལགས། ད་མ་པ་དྲི་བ་གཅིག་ལས་བརྒལ་མེདཔ་ལས་བརྟེན་ཏེ་སྦེ་ཏེ་དྲི་བ་ཨང་འདི་ང་གིས་ཤེས། དྲི་བ་གསུམ་པ་འདི་སྨོ་ཤིག་ལགས། ལགས། དྲི་བ་འདི་ལགས། བཀྲ་ཤིས་སྒང་འདི་རྫོང་ཁག་སྦོམ་ཤོས་ཅིག་དང་ཚོགས་རྒྱན་བཙུགས་མི་མི་རློབས་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་བརྒྱ་ཆ་51.6་ཨམ་སྲུ་ཨིན་མས། ཨིན་རུང་ད་རེས་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་དོ་འགྲན་འབད་མི་ཨམ་སྲུ་གཅིག་ཡང་མེད་མི་ལུ་ནཱ་གིས་བསམ་འཆར་ག་ཅི་བསྐྱེད་དོ། གནས་སྟངས་འདི་བསྒྱུར་བཅོས་འབད་དགོ་པས་གཟིགས་མས་ག། ལགས་སོ་ལགས། ད་འདི་གི་ཐད་ཁར་ལུ་ལྷོདཔ་ད་ལུ་འབདན་མནོ་བསམ་བཏང་ཐངས་སོ་སོ་ཨིན་ཟེར་ཞུ་ནི་ལགས། མ་གཞི་ང་བཅས་ར་གི་ཤར་ཕྱོགས་བཀྲ་ཤིས་སྒང་རྫོང་ཁག་འདི་འབྲུག་རྒྱལ་ཁབ་འདི་ནང་ལུ་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི་ལགས། མི་རློབས་ལས་འབད་བ་ཅིན་774,443་ཡོད་ཟེར་ཞུ་ནི་ལགས། ཨིན་དེ་ར་འབད་ས་ཅིག་རུང་ར་ང་བཅས་ར་གི་ཕོ་སྐྱེས་དང་ཨམ་སྲུ་གི་བར་ན་ལུ་འབདཝ་འདྲཝ་ཅིག་འབད་བ་ཅིན་ཤར་ཕྱོགས་བཀྲ་ཤིས་སྒང་ནང་ལུ་འབད་བ་ཅིན་ཨམ་སྲུ་འདི་མངམ་པས་ཟེར་ཞུ་ནི་ལགས། ཨིན་དེ་ར་འབད་ས་ཅིག་རུང་ར་དུས་ཅི་གནམ་ལོ་2018་ཀྱི་རྒྱལ་ཡོངས་ཚོགས་སྡེ་ནང་ལུ་ཨམ་སྲུ་ཕུད་རྡོག་ཅིག་ཡང་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་མི་མེད་ཟེར་ཞུ་ནི་ལགས། མེད་མི་འདི་ག་ཅི་ལས་བརྟེན་ཏེ་གིས་ཨིན་ན་ཟེར་བ་ཅིན་ང་ར་གི་ཁ་ཐུག་ལས་འདི་ཐད་ཀར་དུ་ཞུ་མི་ཤེས་ཟེར་ཞུ་ནི་ལགས། རང་རང་སོ་སོ་གི་བསམ་པ་སེམས་བསྐྱེད་མནོ་བསམ་བཏང་ཐངས་འདི་ཨིན་ཟེར་ཞུ་ནི་ལགས། ད་ང་ར་གི་ཁ་ཐུག་ལས་འབད་བ་ཅིན་འདི་མ་འོངས་པ་ལུ་འབད་དེ་ར་འབད་ས་ཅིག་རུང་ར་ང་ར་གི་ཁ་ཐུག་ལས་གསོལ་འདེབས་བཟུམ་ཅིག་ཨིན་ཟེར་ཞུ་ནི་ལགས། ང་བཅས་ར་གི་ཤར་ཕྱོགས་བཀྲ་ཤིས་སྒང་རྫོང་ཁག་འདི་སྦོམ་ཤོས་ཅིག་ཨིན་པའི་གི་གུ་ལུ་ཨམ་སྲུ་དང་ཕོ་སྐྱེས་ཀྱི་གྱངས་ཁ་འབདཝ་འདྲཝ་ཅིག་འབད་བ་ཅིན་ཨམ་སྲུ་འདི་མངམ་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་ར་གི་ཁ་ཐུག་ལས་ཤར་ཕྱོགས་བཀྲ་ཤིས་སྒང་རྫོང་ཁག་གི་ཨམ་སྲུ་ཚུ་ལུ་ལགས་ཆོས་ཡོན་ཏན་སྦྱང་མི་ཚུ་ལུ་གསོལ་འདེབས་མཛད་དེ་ར་འབད་ས་ཅིག་རུང་ར་ཤུལ་ལས་བཙག་འཐུ་ཤུལ་མ་ལུ་བཙག་འཐུ་ཤུལ་མ་ལུ་བཅའ་མར་གཏོགས་གནང་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་བཙག་འཐུ་ནང་ལུ་བཅའ་མར་གཏོགས་ཏེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཤར་ཕྱོགས་བཀྲ་ཤིས་སྒང་རྫོང་ཁག་འདི་དཔེ་སྟོན་བཏུབ་པའི་གི་རྫོང་ཁག་ཅིག་ལུ་འགྱུར་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཨམ་སྲུ་ཆ་ཁྱབ་འབད་དེ་གིས་ར་འབད་ས་ཅིག་རུང་ར་མནོ་བསམ་ལེགས་ཤོམ་སྦེ་བཏང་སྟེ་གིས་སྦེ་ཕོ་སྐྱེས་རྐྱངམ་གཅིག་གིས་ལཱ་འབད་ཚུགས་ཟེར་མནོ་བསམ་མ་བཏང་པར་འབད་ཞིནམ་ད་ལུ་ང་བཅས་ག་ར་འདྲ་འདྲ་ཨིན་ཟེར་མི་ལས་རིན་པོ་ཆེ་ཅོག་ར་འཐད་ཟེར་མནོ་བསམ་བཏང་སྟེ་གིས་སྦེ་འབད་ཞིནམ་ད་ལུ་བཅའ་མར་གཏོགས་གནང་ཟེར་ཞུ་ནི་ལགས་ལགས། ལགས་སོ་བཀའ་དྲིན་ཆེ། ད་ང་བཅས་ཀྱི་རྫོང་ཁག་གི་གནས་ཚུལ་ཁར་ལུ་ཁོང་ར་འདེམས་ངོ་བདུན་ལུ་ཏེ་དྲི་བ་རེ་རེ་ད་གདམ་ཁ་རྐྱབ་སྟེ་སྦེ་ཏེ་ཞུ་དགོ་པའི་གི་ལམ་ལུགས་ཡོད་མི་འདི་ནཱ་མར་ཕུལ་ཚར་ཡི། ད་རྒྱལ་ཡོངས་ཀྱི་གནས་ཚུལ་གྱི་ནང་འགྱོ་གེ་ལགས། ད་རྒྱལ་ཡོངས་ཀྱི་གནས་ཚུལ་ནང་ལུ་དྲི་བ་དང་པ་འདི་ཏེ་ད་འདེམས་ངོ་ཆོས་སྐྱིད་དབང་ཕྱུག་གིས་གདམ་ཁ་གནང་གནང་ལགས། དྲི་བ་ལྔ་པ་ལགས། ལགས། དྲི་བ་ལྔ་པ་འདི་ཨིན་པས་ལགས། གོ་མ་ཁྲིད་ད་ག་ར་ནཱ་ཡོད། དེ་ནང་ལུ་ལགས། རྩ་ཁྲིམས་ཆེན་པོའི་ནང་ལུ་འབྲུག་ནང་འཁོད་ཀྱི་མི་ངོམ་ག་ར་ལུ་རྩོམ་པ་པོ་དང་ཡང་ན་གསར་གཏོད་འབད་མི་ཕོ་མོ་རང་ཉིད་ཨིན་མི་གི་ཚན་རིག་དང་རྩོམ་རིག་སྒྱུ་རྩལ་གང་རུང་ལས་བྱུང་བའི་གི་བཟོ་དངོས་ཀྱི་ཁེ་ཕན་ཐོབ་དབང་ཡོདཔ་ཨིན། རྩ་ཁྲིམས་ཅན་གྱི་ཐོབ་དབང་ངེས་གཏན་བཟོ་ཐངས་ལུ་ཁྲིམས་ལུགས་འདི་ག་དེ་སྦེ་ར་འདུག། ག་ཅི་འབད་དགོཔ་འདུག། ལགས་སོ་ལགས། བཀའ་དྲིན་ཆེ་ལགས། ཨ་ནི་འདི་ང་བཅས་གནམ་མེད་ས་མེད་ཁག་ཆེ་བའི་གི་གནད་དོན་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་མ་པ་ལམ་ལུགས་སྲོལ་ང་བཅས་ཀྱི་ཡོན་ཏན་གྱི་འབྱུང་གནས་བདག་འཛིན་འབད་ནི་གི་འདི་འདུག་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་Intellectual Properties Division ཟེར། ཨིནམ་ད་ང་བཅས་ཀྱི་ད་དཀའ་ངལ་འདི་གནམ་མེད་ས་མེད་ཡོད་ཟེར་ཞུ་ནི་སྦེ་ཨིན། རང་གི་ད་ཁྱད་ཆོས་ཀྱི་ཐོག་ལས་ཞབས་བྲོ་ཅིག་བརྩམས་རུང་ཀི་དེབ་རེ་བརྩམས་རུང་ད་ག་ཅི་རིག་པ་གི་ཐོག་ལས་འབད་རུང་ར་ང་བཅས་ཀྱིས་ཨ་ནི་བདག་འཛིན་འབད་ནི་གི་ལམ་ལུགས་ད་ཡོད་རུང་ར་ལམ་ལུགས་འདི་ལེགས་ཤོམ་སྦེ་ལག་ལེན་འཐབ་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། མ་པ་འདི་ང་བཅས་ཀྱི་བདག་དབང་ཨིན་མས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་ལྟོ་རྒྱུ་ནོར་ག་ཅི་བཟུམ་ཡོདཔ་ཅིག་ང་བཅས་ཀྱི་ཨིན་ཟེར་སླབ་དོ་བཟུམ་ཅིག་ང་བཅས་ཀྱི་རིག་པ་གི་རྒྱུ་ནོར་འདི་བདག་འཛིན་འཐབ་ས་གི་ལམ་ལུགས་ཅིག་ཏན་ཏན་ཅིག་མིན་འདུག་ཟེར་ཞུ་ནི་སྦེ་ཨིན། ད་ཨ་ནི་གིས་ང་བཅས་ཀྱི་ད་ལུས་སྦྱོང་རྒྱུད་འདི་ག་དེ་སྦེ་ཕོགཔ་སྨོ་ཟེར་བ་ཅིན་ང་བཅས་ཀྱི་རིག་པ་གི་ལཱ་འདི་ཚུ་གནམ་མེད་ས་མེད་ཅིག་འབད་མི་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རིག་པ་གི་ལཱ་འབདཝ་ཅིག་ལ་ལུ་ཅིག་གིས་ཨརཝ་བརྐུ་འབག་འགྱོཝ་མས་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ག་ཨ་ནི་རིག་པ་ཡོད་རུང་ར་སེམས་ཤུགས་བཏོན་ནི་གནམ་མེད་ས་མེད་ཅིག་མེད་ལགས། ཨ་ནི་འབད་ནི་དེ་གིས་ང་བཅས་ཀྱི་ད་རྩ་ཁྲིམས་ཆེན་མོ་ནང་ཨ་ནི་བཟུམ་མའི་གི་ད་ང་བཅས་ཀྱི་བདག་དབང་ཡོད་རུང་ར་ང་བཅས་ཀྱི་ད་ལྟོ་ཐབས་ལམ་འདི་ཚུ་སྡེ་ཚོགས་འདི་ཚུ་ལེགས་ཤོམ་སྦེ་གཞི་བཙུགས་མ་འབད་ནི་དེ་གིས་གཞི་བཙུགས་འབད་རུང་ར་ང་བཅས་ཀྱིས་ལེགས་ཤོམ་སྦེ་ལག་ལེན་མ་འཐབ་ནི་དེ་གིས་ད་ཨ་ནི་བཟུམ་རིག་པ་གི་འབྱུང་གནས་འདི་ཚུ་ནཱ་ལཱ་འབད་ནི་གི་གནམ་མེད་ས་མེད་ཅིག་འབྲུག་རྒྱལ་ཁབ་ལུ་ད་འོས་འབབ་ཅིག་མིན་འདུག་ཟེར་ཞུ་ནི་སྦེ། ཨ་ནི་འབད་ནི་དེ་གིས་ར་ང་བཅས་ག་ར་གིས་ད་ལྷག་པར་དུ་ང་བཅས་སྤྱི་ཚོགས་འཐུས་མི་བཙག་འཐུ་གྲུབ་མི་ཆ་ཁྱབ་ཀྱིས་ཨ་ནི་ནང་རྩ་འགེངས་སྦེ་ང་བཅས་ཀྱི་ད་རིག་པ་གི་འབྱུང་གནས་འདི་ཚུ་སྒྲིང་སྒྲིང་བཟོ་ནི་གི་ཐབས་ལམ་བསྟེན་དགོཔ་འདུག། ཐབས་ལམ་ཡང་ང་བཅས་ཀྱིས་འོས་འབབ་ལྡན་ཏོག་ཏོ་སྦེ་ང་བཅས་ཀྱིས་ལག་ལེན་འཐབ་ཚུགསཔ་སྦེ་ད་བསྟེན་དགོཔ་འདུག། ཨ་ནི་འབད་བ་ཅིན་ང་བཅས་ཀྱི་རིག་པ་གི་འབྱུང་གནས་འདི་ཚུ་རིག་པ་གི་ལས་སྣ་འདི་ཚུ་གནམ་མེད་ས་མེད་རྒྱ་སྐྱེད་འགྱོ་ནི་གི་གོ་སྐབས་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱི་དྲི་བ་གཉིས་པ་རྒྱལ་ཡོངས་ཀྱི་གནས་ཚད་ཁར་གྱི་དྲི་བ་གཉིས་པ་གདམ་ཁ་འདི་ཏེ་ད་འདེམས་ངོ་པདྨ་དབང་གྲགས་ལུ་ཕུལ་ནི་ལགས། དྲི་བ་གི་ཨང་ཚུ་ནང་མ་ལགས། དྲི་བ་ཨང་དྲུག་པ་ལགས། དྲུག་པ་སྨོ་ལགས། དྲི་བ་ཨང་དྲུག་པ་འདི་ནང་ལགས། དྲུག་པ་ལགས། ལགས་སོ། ནཱ་གིས་འབད་བ་ཅིན་ང་བཅས་ར་འབྲུག་ལུ་མི་མང་བསམ་འཆར་བརྗེ་སོར་འབད་ཐངས་དཔེ་འབད་བ་ཅིན་སྤྱི་ཚོགས་མི་མང་ཞལ་འཛོམས་བརྡ་བརྒྱུད་ལ་སོགས་པ་ཚུ་ནང་ལས་ཕར་གསུང་གྲོས་གནང་མི་ཚུ་ཁྱད་རིག་དང་ཞིབ་འཚོལ་གུ་གཞི་བཞག་སྟེ་སྦེ་སྤུས་ཚད་དང་ལྡནམ་སྦེ་མཇལཝ་མས་ག། ལགས་སོ། བཀའ་དྲིན་ཆེ་ལགས། ང་བཅས་རའི་རྩ་ཁྲིམས་ཆེན་མོ་ནང་ཡང་ཏེ་ང་བཅས་ར་གཞི་རྟེན་ཐོབ་དབང་མི་འདི་ཚུ་གི་བསམ་འཆར་བཀོད་ནི་གི་གཞི་རྟེན་ཐོབ་དབང་ཨིན་ལགས། ཏེ་བསམ་འཆར་བརྗེ་སོར་འབད་བའི་སྐབས་ལུ་ཡང་ཏེ་འབད་ཆོག་པའི་གི་ཏེ་ང་བཅས་ལུ་གཞི་རྟེན་ཐོབ་དབང་ཡོད་ལགས། ཨ་ནི་འབད་ནི་འདི་གིས་ད་སྤྱི་ཚོགས་ནང་འབད་རུང་འདྲ། མི་མང་ཞལ་འཛོམས་ནང་འབད་རུང་འདྲ། བརྡ་བརྒྱུད་ནང་འབད་རུང་འདྲ། ཏེ་ག་ཏེ་ར་འབད་རུང་འདྲ། ཏེ་བསམ་འཆར་བརྗེ་སོར་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་གིས་ཏེ་ཁས་བླངས་གསལ་བསྒྲགས་ནང་ཡང་ད་ཅི་ཞུ་ཡི་ལགས། མི་མང་ལུ་གྲོས་བསྟུན་འབད་ཞིནམ་ལས་ཁྲིམས་འབད་རུང་འདྲ། སྲིད་བྱུས་འབད་རུང་འདྲ། ལས་རིམ་ག་ཅི་ར་འབད་རུང་འདྲ། མི་མང་དང་གཅིག་ཁར་བསྟུན་གྲོས་ལེགས་ཤོམ་སྦེ་འབད་ཞིནམ་ལས་ང་བཅས་ར་མི་ག་ར་ལུ་ཐོབ་དབང་ཡོད་ནི་འདི་གིས་ཏེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཏེ་ཏེ་ད་ཅི་ ཐོབ་དབང་འདི་ལེགས་ཤོམ་སྦེ་བདག་འཛིན་འབད་ཞིནམ་ལས་ཏེ་ག་ མི་སེར་འདི་ཚུ་གཅིག་ཁར་བསྟུན་གྲོས་ལེགས་ཤོམ་སྦེ་འབད་ཞིནམ་ལས་དེ་ལས་རྐྱངམ་ཅིག་སྤྱི་ཚོགས་ལུ་འབག། སྤྱི་ཚོགས་ལས་རྐྱངམ་ཅིག་གྲོས་ཆོད་བཏོན་པ་ལུ་བརྟེན་ཏེ་ཏེ་མི་སེར་ལུ་ཕན་ཐོགས། དེ་གིས་གནམ་མེད་ས་མེད་ཕན་པ་སྦོམ་འབྱུང་འོང་ཟེར་ཞུ་ནི། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་མི་མང་གི་བསམ་འཆར་འབད་དགོཔ་འདི་ག་ནི་བ་གལ་ཆེ། ཏེ་མི་སེར་འདི་ཚུ་གིས་ཡང་ཏེ་རང་གི་མནོ་མི་འདི་ཚུ་འདི་སེམས་ཁར་མ་བཞག་པར་འབད་ཞིནམ་ལས་ཏེ་ད་ཕར་ལུ་ཞུ། ཏེ་ཕར་གིས་ཡང་རང་ལུ་ལན་འབད་ཞིནམ་ལས་ཏེ་ཡོན་ཏན་གོང་དུ་འཕེལ། ཏེ་ང་བཅས་ག་ར་ཕུན་སུམ་གཅིག་ཁར་ཚོགས། ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཏེ་གངས་པ་ནང་གི་ཆུ་དང་སྤྲིན་པ་ནང་གི་ཉིམ་ཚུ་འདི་གིས་དེ་སྦེ་སྡོད་ནི་གི་མི་སེར་འདི་ཚུ་ག་ར་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་སྡོད་ནི་གི་སྨོན་ལམ་ཡོད་ཟེར་ཞུ་ནི་ཨིན་ལགས། འདི་གནམ་མེད་ས་མེད་ཁག་ཆེ། ཏེ་ང་བཅས་མི་སེར་ག་ར་གིས་འདི་བསམ་འཆར་བརྗེ་སོར་འབད་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། དུས་ཚོད་ཐུགས་ལུ་བསྣམས་ཏེ་སྦེ་གསུང་གནང་མི་ལུ་བཀའ་དྲིན་ཆེ། ད་འདེམས་ངོ་གསུམ་པ་འཇམ་དབྱངས་ལགས། ཁྱོད་རའི་ཁ་ཐུག་ལས་དྲི་བ་གི་ཨང་གྲངས་འདི་གསུང་གནང་ཤིག་ལགས། དང་པ་ར་དྲི་བ་ལྷག་མ་ཞུ་བར་ལགས། ཨང་གྲངས་བཞི་པ་ལགས། ཨང་གྲངས་དྲུག་པ་སྨོ་ལགས། ལགས། ད་དྲི་བ་ཨང་གྲངས་དྲུག་པ་འདི་ནང་ལུ་ག་དེ་སྦེ་འདུག་ག་ཞུ་དོ་ཞུ་བ་ཅིན་ལགས། ལགས་སོ་ཞུཝ་མས་ལགས། ད་དྲི་བ་གི་ཨང་གྲངས་འདི་ཚུ་ང་བཅས་ཀྱི་ལག་པར་ལྷོད་དེ་འབད་རུང་ལགས་ལ་ལུ་ཅིག་ཡར་དང་མར་ལུ་ཨ་ནི་སྦེ་སྤེལ་ཏེ་སྦེ་ཚུ་ལུ་བརྟེན་ཏེ་སྦེ་ང་གིས་འཚོལ་མ་ཐོབ་ཞུ་ནི་ཨ་ནཱ་འདུག་ལགས། ལགས་སོ། ད་འདི་ང་ནཱ་ལུ་ཞུ་གེ་ལགས། ནཱ་གིས་འབད་བ་ཅིན་ང་བཅས་ར་འབྲུག་ལུ་མི་མང་བསམ་འཆར་དྲི་བ་ཨང་གྲངས་དྲུག་པ་འདི་མེན་མས་ལགས། ནཱ་ལུ་དྲུག་པ་འདི་ཨིན་ན་ལགས། བཞི་པ་བཞི་པ་ལགས། ལགས། དྲི་བ་ཨང་གྲངས་བཞི་པ་འདི་ནང་ལུ་ལགས། འཕྲལ་ཁམས་ཅིག་ཁར་ལུ་རྒྱལ་ཡོངས་མཐའ་འཁོར་ལྷན་ཚོགས་ཀྱི་ཞིབ་འཇུག་འགོ་འདྲེན་འཐབ་མི་ནང་ལུ་རྒྱལ་ཁབ་ནང་ལུ་བཙོག་རླུང་ཡར་སེང་འགྱོ་བའི་གི་རྒྱུ་རྐྱེན་ངོ་མ་ར་སྣུམ་འཁོར་ཚུ་ལས་བརྟེན་ཏེ་ཨིན་པས་བཀོད་ནུག། སྣུམ་འཁོར་དང་འབྲེལ་བའི་གི་བཙོག་རླུང་མར་ཕབ་དང་སྤྱིར་བཏང་རླུང་མ་གཙང་ཏོག་ཏོ་སྦེ་བཞག་ནི་ལུ་ནཱ་གིས་ཐབས་ལམ་གྱི་གྲོས་འཆར་ག་ཅི་གསུང་ནི་ཡོད། ལགས་སོ་ལགས། བཀའ་དྲིན་ཆེ་ལགས། ད་འཕྲལ་ཁམས་ཅིག་ཁར་ལུ་རྒྱལ་ཡོངས་མཐའ་འཁོར་ལྷན་ཚོགས་ཀྱི་ཞིབ་འཇུག་འགོ་འདྲེན་འཐབ་མི་རྒྱལ་ཁབ་ནང་ལུ་ད་བཙོག་རླུང་ཡར་རྒྱས་འགྱོ་མི་རྒྱུ་རྐྱེན་ངོ་མ་ར་རླུང་འཁོར་ལས་བརྟེན་ཨིན་ཟེར་མི་འདི་ལུ་ད་ང་རའི་ཁ་ཐུག་ལས་ངོས་ལེན་ཡོད་ཟེར་ཞུ་ནི་ཨིན་ལགས། ད་ངོས་ལེན་ཡོད་དགོ་མི་རྒྱུ་མཚན་ཡང་ག་ཅི་སྦེ་ཟེར་བ་ཅིན་ད་ང་བཅས་རའི་རྒྱལ་ཁབ་ཡར་རྒྱས་འགྱོཝ་དང་བསྟུན་ཏེ་གིས་ད་ང་བཅས་རའི་རྒྱལ་ཁབ་ནང་ལུ་ད་སྣུམ་འཁོར་ལས་བཏོན་པའི་གི་ད་བཙོག་རླུང་གིས་རྐྱངམ་ཅིག་མི་དོ་ལགས། ད་རྒྱུ་རྐྱེན་ལེ་ཤ་ར་ཐོན་ཏེ་ཡོད་ཟེར་ཞུ་ནི་ཨིན་ལགས། དེ་ང་བཅས་ར་འབྲུག་མི་ཡོངས་ཀྱིས་མཁྱེན་ཟེར་ཞུ་ནི་ཨིན་ལགས། ད་འདི་མར་ཕབ་འབད་ཐབས་ལུ་ད་རང་གིས་ཐབས་ལམ་གྲོས་འཆར་ག་ཅི་ཕུལ་ནི་སྨོ་ཟེར་བ་ཅིན་ད་ང་བཅས་ར་གི་རྒྱལ་ཁབ་ནང་ལུ་ད་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་དགོངས་གཏེར་ལས་འཁྲུངས་པའི་གི་ད་ང་བཅས་ར་གི་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ལས་གཅིག་ང་བཅས་ར་གི་ནགས་ཚལ་བདག་འཛིན་འཐབ་དགོ་པའི་གི་ཏེ་བཀའ་སློབ་ཡང་ལས་ཡང་གནང་སྟེ་ཡོད་ཟེར་ཞུ་ནི་ཨིན་ལགས། དེ་ཚུ་ང་བཅས་ར་གི་འབྲུག་མི་ཡོངས་ཀྱིས་ད་རེ་རེ་བཞིན་དུ་འབྲུག་མི་རེ་རེ་བཞིན་དུ་གིས་དེ་ཐབས་ལམ་དེ་ད་སེམས་ཁར་འབག་སྟེ་གིས་ད་མངའ་བདག་རིན་པོ་ཆེ་གི་ཏེ་བཀའ་དེ་རང་གི་སེམས་ཁ་ལུ་ཉིན་ལྟར་བཞིན་དུ་དྲན་ཏེ་གིས་ང་བཅས་ར་གི་ནགས་ཚལ་ཚུ་མ་བཏུབ་བཏུབ་སྦེ་བདག་འཛིན་འཐབ། གླིང་ག་དང་འདི་ཚུ་ད་ལེགས་ཤོམ་སྦེ་འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་ད་སྣུམ་འཁོར་ལས་བཏོན་པའི་གི་བཙོག་རླུང་ཚུ་དང་འབྲེལ་བའི་གི་ད་རླུང་གཙང་ཏོག་ཏོ་དགོཔ་འདྲཝ་བཙོག་རླུང་སྣུམ་འཁོར་ལས་བཏོན་པའི་གི་བཙོག་རླུང་ག་དེམ་ཅིག་ཐོན་ས་ཅི་རུང་ད་ང་བཅས་ར་གི་མི་སྡེ་གི་ཁ་ཐུག་ལས་རྒྱབ་སྐྱོར་ད་ང་བཅས་ར་གི་ནགས་ཚལ་འདི་ད་སྒྲིང་སྒྲིང་སྦེ་ད་བདག་འཛིན་འཐབ་འདྲཝ་ཅིག་འབད་བ་ཅིན་འདི་གནམ་མེད་ས་མེད་ད་བཙོག་རླུང་གི་དཀའ་ངལ་ཅིག་མི་ཐོན་ནི་མས་ཟེར་ཞུ་ནི་ཨིན་ལགས། ད་དེ་འབདཝ་ལས་བརྟེན་ཏེ་གིས་ང་ར་ཁ་ཐུག་ལས་ཏེ་ཐབས་ལམ་གྱི་གྲོས་འཆར་འདི་ད་གཙོ་བོ་ར་ད་བཙོག་རླུང་མར་ཕབ་འབད་ཐབས་འདི་ད་ནགས་ཚལ་ཨིན་པ་ལས་བརྟེན་ཏེ་གིས་དང་པ་ལུ་ད་ནགས་ཚལ་བདག་འཛིན་འབད་ནི་ལུ་ད་གྲོས་འཆར་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། གཉིས་པ་ལུ་ང་བཅས་ར་གི་རྒྱལ་ཁབ་ནང་ལུ་སྣུམ་འཁོར་གྱི་ད་ནང་འདྲེན་འདི་ད་ག་དེ་དྲག་དྲག་མར་ཕབ་འབད་ནི་དང་བཙོག་རླུང་དང་སྣུམ་འཁོར་གྱི་བཙོག་རླུང་དང་འབྲེལ་བའི་བརྟག་དཔྱད་ཚུ་ད་ལོ་ལྟར་བཞིན་དུ་གིས་མ་ཚད་པར་ཟླ་རིམ་བཞིན་དུ་འབད་ནི་ནང་ལུ་ད་གྲོས་འཆར་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ད་འདེམས་ངོ་བཞི་པ་བསོད་ནམས་སྟོབས་རྒྱས་ཨར་གྱིས་གདམ་ཁ་གནང་ཞིནམ་ལས་དྲི་བ་ལགས། བདུན་པ་ལགས། བདུན་པ་སྨོ་ལགས། ལགས། དྲི་བ་ཨང་གྲངས་བདུན་པ་འདི་ནང་ལུ་ལགས། ནཱ་རྒྱལ་ཡོངས་མཐོ་རིམ་གོམས་འདྲིས་སློབ་སྦྱོང་ལས་རིམ་ནང་གསུང་བཤད་གནང་བའི་ཐུགས་བསམ་བཞེས་གནང་སྟེ་སྦེ་ན་གཞོན་ཚུ་ལུ་ཁག་ཆེ་བའི་གི་གནད་དོན་གསུམ་ཁ་གསལ་སྦེ་གསུང་གནང་ཟེར་མས། བཀའ་དྲིན་ཆེ་ལགས། ད་ག་དེམ་ཅིག་སྦེ་ཏེ་ང་རྒྱལ་ཡོངས་གོམས་འདྲིས་སློབ་སྦྱོང་ནང་ལུ་ཏེ་གསལ་བཤད་བཏང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་ང་གི་ཁ་ཐུག་ལས་ག་ཅི་ཞུ་ནི་ཨིན་མོ་ཟེར་བ་ཅིན་ད་འདི་ནང་ལུ་གོམས་འདྲིས་སློབ་སྦྱོང་ནང་ལུ་བཅའ་མར་གཏོགས་མི་འདི་ཚུ་ག་ར་ད་ང་བཅས་ར་ན་གཞོན་ཏེ་མཐོ་རིམ་ཤེས་ཚད་མཐར་འཁྱོལཝ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་སྦྱངས་སྟོབས་ཀྱི་ཤེས་ཚད་འདི་ཚུ་ཡོད་དེ་ར་འབད་རུང་ཏེ་སྲིད་བྱུས་དང་ཉམས་མྱོང་ཏེ་བློ་སྟོབས་ཀྱི་ཏེ་འདི་ཡོན་ཏན་འདི་ཚུ་ཏེ་མེད་པ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཏེ་ང་གིས་ཤུགས་བཏོན་ནི་ཨིན་ཟེར་ཞུ་ནི་ཨིན། ཏེ་དང་པ་ར་ན་གཞོན་འདི་ཚུ་ལུ་ང་གིས་དྲན་གསོ་ག་ཅི་ཕུལ་ནི་སྨོ་ཟེར་བ་ཅིན་ཏེ་ཁོང་འདི་ཚུ་ཡོན་ཏན་སྦྱང་ཚར་བའི་གི་ཤུལ་ལུ་ཏེ་ཁོང་གི་དམིགས་པ་འདི་ག་ཅི་བསྐྱེད་དགོ་སྨོ་ཟེར་བ་ཅིན་ད་འདི་འཕྲོ་ལས་ར་ཏེ་གཡོག་ལེགས་ཤོམ་ཅིག་གཡོག་དགའ་ཏོག་ཏོ་སྐྱིད་ཏོག་ཏོ་ཅིག་ཏེ་ཐོབ་ནི་གི་རེ་ཆེ་བསྐྱེད་ནི་མི་འོང་ཟེར་ཞུ་ནི་སྦེ་ཨིན། དེ་ཡང་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་གཡོག་ག་ཅི་ར་འབད་རུང་ཏེ་འགོ་བཙུགས་ནི་གི་ཏེ་གཡོག་ཅིག་ཐོབ་འདྲཝ་ཅིག་འབད་བ་ཅིན་ཏེ་འདི་གིས་ཐོབ། འདི་ལས་སྦྱང་བ་ཐོབ་སྟེ་གིས་སྦེ་ཏེ་འདི་གི་སྦྱང་བ་དང་ཏེ་འདི་གི་ཏེ་ར་ཁྱད་ཆོས་ཐོབ་པ་ལས་བརྟེན་ཏེ་གིས་སྦེ་རིམ་པ་བཞིན་དུ་ཏེ་གཡོག་གི་ཏེ་ཨེ་ཀོ་འདི་ཡར་ཡར་འཛེགས་ཚུགས་ནི་གི་ཏེ་གོ་སྐབས་ཡོད། ཨ་ནི་འབད་ནི་འདི་གིས་ཏེ་ཁྱེད་ན་གཞོན་འདི་ཚུ་གིས་ཕྲང་ཕྲང་ར་ཏེ་ཡར་གཡོག་སྦོམ་ལུ་ཏེ་མ་བལྟ་བར་འབད་ཞིནམ་ལས་ཏེ་ཆུང་ཀུ་ཅིག་འབད་རུང་ཏེ་ལེན་གནང་ཟེར་ཞུ་ནི་སྦེ་ཨིན། ད་གཉིས་པ་ལུ་ང་གིས་ན་གཞོན་འདི་ཚུ་ལུ་ད་དྲན་གསོ་ག་ཅི་ཕུལ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ན་གཞོན་འདི་ཚུ་ད་ང་བཅས་འབྲུག་པའི་གི་ན་གཞོན་འབད་བ་ལས་བརྟེན་ཏེ་གིས་ཏེ་ང་བཅས་ཀྱི་འབྲུག་པའི་གི་ཁྱད་ཆོས་འདི་ཏེ་སེམས་ཁར་བཞག་དགོཔ་འདི་ག་ནི་བ་ཁག་ཆེ། ད་འབྲུགཔ་འབད་བ་ལས་བརྟེན་ང་བཅས་འབྲུགཔ་འདི་ཏེ་ནང་པ་ཆོས་ལྡན་གྱི་རྒྱལ་ཁབ་ཨིན་པ་ལས་བརྟེན་ཏེ་ཏེ་ཐ་དམ་ཚིག་ལས་རྒྱུ་འབྲས་ཏེ་རྩིས་ཤེས་དགོཔ་འདི་ག་ནི་བ་གལ་ཆེ། ཏེ་ས་གོ་ག་ཅི་ག་ཏེ་ནང་ལུ་ལཱ་འབད་དེ་ར་འབད་རུང་ཏེ་རང་གི་ཏེ་ལམ་ལུགས་སྲོལ་འདི་ལེགས་ཤོམ་བདག་འཛིན་འཐབ། ཏེ་སྒོམ་ལུ་གུས་ཞབས་ཏེ་རང་གི་ འོག་ལས་ཡོད་མི་འདི་ཚུ་ལུ་བརྩི་བཀུར་འབད་ཤེས་པ་ཅིན་ཏེ་གཡོག་འབད་ས་གི་ས་གོ་ནང་ལུ་ཏེ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་ཚུགས་ཟེར་ཞུ་ནི་ཨིན། ད་གསུམ་པམ་ནང་ལུ་ཏེ་ང་གིས་ག་ཅི་དྲན་གསོ་ཕུལ་ནི་སྨོ་ཟེར་བ་ཅིན་ཏེ་ང་བཅས་ན་གཞོན་འདི་ཚུ་ད་ཁོང་གིས་མཐོ་རིམ་ཤེས་ཡོན་འདི་མཐར་འཁྱོལ་ཏེ་འོང་པའི་སྐབས་སུ་ལུ་ཏེ་ཁོང་གི་ལག་པར་ལུ་ག་ཅི་འདུག་ཟེར་བ་ཅིན་ཏེ་ཁོང་གི་ཏེ་དཔེ་ཆ་ནང་ལས་ལྷབ་ལྷབ་ཀྱི་ཡོན་ཏན་འདི་འོང་པས་ཟེར་ཞུ་ནི། དེ་འབདཝ་ད་ལུ་ཏེ་མི་སྡེ་དང་འབྲེལ་བ་ཡོད་པའི་གི་ཏེ་ཡོན་ཏན་ཏེ་ཨིང་སྐད་ནང་འབད་བ་ཅིན་སོ་ཤལ་སི་ཀིལསི་སླབ་མས། ཏེ་ཨ་ནི་འདི་ཏེ་དུམ་གྲ་ཅིག་ཁོང་གིས་མཁྱེན་དགོ་ཟེར་ཞུ་ནི། ཏེ་ལཱ་འབད་བའི་གི་ནམ་དུས་ལུ་ཏེ་ང་བཅས་ར་ཏེ་ལཱ་འདི་ལེགས་ཤོམ་འགྱོ་དགོ་པ་ཅིན་ཏེ་རང་གཅིག་གིས་རྩ་དང་སྤུ་ལས་འབད་མི་ཚུགས། འདི་ག་ར་ཏེ་ཆ་རོགས་དང་ཏེ་མཉམ་རོགས་འདི་ཚུ་ལུ་བརྟེན་དགོ། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཆ་རོགས་དང་མཉམ་རོགས་འདི་ཚུ་གཅིག་ཁར་ལུ་མཐུན་ཏོག་ཏོ་སྦེ་ཏེ་བརྡ་དོན་བརྒྱུད་འབྲེལ་འདི་ཚུ་ཏེ་ཧིང་སངས་ས་སྦེ་ཏེ་འབད་ཚུགས་པ་ཅིན་ཏེ་ས་གོ་ག་ཏེ་ནང་ལཱ་འབད་དེ་འབད་རུང་ཏེ་གོ་སྐབས་འདི་ཡར་སེང་ནི་གི་ཏེ་གོ་སྐབས་སྦོམ་སྦེ་ར་ཡོད། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ན་གཞོན་འདི་ཚུ་ཏེ་གཙོ་བོ་ར་བློ་སྤོབས་བཙུགས་ནི་འདི་ཁག་ཆེ། ཏེ་ཁོང་ལུ་ཨ་ནཱ་སྒང་ལུ་ཏེ་བློ་སྤོབས་ལེགས་ཤོམ་བཙུགས། ང་བཅས་ཀྱི་སྲིད་བྱུས་དང་ལམ་ལུགས་མ་འོངས་པ་ལུ་ག་དེ་སྦེ་ཡོདཔ་ཨིན་ན་ཁོང་ལུ་ཧིང་སངས་ས་སྦེ་བཤད་འདྲཝ་ཅིག་འབད་བ་ཅིན་ཏེ་ཁོང་གིས་ཧ་མ་གོ་མི་འོང་། ཏེ་ཧ་གོ་ཞིནམ་ལས་ཏེ་ཁོང་གིས་ཏེ་ལཱ་གཡོག་འདི་ག་དེ་སྦེ་ཡོད་རུང་འདི་གནས་སྟངས་ནང་ལུ་ཏེ་ཕྱག་ཞུ་ཚུགས་ཟེར་ཞུ་ནི་ཨིན། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འདེམས་ངོ་ཨོ་རྒྱན་ཕུན་ཚོགས་ཀྱིས་དྲི་བ་དང་པ་གནང་ཤིག་ལགས། ཨང་གྲངས་གསུམ་པ་ལགས། ཨང་གྲངས་གསུམ་པ། དྲི་བ་ཨང་གྲངས་གསུམ་པ་འདི་ནང་ལུ་ག་དེ་སྦེ་བཀོད་འདུག་གོ་ཞུ་བ་ཅིན་ལགས། འབྲུག་ལུ་རིན་ཐང་ཆེ་བ་གནོད་པ་ཉུང་སུ་ཟེར་བའི་གི་ལྟ་བཤལ་གྱི་སྲིད་བྱུས་འདི་བསྐྱར་ཞིབ་འབད་ནི་གི་དུས་ཚོད་རན་ནུག་ག། ཡང་ན་སྲིད་བྱུས་འདི་འཕྲོ་མཐུད་དེ་ར་ལག་ལེན་འཐབ་དགོཔ་འདུག་ག། བཀའ་དྲིན་ཆེ་ལགས། འབྲུག་ལུ་རིན་ཐང་ཆེ་བའི་གནོད་པ་ལུ་ཉེན་སྲུང་ཟེར་བའི་ཡོད་མི་ལྟ་བཤལ་གྱི་སྲིད་བྱུས་འདི་བསྐྱར་ཞིབ་འབད་ནི་གི་དུས་ཚོད་རན་ཆི་འདུག་ཟེར་ཞུ་ནི་ཨིན་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ལགས། ང་བཅས་ར་རྒྱལ་ཁབ་འདི་ཆུང་ཀུ་ཅིག་འབདཝ་ལས་ལགས། ང་བཅས་ར་རྒྱལ་ཁབ་འདི་ཆུང་ཀུ་ཅིག་ཨིན་པ་ལས་བརྟེན་ང་བཅས་ར་གི་མ་འོངས་པ་བུ་གཞི་གི་དོན་ལུ་བདག་འཛིན་འཐབ་སྟེ་བཞག་མི་མཐའ་འཁོར་གནས་སྟངས་ཚུ་ལགས། ཧིང་སངས་ས་ཡོད་ནི་འདི་གིས་ལགས། ད་ཧིང་སངས་ས་ཡོད་པའི་གུ་ལུ་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གནས་ཆེན་ཅིག་འབད་ནི་འདི་གིས་ལགས། ལྟ་བཤལ་པ་ཚུ་དེ་ཚུ་མཇལ་བར་འོང་པའི་ནམ་དུས་ལུ་ལགས། ང་བཅས་ར་གིས་ཁོང་ལས་བསྡུ་མི་མ་དངུལ་འདི་ཉུང་སུ་ཅིག་འབད་ནི་འདི་གིས་ལགས། ང་བཅས་ར་ནཱ་ལུ་ང་བཅས་ར་མ་གཞི་མ་དངུལ་བསྡུ་མི་འདི་གིས་ང་བཅས་ཀྱི་རྒྱལ་ཁབ་ལུ་ཕན་ཐོགས་འདི་གིས་ར་འབད་རུང་ལགས། ང་བཅས་ར་འབྲུག་རྒྱལ་ཁབ་ལུ་ཕན་ཐོགས་འདི་གིས་ར་འབད་རུང་འདི་མ་དངུལ་གནམ་མེད་ས་མེད་ཉུང་སུ་ཅིག་འབད་ནི་འདི་གིས་ལགས། ང་བཅས་ར་ཉུང་སུ་ཅིག་འབད་ནི་འདི་གིས་ཕྱི་རྒྱལ་གྱི་ལྟ་བཤལ་པ་ཕྱི་རྒྱལ་གྱི་ལྟ་བཤལ་འདི་དང་འདྲ་བའི་ང་བཅས་ར་རྒྱ་གར་རྒྱལ་ཁབ་ཀྱི་ལྟ་བཤལ་པ་ཚུ་ནང་ན་འོང་པའི་ནམ་དུས་ལུ་ལགས། རྒྱལ་ཁབ་ཀྱི་ཉེན་སྲུང་ལུ་ཡང་ཐོ་ཕོག་ནི་ཡོད་ཀྱི་ཉེན་ཁ་ཡོདཔ་མ་ཚད་ལགས། ང་བཅས་ར་རང་བཞིན་གནས་སྟངས་ལུ་ཡང་གནམ་མེད་ས་མེད་ཐོ་ཕོག་སྟེ་ཡོད་ཟེར་ཞུ་ནི། དེ་ཡང་ག་དེ་སྦེ་ཨིན་ན་ཟེར་བ་ཅིན་ལགས། ཁོང་ཚུ་ནཱ་འོང་པའི་ནམ་དུས་ལུ་ལགས། དང་པ་ག་རི་ཁོང་ར་གིས་མར་ལས་རླུང་འཁོར་བདའ་འོང་པའི་གི་ནམ་དུས་ལུ་བཙོག་རླུང་ལས་བརྟེན་པའི་གི་དཀའ་ངལ་གྱིས་གཅིག་ལགས། མི་རློབས་ལེ་ཤ་ནཱ་འོང་པའི་སྒང་ལས་ང་བཅས་ར་རྒྱལ་ཁབ་ཀྱི་ཉེན་སྲུང་ལུ་ཐོ་ཕོག་ནི་གི་ཉེན་ཁ་གིས་གཉིས་ལགས། དེ་མ་ཚད་ལགས། ང་བཅས་ར་ནཱ་ལུ་ཕྱི་རྒྱལ་གྱི་མི་ཚུ་ང་བཅས་ར་རྒྱལ་ཁབ་ནང་ལུ་འོང་པའི་ནམ་དུས་ལུ་ལགས། ང་བཅས་ར་གི་ལམ་སྲོལ་དང་ཁོང་ར་གི་ལམ་སྲོལ་ཚུ་གཉིས་ཆ་ར་ནཱ་ལུ་འོང་པའི་ནམ་དུས་ལུ་ན་གཞོན་ཚུ་གིས་ཁོང་གི་ལམ་སྲོལ་ལམ་ལུགས་སྲོལ་ཚུ་ལུ་བལྟ་སྟེ་གིས་སྦེ་ང་བཅས་ར་ལམ་ལུགས་སྲོལ་བྱང་ནི་གི་ཉེན་ཁ་ལས་ཡོད་པ་ལས་བརྟེན་ཏེ་ལགས། ཁོང་ཚུ་ནཱ་འོང་པའི་ནམ་དུས་ལུ་ང་བཅས་ཀྱིས་ཁྲལ་ཨ་ཙི་ཡར་སེང་བཏང་ད་འདྲཝ་ཅིག་འབད་བ་ཅིན་དམ་སེལཝ་ཅིག་དམ་སེལཝ་ད་ང་བཅས་ར་རྒྱལ་ཁབ་ནང་ལུ་ཕྱི་རྒྱལ་གྱི་ཏི་རུ་མང་སུ་ཅིག་འོང་ནི་གི་གུ་ལུ་རྒྱལ་ཁབ་ཡང་དེ་དང་བསྟུན་ཏེ་ཡར་རྒྱས་འགྱོ་ནི་ལུ་ཕན་ཐབས་འབྱུང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ད་འདེམས་ངོ་ལྷ་ཕྲུག་གིས་དྲི་བ་གདམ་ཁ་གནང་ན་ལགས། དྲི་བ་གཉིས་པ་ལགས། ལགས། དྲི་བ་གཉིས་པ་འདི་ནང་ལགས། རྩ་ཁྲིམས་ཆེན་པོའི་དགོངས་དོན་དང་འཁྲིལཝ་ད་མི་མང་གསོ་བའི་གི་གཞི་གནས་ཞབས་ཏོག་ཚུ་སྟོང་པ་སྦེ་ཐོབ་ཚུགསཔ་བཟོ་དགོཔ་སྦེ་ཡོད། ཨིན་རུང་ལོ་ལྟར་བཞིན་དུ་གསོ་བའི་གི་ཞབས་ཏོག་གི་ཟད་འགྲོ་ཡར་སེང་འགྱོ་མི་འདི་རྩ་ཁྲིམས་ཆེན་མོ་གི་རྩ་དོན་འདི་གི་རྒྱབ་སྐྱོར་ག་དེ་སྦེ་ར་གནང་ཚུགས་ནི་བཟུམ་སྦེ་མཇལཝ་མས་ག། བཀའ་དྲིན་ཆེ་ལགས། ད་ཨ་ནི་གི་དྲི་བ་འདི་ང་བཅས་ར་མི་སེར་རྒྱལ་ཁབ་ཀྱི་མི་སེར་ཡོངས་ཀྱིས་ ཏེ་མཁྱེན་དགོ་པའི་གི་དྲི་བ་ཅིག་ཨིན་མས་ཟེར་ཞུ་ནི། ད་རྩ་ཁྲིམས་ཆེན་མོ་ལས་ང་བཅས་ར་གི་ད་གསོ་བ་གི་ཞབས་བརྟན་ཞབས་ད་ག་ཅི་ལོ་ད་ཞབས་ཏོག་འདི་ཚུ་རིན་མེད་སྟོང་པ་སྦེ་སྤྲོད་དགོཔ་འདི་ཏེ་དེ་སྦེ་བཀོད་དེ་ཡོད་ཟེར་ཞུ་ནི། ད་འདི་ཚུ་འདི་ཨ་རྟག་ར་ང་བཅས་ར་གི་འབྲུག་རྒྱལ་ཁབ་ནང་གི་མི་སེར་འདི་ཚུ་ལྕོགས་གྲུབ་མ་འགྱོ་ཚུན་ཚོད་འདི་ད་འདི་རིན་མེད་སྟོང་པ་སྦེ་ར་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ཀྱི་སྟབས་མ་བདེཝ་སྦོམ་ཤོས་ཅིག་ག་ཅི་ར་ཡོད་གོ་ཟེར་བ་ཅིན་ང་བཅས་ར་གི་ད་འོང་འབབ་གནམ་མེད་ས་མེད་བཟོ་མ་ཚུགས་པའི་གི་དཀའ་ངལ་སྦོམ་སྦེ་ར་ཡོད་ལགས། ང་བཅས་ར་མི་སེར་ཉམ་ཆུང་འདི་ཚུ་འོང་འབབ་བཟོ་ས་གི་ས་གོ་གཏན་འཁེལ་ཅིག་མེད་པ་ལས་བརྟེན་ཏེ་གིས་སྦེ་ཏེ་ག་དེམ་ཅིག་སྦེ་ང་བཅས་ར་གི་ད་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་གིས་སྦེ་ང་བཅས་ར་གི་ད་གསོ་བའི་གི་མཐུན་རྐྱེན་འདི་ཚུ་ཏེ་རིན་མེད་སྟོང་པ་སྦེ་སྤྲོད་མ་ཚུགསཔ་འདྲ་ཅིག་འབད་བ་ཅིན་ང་བཅས་ད་མི་སེར་རེ་རེ་བཞིན་དུ་གིས་ད་ལྕོགས་གྲུབ་ལེགས་ཤོམ་སྦེ་མེད་པ་ལས་བརྟེན་ཏེ་གིས་སྦེ་ནུས་ཤུགས་ཐོབ་ཚུགས་པ་ལུ་ལཱ་ཁག་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་མ་པ་མཇུག་མཐའ་མཇུག་ལུ་འདི་ང་བཅས་ར་གོང་འཕེལ་དང་འཁྲིལ་ཏེ་གིས་སྦེ་གོང་འཕེལ་གྱི་འགྱུར་བ་དང་འཁྲིལ་ཏེ་གིས་སྦེ་མི་སེར་གྱི་ལྕོགས་གྲུབ་ཡར་སེང་འཚོ་བ་གནས་སྟངས་འདི་ཚུ་ཡར་སེང་འགྱོ་བའི་གི་རིང་ཁ་ལུ་ཏེ་ད་དུམ་གྲ་རེ་ང་བཅས་ར་མི་སེར་གྱི་ཁ་ཐུག་ལས་འབད་དེ་གིས་ར་འབད་རུང་གསོ་བའི་གི་མཐུན་རྐྱེན་འདི་ཚུ་ལུ་ང་བཅས་ར་གིས་དུམ་གྲ་རེ་སྤྲོད་ཚུགས་པའི་གི་རེ་བ་ནམ་ཤར་འོང་ག་ཟེར་མི་འདི་ང་ར་གི་ཏེ་དོགས་པ་ཡོད་ཟེར་ཞུ་ནི་ལགས། ད་ང་བཅས་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་འབད་བ་ཅིན་ང་བཅས་ར་འདི་ཨ་རྟག་ར་ང་བཅས་ར་གི་ཤེས་ཡོན་དང་དེ་ལས་གསོ་བའི་གི་ཞབས་ཏོག་འདི་གཏན་འཁེལ་སྦེ་ང་བཅས་ར་མི་མང་ལུ་ཐོབ་ཚུགསཔ་སྦེ་བཟོ་ནི་འདི་འདི་ཨ་རྟག་ར་ཆ་རྐྱེན་ཅིག་ཨིན་མས། འདི་གི་རྩ་ཁྲིམས་ཆེན་མོ་འདི་ལུ་ཡང་ང་བཅས་ར་གི་དགོངས་དོན་ལས་བཀུར་ཏེ་གིས་སྦེ་འགྱུར་བཅོས་ཡར་སོངམ་འདྲ་ཅིག་འབད་བ་ཅིན་འདི་འདི་ཡང་མི་བཏུབ་ཟེར་ཞུ་ནི་ལགས། ང་བཅས་ར་ག་ར་རྩ་ཁྲིམས་ཆེན་མོ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་མི་སྡེ་འདི་ཕན་པའི་གི་བཟོ་ནི་དང་ང་བཅས་ར་གི་དགའ་ཏོག་ཏོ་སྐྱིད་ཏོང་ཏོ་མི་སེར་ལུ་ནམ་ར་འབད་དེ་གིས་ར་འབད་རུང་མཐུན་རྐྱེན་འདི་ཚུ་དང་ཞབས་ཏོག་འདི་ཚུ་འདི་ཨ་རྟག་ར་ཐོབ་ཚུགས་ནི་འདི་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་སྦེ་བཟོ་དགོཔ་འདྲ་ཅིག་འབད་བ་ཅིན་ང་བཅས་ར་གཞུང་གི་ཁ་ཐུག་ལས་ཐབས་ཤེས་གནས་སྐབས་རིག་པ་གསརཔ་བཏོན་ཏེ་གིས་སྦེ་ང་བཅས་ར་གི་མི་སེར་གྱི་ཞབས་ཏོག་འདི་ནམ་ར་འབད་དེ་གིས་ར་འབད་རུང་ཏེ་ཐོ་མ་ཕོགཔ་ཅིག་སྦེ་མཛད་ནི་འདི་གནམ་མེད་ས་མེད་ཁག་ཆེ། ང་བཅས་ར་གི་ད་རྩ་ཁྲིམས་ཆེན་མོ་གི་དགོངས་དོན་ལུ་ཡང་བཀུར་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ང་བཅས་ཀྱི་རྒྱལ་ཡོངས་ཀྱི་གནས་ཚུལ་གྱི་དྲི་བ་གདམ་ཁ་གནང་ནི་འདི་མཇུག་ར་ཏེ་ད་འདེམས་ངོ་ཨོ་རྒྱན་རྡོ་རྗེ་གི་དྲི་བ་ཨང་གྲངས་འདི་དང་པ་ཨིན་སྨོ་ཤིག་ལགས། དང་པ། ཨང་གྲངས་གསུམ་ནང་ལགས། དྲི་བ་ལྟ་མ་ལྷག་སྟེ་སྦེ་ཞུ་ན་ལགས། ད་འདི་ནང་ལུ་དམངས་གཙོ་གི་རིང་ལུགས་ནང་ལུ་བརྡ་བརྒྱུད་འདི་ཁག་ཆེཝ་དང་འགན་ཁུར་གཙོ་བོ་ར་གནས་ཚུལ་དང་བརྡ་དོན་འདི་ཚུ་ཕྱོགས་རིས་དང་འཚེར་སྣང་མེད་པར་ཁྱབ་སྤེལ་འབད་ནི་འདི་ཨིན་པས། ནཱ་གིས་འབད་བ་ཅིན་འབྲུག་པའི་གི་བརྡ་བརྒྱུདཔ་འདི་ཚུ་གི་འགན་ཁུར་འདི་དོན་སྨིན་ཅན་ཅིག་སྦེ་གྲུབ་དོ་བཟུམ་སྦེ་མཇལཝ་མས་ག། ལགས་སོ་ལགས། ད་འདི་གི་ཐད་ཁར་ལུ་ལྷོདཔ་ད་ལུ་ང་བཅས་ར་གི་བརྡ་བརྒྱུད་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། བརྡ་བརྒྱུད་ལས་བརྟེན་ཏེ་གིས་སྦེ་མ་ཤེས་མི་ཡང་ཤེས་དོ་ཟེར་ཞུ་ནི། བརྡ་བརྒྱུད་ལས་བརྟེན་ཏེ་གིས་སྦེ་མ་མཐོང་མི་ཡང་མཐོང་དོ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་བུ་ཚུ་རང་གི་ཁ་ཐུག་ལས་འབད་བ་ཅིན་བརྡ་བརྒྱུད་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། འཛམ་བུ་གླིང་འབད་དེ་ར་འབད་ས་ཅིག་རུང་ར་ང་བཅས་ར་གི་ཁ་ཐུག་ལས་བརྡ་བརྒྱུད་ལུ་བལྟ་སྟེ་གིས་སྦེ་མ་ཐོབ་པའི་གི་ཡོན་ཏན་འདི་ཡང་ང་བཅས་ར་གི་ཁ་ཐུག་ལས་ཐོབ་དོ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་ར་གི་ཁ་ཐུག་ལས་འབད་བ་ཅིན་བརྡ་བརྒྱུད་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་བརྡ་བརྒྱུད་པ་ཚུ་གིས་འབད་དེ་ར་འབད་ས་ཅིག་རུང་ར་ཅི་ལྕོགས་གང་ལྕོགས་ཀྱི་ཐོག་ལས་གོ་བ་དང་བརྡ་སྤྲོད་ལེགས་ཤོམ་སྦེ་ར་བྱིན་དོ་ཟེར་ཞུ་ནི་ལགས། བྱིན་པ་ལུ་བརྟེན་ཏེ་གིས་སྦེ་ང་ར་གི་ཁ་ཐུག་ལས་འབད་བ་ཅིན་འདི་ལོགས་སུ་སྦེ་ཕན་མི་ཐོགས་པས་ཟེར་མི་འདི་རྩ་དང་སྤུ་ལས་ར་མི་ཞུ་ཟེར་ཞུ་ནི་ལགས། ཕན་ཐོགས་མི་འདི་ཐོབ་སྦེ་ར་ཞུ་དགོ་ཟེར་ཞུ་ནི་ལགས། བརྡ་བརྒྱུད་པ་ཚ་ཁྱབ་ཀྱིས་ལགས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ནང་ལས་ཕྱག་ལཱ་མཛད་མི་ཚུ་གིས་འབད་དེ་ར་འབད་ས་ཅིག་རུང་ར་ང་བཅས་ར་གི་རྒྱལ་ཁབ་ལུ་ཕན་ཐོགས་པའི་གི་གནས་ཚུལ་ཚུ་ག་ར་སྤེལ་མས་ཟེར་ཞུ་ནི་ལགས། སྤེལ་ཏེ་གིས་སྦེ་འབད་ཞིནམ་ད་ལུ་ང་བཅས་ར་གི་འབྲུག་པའི་གི་མི་སེར་ཚུ་གིས་ཧ་གོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ང་ར་གི་ཁ་ཐུག་ལས་བརྡ་བརྒྱུད་པ་ཚ་ཁྱབ་ཀྱི་འགན་ཁུར་དང་འཁྲིལ་ཏེ་གིས་སྦེ་ར་འབད་དོ་ག་ཟེར་བའི་གི་དྲི་བ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་བརྡ་བརྒྱུད་པ་ཚ་ཁྱབ་ཀྱི་ཀུན་གསལ་གྱིས་འབད་དེ་ར་འབད་ས་ཅིག་རུང་ར་ད་བུད་ནིས་ཀྱིས་འབད་དེ་ར་འབད་ས་ཅིག་རུང་ར་ཅི་ལྕོགས་གང་ལྕོགས་ཀྱི་ཐོག་ལས་ང་བཅས་ར་གི་རྒྱལ་ཁབ་འདི་ནང་ལུ་མི་སེར་ཆ་ཁྱབ་ལུ་ང་སྤེལ་ནི་གི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་གཙོ་བོ་བསྟེན་མས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་ར་གི་ཁ་ཐུག་ལས་འབད་བ་ཅིན་བརྡ་བརྒྱུད་པ་ཆ་ཁྱབ་ང་བཅས་ར་གི་འབྲུག་གི་རྒྱལ་ཁབ་འདི་ནང་ལུ་ལེགས་ཤོམ་ཡོད་ཟེར་ཞུ་ནི་ལགས། ལགས་ལགས། ལགས་བཀའ་དྲིན་ཆེ། ད་ང་བཅས་ཀྱི་རྒྱལ་ཡོངས་ཀྱི་གནས་ཚད་རྫོང་ཁག་གི་གནས་ཚད་དེ་བཟུམ་སྦེ་ད་དྲི་བཀོད་ཀྱི་ལས་རིམ་མང་ཤོས་ཅིག་ར་མཇུག་བསྡུ་སྟེ་སྦེ་ད་དོ་རུང་དྲི་བཀོད་ཀྱི་ལས་རིམ་ནང་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་འདེམས་ངོ་གཅིག་གིས་གཅིག་ལུ་དྲི་བ་ཞུ་ནི་འདི་ཨིན་ལགས། ཏེ་དང་པ་ར་འདེམས་ངོ་དང་པ་གི་འདེམས་ངོ་དང་པ་ཆོས་སྐྱོང་དབང་ཕྱུག་གི་འདེམས་ངོ་ག་གི་མཚན་ཐོན་ག་དེ་གསུང་གནང་ལགས། བསོད་ནམས་སྟོབས་རྒྱས་ཨར། ལགས། འདེམས་ངོ་བསོད་ནམས་སྟོབས་རྒྱས་ཨར་ལུ་དྲི་བ་ཅིག་གསུང་གནང་ལགས། ལགས་སོ་ལགས། ང་གི་དྲི་བ་འདི་ད་ན་གཞོན་གྱི་དཀའ་ངལ་གྱི་སྐོར་ལས་ཨིན་ཟེར་ཞུ་ནི་ཨིན། ན་གཞོན་གྱི་དཀའ་ངལ་འདི་ང་གི་གནད་དོན་དོན་ཧིང་ནང་ཡོད་མི་ཅིག་ཨིན་ཟེར་ཞུ་ནི་ཨིན། ད་རེས་ནངས་པ་ང་བཅས་ཀྱི་རྒྱལ་ཡོངས་ཀྱི་དཀའ་ངལ་ཟེར་སླབ་རུང་བཀྲ་ཤིས་སྒང་གི་དཀའ་ངལ་རྒེད་འོག་རེ་རེ་གི་དཀའ་ངལ་ཟེར་སླབ་རུང་ན་གཞོན་གྱི་དཀའ་ངལ་འདི་ཨིན་ཟེར་ཞུ་ནི་ཨིན་ལགས། ད་ན་གཞོན་འདི་ག་སྨོ་ཟེར་བ་ཅིན་ང་བཅས་འདི་ཚུ་གི་བུཚ་དང་བུམོ་འདི་ཚུ་ཨིན་ཟེར་ཞུ་ནི་ཨིན། ཧེ་མ་གི་ན་གཞོན་དང་ད་ལྟོ་གི་ན་གཞོན་མི་འདྲ་ལགས། ད་ལྟོ་གི་ན་གཞོན་འདི་ཚུ་རིག་པ་ཡོད་མི་མཐོ་རིམ་སློབ་གྲྭ་ཤེས་ཡོན་སྦྱང་མི་འདི་ཚུ་ཨིན་ཟེར་ཞུ་ནི་ཨིན་ལགས། ཁོང་གིས་ད་ལཱ་མ་ཐོབ་པའི་དཀའ་ངལ་ལེ་ཤ་འདུག་ཟེར་ཞུ་ནི་ཨིན། ད་ལྟོ་ང་བཅས་ཀྱི་བློ་ནང་ག་ཅི་ར་ཐོན་དོ་ཟེར་བ་ཅིན་ལཱ་བྱིན་ནི་གི་སྐོར་ལས་ཐོནམ་མས་ཟེར་ཞུ་ནི་ཨིན། ལཱ་བྱིན་ནི་གི་འདི་ད་ང་བཅས་དཀའ་ངལ་ད་མཐོང་ས་ཨིན་གཟིགས་ས་ཨིན་ཟེར་ཞུ་ནི་ཨིན། ང་གིས་འབད་བ་ཅིན་ད་ང་བཅས་ཀྱི་ན་གཞོན་འདི་ཚུ་གིས་ད་ཁོ་ར་གི་ལཱ་འགོ་བཙུགས་ནི་གི་ཁོང་ལཱ་བྱིན་མི་འབད་ནི་གི་ལཱ་འཚོལ་མི་མེད་པར་བྱིན་ནི་འབད་ནི་གི་འོས་འབབ་བཟོ་ནི་གི་སྲིད་བྱུས་དང་ལམ་ལུགས་འདི་ཚུ་གི་སྐོར་ལས་མནོ་བསམ་བཏང་དོ་ཟེར་ཞུ་ནི་ཨིན། ད་ཨ་ནི་གཉིས་ད་དབྱེ་ཁག་གཉིས་ཨིན་མས། གཅིག་འདི་གཞུང་གི་དང་གཞན་ལས་ཚོགས་འདི་ཚུ་གིས་ལཱ་སྤྲོད་ནི་གི་གཅིག་ལས་འབད་བ་ཅིན་ཁོ་ར་གི་འོས་འབབ་ཀྱི་ཐོག་ལས་འབད་སྦེ་ཁོ་ར་གི་ཚོང་དང་བཟོ་གྲྭ་འདི་ཚུ་གཞི་བཙུགས་འབད་སྦེ་ལཱ་བྱིན་མི་འབད་ནི་གི་ནང་ནཱ་གི་ཐུགས་བསམ་ག་དེ་སྦེ་ར་བཞེས་དོ་ག། དབྱེ་ཁག་ག་འདི་ནཱ་གི་འོས་འབབ་མཐོང་མས་ག། ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་ལགས། ད་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། ད་ན་གཞོན་གྱི་ལཱ་མ་ཐོབ་པའི་དཀའ་ངལ་འདི་ཏེ་ནཱ་སློབ་དཔོན་གྱིས་ད་ཁས་བླངས་གསལ་བསྒྲགས་ཕུལ་ཁས་བླངས་གསལ་བསྒྲགས་བཟུམ་ཅིག་ཨིན། འདི་ང་རང་གིས་ཡང་ཁས་བླངས་གསལ་བསྒྲགས་བཟུམ་ཅིག་ཨིན། ཏེ་རྒྱལ་ཡོངས་ཀྱི་གནས་ཚུལ་ལུ་ཏེ་དཀའ་ངལ་སྦོམ་ཤོས་ཅིག་ཨིན། ཏེ་རྒྱལ་ཡོངས་ཀྱི་མེན་པར་རྒྱལ་སྤྱི་གི་གནས་ཚུལ་ལུ་ཡང་ཏེ་དཀའ་ངལ་སྦོམ་ཤོས་ཅིག་ཨིན་ཟེར་ཞུ་ནི་ཨིན། ད་རྒྱལ་ཡོངས་ནང་ལུ་འདི་གི་སྲིད་བྱུས་མ་བརྩམས་མེན་པས། ད་ལྟོ་ཚུན་ཚོད་བརྩམས་བརྩམས་ས་ར་ཨིན། ཨིན་རུང་ད་ལྟོ་དཀའ་ངལ་སེལ་མ་ཚུགསཔ་སྦེ་ར་སྡོད་ནུག་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ལུ་ད་ཅི་ང་གིས་ཁས་བླངས་ནང་ཕུལ་དོ་བཟུམ་སྦེ་ད་ང་གིས་འབྲུག་རྒྱལ་ཁབ་ནང་ལུ་ཏེ་སྐོར་ར་རྐྱབ་སྦེ་བལྟཝ་ད་ལུ་གནས་སྟངས་འདི་ག་དེ་སྦེ་མཇལཝ་མས་ག་ཟེར་བ་ཅིན་ཏེ་གནམ་མེད་ས་མེད་ང་བཅས་འབྲུག་རྒྱལ་ཁབ་ནང་ལུ་ལཱ་གཡོག་མ་པ་ལས་མེདཔ་སྦེ་ཏེ་ན་གཞོན་ལཱ་གཡོག་མེད་པའི་ལུསཔ་འདི་མེན་པས་ཟེར་ཞུ་ནི་ཨིན། ད་ལཱ་གཡོག་འདི་འདུག་ཟེར་ཞུ་ནི་ཨིན། གཞུང་གི་ཁ་ཐུག་ལས་ཡང་འདུག། སྒེར་སྡེའི་ཁ་ཐུག་ལས་འདུག། ད་ཨ་ནི་འབདཝ་ད་ལུ་ད་ཅི་ང་གིས་གོང་ལུ་ཞུ་དོ་བཟུམ་ཅིག་སྦེ་ཏེ་ལཱ་ཡོད་དེ་འབད་རུང་ན་གཞོན་འདི་ཚུ་ལུ་འབད་ནི་གི་རིག་རྩལ་དང་སྤྲོ་བ་ཡོད་དེ་འབད་རུང་གླ་ཆ་འདི་ཨ་ཙི་ཙི་ཉུང་དྲགས་པས་ཟེར། ཏེ་ང་གིས་ད་སྤ་རོ་ཁ་ཐུག་ལུ་མཇལཝ་འདྲཝ་ཅིག་འབད་བ་ཅིན་སྤ་རོ་ཁ་ཐུག་ལུ་སྒེར་སྡེ་གི་ཏེ་ཟ་ཁང་སྦོམ་སྦོམ་ལེ་ཤ་འདུག་ཟེར། 30 40 ལྷག་སྟེ་འདུག་ཟེར་ཞུ་ནི་སྦེ་ཨིན། ད་ཨ་ནི་ཚུ་ནང་ལུ་ང་བཅས་ན་གཞོན་སློབ་རིམ་12པ་ཚར་མི་ལ་ལུ་མཐོ་རིམ་ཤེས་ཚད་ཚར་མི་འདི་ཚུ་ལཱ་འབད་བཏང་མས། ཨ་ནི་ལུ་ལཱ་འབད་བཏངམ་ད་ལུ་ཁོང་གིས་ཟླ་རིམ་གྱི་དངུལ་ཕོགས་འདི་ག་དེམ་ཅིག་བྱིནམ་སྨོ་ཟེར་བ་ཅིན་སྟོང་ཕྲག་ལྔ་དྲུག་སྦེ་བྱིན་མས་ཟེར་ཞུ་ནི། ཏེ་ལཱ་འབད་ས་གི་གནས་སྟངས་འདི་དྲོ་པ་ཆུ་ཚོད་9ལས་ཁྲེ་ཁྲེ་5 ཁྲེ་ཁྲེ་10ཏེ་ཨ་ནི་སྦེ་དུས་ཚོད་ཡང་བརྟན་ཏོག་ཏོ་མིན་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལཱ་གཡོག་མེད་པར་དཀའ་ངལ་ལུས་མི་འདི་ཏེ་ན་གཞོན་འདི་ཚུ་ལུ་ཏེ་ལཱ་འབད་ནི་གི་སྤྲོ་བ་མེདཔ་མེན་པར་ཁོང་གི་ཤེས་ཚད་མེདཔ་མེན་པར་ཏེ་ཨ་ནི་ང་བཅས་ར་ཟླ་རིམ་གྱི་དངུལ་ཕོགས་འདི་ཏེ་དཀའ་ངལ་ཅིག་འདུག་ཟེར་ང་གིས་ཨ་ནི་གུ་ཤུགས་བཏོན་ནི་ཟེར་ད་ཅི་ལས་ཞུ་ཡི་ལགས། ད་ནཱ་གིས་གསུངས་དོ་བཟུམ་སྦེ་འབད་བ་ཅིན་ད་རིས་ད་རུང་སྲིད་བྱུས་ཀྱི་ཐོག་ལས་ཁོ་ར་ན་གཞོན་ཁོ་ར་ལཱ་འབད་ཐབས་ཀྱི་དོན་ལས་ག་ཅི་འབད་ནི་སྨོ་ཟེར་ཏེ་གསུངམ་ཨིན་པས། ད་ཨ་ནི་གི་ཐད་ཁར་ལུ་ད་ང་བཅས་ར་ནཱ་གཞུང་གིས་ཡང་གཙོ་རིམ་སྒྲིག་སྟེ་ར་འདུག། ཏེ་ན་གཞོན་འདི་ཚུ་ལུ་ཏེ་ཁོ་ར་ལཱ་འབད་ནི་གི་སྤྲོ་བ་རེ་ཡོད་པ་ཅིན་ཏེ་གཞུང་གིས་ལོགས་སུ་སྦེ་ཏེ་སྲིད་བྱུས་བརྩམས་ཏེ་གིས་སྦེ་ཏེ་ཁོང་ར་སྐྱིན་འགྲུལ་ཐོབ་ཚུགས་པའི་གི་ཏེ་གོ་སྐབས་ཡང་བཟོ་སྟེ་འདུག་ཟེར་ཞུ་ནི། ད་ཨ་ནི་འདི་ཚུ་ནང་ལུ་ཏེ་ང་བཅས་གཞུང་གི་ཁ་ཐུག་ལས་ག་ཅི་འབད་དགོཔ་འདུག་གོ་ཟེར་བ་ཅིན་ད་ལྟོ་གཞུང་གི་ཁ་ཐུག་ལས་ཏེ་ཁོང་ལུ་ལེགས་ཤོམ་སྦེ་ཁ་གསལ་སྦེ་སླབ་སྟེ་གིས་སྦེ་ཁོང་ལུ་གོ་སྐབས་བྱིན་ཏེ་གིས་སྦེ་གོ་སྐབས་བྱིན་པ་གིས་མ་ཚད་ཁོང་ལུ་ལམ་སྟོན་འབད་དེ་གིས་སྦེ་ཏེ་འགོ་དང་པ་ལཱ་འབདཝ་ད་ལུ་ག་ར་ཏེ་ང་བཅས་ར་ཏེ་འགོ་བཙུགསཔ་ད་ལུ་ལཱ་ཁག་བཏང་མས་ཟེར་ཞུ་ནི། ཏེ་ང་བཅས་ཉེན་ཁ་འབག་མི་ཚུགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ན་གཞོན་འདི་ཚུ་ད་ལྟོ་བློ་སྤོབས་མེད་པར་ཏེ་རང་གིས་ལཱ་འགོ་བཙུགས་ནི་གི་ཏེ་བློ་སྤོབས་མེད་དེ་འབད་རུང་ཏེ་ང་བཅས་གཞུང་གིས་སྦེ་རྒྱབ་སྐྱོར་འབད་དེ་ཁོང་ལུ་ཏེ་སྦྱོང་བརྡར་བཟུམ་ཅིག་བྱིན་ཏེ་གིས་སྦེ་ཏེ་ཨ་ནི་སྦེ་རྩ་འགེངས་དགོ་པས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ན་གཞོན་འདི་ཚུ་ཏེ་ལཱ་ཐོབ་ནི་གི་གོ་སྐབས་འདི་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཡོད། ཏེ་མེད་དེ་འབད་རུང་ད་ལྟོ་ང་བཅས་གཞུང་གིས་ཡང་གཙོ་རིམ་དང་པ་སྦེ་ར་བཞག་དོ། ཏེ་ན་གཞོན་འདི་ཚུ་གི་ཁ་ཐུག་ལས་འབད་རུང་ཏེ་གོ་སྐབས་ལེན་འོང་སྟེ་ཏེ་ཤེསཔ་རང་ལས་བརྟེན་མ་ཤེསཔ་རོགས་ལས་དྲིས་ཏེ་གིས་སྦེ་ཏེ་རང་གི་གདོང་བཟང་སྟེ་གིས་སྦེ་འོང་དགོཔ་འདི་ཏེ་གལ་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་འདེམས་ངོ་གཉིས་པ་གི་ཁ་ཐུག་ལས་དྲི་བ་གི་ག་ལུ་གསུང་ནི་ན་གདམ་ཁ་གནང་ཤིག་ལགས། འདེམས་ངོ་པདྨ་དབང་གྲགས་ལགས། ཨོ་རྒྱན་རྡོ་རྗེ་ལུ་ཨིན་པས་ལགས། ལགས་འདེམས་ངོ་ཨོ་རྒྱན་རྡོ་རྗེ་ལུ་ལགས། ལན་དྲི་བ་སྐར་མ་2 ལན་སྐར་མ་3ལགས། དེ་གསུང་གནང་ཤིག་ལགས། བཀའ་དྲིན་ཆེ་ལགས། འདེམས་ངོ་ཨོ་རྒྱན་རྡོ་རྗེ་ལུ་དྲི་བ་འདི་ཏེ་ད་ཅི་གསུངམ་ཨིན་པས། ཏེ་ཨོ་རྒྱན་རྡོ་རྗེ་གིས་ཏེ་ཁོ་གི་དམིགས་ཡུལ་འདི་གཙོ་བོ་ར་ཏེ་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་གིས་ཕྱག་ལཱ་མཛད་ནི་ཟེར་མས་ལགས། དེ་འབད་ནི་འདི་གིས་ད་རྩ་ཁྲིམས་ཆེན་མོ་གི་སྐོར་ལས་ད་འདི་དང་འཁྲིལ་ཏེ་གིས་སྦེ་ག་དེ་སྦེ་ཕྱག་ལཱ་མཛད་ནི་ཨིན་ན་འདི་ལེགས་ཤོམ་སྦེ་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། དྲི་བ་བཀོད་གནང་མི་འདི་ལུ་ཧིང་གི་དྭངས་པའི་ཀུན་ལས་ར་ངེ་གི་རྣམ་རོགས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། རྩ་ཁྲིམས་ཆེན་མོ་ཟེར་མི་འདི་ང་བཅས་ར་གི་འབྲུག་གི་རྒྱལ་ཁབ་ཀྱི་མངོན་པར་མཐོ་བའི་གི་དཔལ་ལྡན་འབྲུག་པའི་གི་རྩ་ཁྲིམས་ཆེན་མོ་ཨིན་ཟེར་ཞུ་ནི་ཨིན་ལགས། རྩ་ཁྲིམས་ཆེན་མོ་འདི་ང་བཅས་ར་གི་འབྲུག་རྒྱལ་ཁབ་ཀྱི་འཕྲལ་དང་ཕུགས་ཀྱི་ཕྱག་ལཱ་མཛད་ས་གི་རྟེན་བཟུམ་ཅིག་སྦེ་ཨིན་ཟེར་ཞུ་ནི་ཨིན་ལགས། རྩ་ཁྲིམས་ཆེན་མོ་འདི་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྒྱལཔོ་ཡབ་སྲས་གཉིས་ཀྱི་ཐུགས་ལས་འཁྲུངས་འཁྲུངསམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་གཞུང་ག་བྱོན་ཏེ་ར་འབད་དེ་ར་འབད་ས་ཅིག་རུང་ར་འདེམས་ངོ་ག་བཙག་འཐུ་གྲུབ་སྟེ་ར་འབད་ས་ཅིག་རུང་ར་བརྟེན་ས་གི་གཞི་འདི་རྩ་ཁྲིམས་ཆེན་མོ་དང་འཁྲིལ་ཏེ་གིས་སྦེ་ར་ཕྱག་ལཱ་མཛད་དགོ་ཟེར་ཞུ་ནི་ཨིན། ཨ་ནི་འབད་ནི་འདི་གིས་བུ་ཚུ་རང་གི་ཁ་ཐུག་ལས་འབད་བ་ཅིན་རྩ་ཁྲིམས་ཆེན་མོ་དང་འཁྲིལ་ཏེ་གིས་སྦེ་ར་ལཱ་འབད་ནི་ཟེར་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། རྩ་ཁྲིམས་ཆེན་མོ་དང་འཁྲིལ་ཏེ་གིས་སྦེ་ད་ང་ར་གི་ཁ་ཐུག་ལས་རྒྱལ་ཡོངས་ཚོགས་སྡེ་གི་ཕྱག་འགན་འདི་ངོ་མ་ར་ཁྲིམས་བཟོ་དང་བསྐྱར་ཞིབ་འདི་ཨིན་པས་ཟེར་ཞུ་ནི་ཨིན། ཨ་ནི་འབད་ནི་འདི་གིས་ང་ར་གི་ཁ་ཐུག་ལས་ད་ཅི་ཁས་བླངས་གསལ་བསྒྲགས་ནང་ལུ་ཞུ་ཡི་ཟེར་ཞུ་ནི་ཨིན་ལགས། རྒས་ཤོས་65ཡན་ཆད་འགྱོ་མི་ཚུ་ལུ་སྲིད་བྱུས་ལམ་ལུགས་གསརཔ་བརྩམ་ནི་ཟེར། རྒས་ཤོས་65ཡན་ཆད་འགྱོ་མི་ཚུ་ལུ་སྲིད་བྱུས་གསརཔ་བརྩམ་ནི་ཟེརཝ་ད་ལུ་ག་དེ་སྦེ་བརྩམ་ནི་སྨོ། ག་ཅི་སྦེ་བརྩམ་དགོཔ་སྨོ་ཟེར་བ་ཅིན། ན་དང་རྒ་དང་འཆི་འགྱུར་བ། རྒས་ལྡན་འཇིགས་སུ་མི་སྨྲ་ན། བདག་ཀྱང་ཤིན་ཏུ་ཡིད་འོང་བ། ཡུལ་རྣམས་ལ་ནི་དགའ་བར་བྱེད་ཟེར་གསུངས་དོ་བཟུམ་ཅིག་སྦེ་ན་ནི་ཚ་ནི་རྒས་ནི་ཚུ་ག་ར་འཇིག་རྟེན་པའི་རང་བཞིན་ཨིན་ཟེར་ཞུ་ནི། ཨ་ནི་འབད་ནི་འདི་གིས་ང་བཅས་ར་གི་སོ་ནམ་པ་ཆ་ཁྱབ་ཀྱིས་འབད་དེ་ར་འབད་ས་ཅིག་རུང་ཐད་ཀར་དུ་གཞུང་གཡོག་སྦེ་ཕྱག་ཞུ་མ་ཚུགས་ཏེ་འབད་དེ་ར་འབད་ས་ཅིག་རུང་ར་གཡུས་ཁ་ལུ་སྡོད་དེ་གིས་སྦེ་འུ་ལག་མང་ཐང་འབག་སྟེ་གིས་སྦེ་ས་ཁྲལ་མི་ཁྲལ་བཏབ་སྟེ་གིས་སྦེ་འབད་བའི་གི་དགའ་ཚོར་ལུ་ང་ར་གི་ཁ་ཐུག་ལས་ཏི་རུ་གཅིག་འབད་དེ་ར་འབད་ས་ཅིག་རུང་འདྲ། ཏི་རུ་གཉིས་འབད་དེ་ར་འབད་ས་ཅིག་རུང་འདྲ། ཏི་རུ་100འབད་དེ་ར་འབད་ས་ཅིག་རུང་འདྲ། ཏི་རུ་500འབད་དེ་ར་འབད་ས་ཅིག་རུང་སྟོང་ཕྲག་གཅིག་འབད་དེ་ར་འབད་ས་ཅིག་རུང་ར་ཟླཝ་གཅིག་ལུ་ཐོབ་ལམ་ཅིག་བཟོ་གེ་ཟེར་ཞུ་ནི་ཨིན་ལགས། ལགས་སོ་ལགས། ལགས་བཀའ་དྲིན་ཆེ། ད་ང་བཅས་ཀྱིས་དོ་རུང་བར་མཚམས་ཐུང་ཀུ་ཅིག་ལེན་དགོ་ནི་མས་ལགས། ད་ང་བཅས་ཀྱི་རྒྱང་བསྒྲགས་ལྟེ་བ་ནང་ལས་ཕྱི་རུ་ཆུ་ཚོད་8ཀྱི་ཏེ་གནས་ཚུལ་ཕུལ་ནི་གི་དུས་ཚོད་རན་ཆི་ནུག། དེ་འབདཝ་ལས་བརྟེན་ཏེ་སྦེ་ང་བཅས་ཕར་ལས་གནས་ཚུལ་ཕུལ་ཚརཝ་ཅིག་ལོག་སྟེ་ར་ང་བཅས་ནཱ་ལས་རིམ་འདི་ནང་ལས་འགོ་འདྲེན་འཐབ་ནི་ལགས། ཏེ་ནཱ་བྱོན་ཏེ་སྦེ་བཞུགས་མི་ཚུ་བཞུགས་གནང་མི་བཀའ་དྲིན་ཆེ། དོ་རུང་བྱོན་མ་སོང་། ད་ང་བཅས་ཀྱི་ལས་རིམ་འགོ་བཙུགས་ཏེ་སྦེ་འབད་བའི་སྐབས་སུ་ལུ་ད་ལྟོ་བཟུམ་ར་བཞུགས་བཀའ་དྲིན་བསྐྱང་གནང་། དེ་བཟུམ་སྦེ་ང་བཅས་ཀྱི་དྲི་བཀོད་ཀྱི་ལས་རིམ་ལས་ཁོང་འདེམས་ངོ་གཉིས་ཀྱིས་ཏེ་འདེམས་ངོ་སོ་སོ་གཉིས་ལུ་བཀོད་ཚར་ཡི། ད་སོ་སོ་འདི་ཚུ་གིས་ཏེ་བཀོད་ནི་གི་རིམ་པ་འདི་ཚུ་ད་མ་ང་ནཱ་མར་ལུ་གོ་རིམ་བཞིན་དུ་ར་ཕུལ་འོང་། འདི་ཚུ་ག་ར་གིས་ལེགས་ཤོམ་སྦེ་ར་གཟིགས་ཚུགས། ད་ལྟོ་ཚུན་ཚོད་རིང་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ལགས། ལགས་སོ། ལོག་སྟེ་ར་ང་བཅས་ཤེས་རབ་རྩེའི་མཐོ་རིམ་སློབ་གྲྭ་གི་སྤྱི་དོན་ཁང་དེ་ནང་ལས་བཀྲ་ཤིས་སྒང་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་བདུན་གྱི་བར་ན་ལུ་མི་མང་རྩོད་འགྲན་གྱི་ལས་རིམ་འདི་ནཱ་ལས་མར་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་བཀའ་དྲིན་ཆེ། དོ་རུང་ནཱ་ལས་མར་ལུ་འཕྲོ་མཐུད་དེ་སྦེ་གཟིགས་བཀའ་དྲིན་བསྐྱང་གནང་། ཏེ་ཧ་ལམ་མཇུག་བསྡུ་ནི་གུ་ལྷོད་དོ་ཞུ་གེ་ལགས། ད་ད་ཅི་ང་བཅས་ཀྱིས་མར་རིམ་པ་སྦེ་འོང་སྟེ་སྦེ་འབདཝ་ད་ལུ་ང་བཅས་ར་འདེམས་ངོ་གཅིག་གིས་གཅིག་ལུ་དྲི་བ་བཀོད་ནི་གི་ལས་རིམ་འདི་ནང་ལུ་ལྷོད་ཅི། ཏེ་དེ་ནང་ལུ་ང་བཅས་འདེམས་ངོ་གཉིས་ཁ་ཐུག་ལས་ཁོང་ར་གི་ཏེ་ད་མཉམ་རོགས་འདི་ཚུ་ལུ་དྲི་བ་བཀོད་ཟེར་ཞུ་ནི་ལགས། ད་ལྟོ་དྲི་བ་བཀོད་ནི་གི་གདམ་ཁ་འདི་ཏེ་འདེམས་ངོ་འཇམ་དབྱངས་ལུ་ཨིན། ནཱ་གི་འདེམས་ངོ་ག་གི་མཚན་ནི་ག་འདི་གསུང་བཀའ་དྲིན་བསྐྱང་གནང་ལགས། ཨོ་རྒྱན་ཕུན་ཚོགས། ལགས་འདེམས་ངོ་ཨོ་རྒྱན་ཕུན་ཚོགས་སྨོ་ལགས། ལགས་སོ་ལགས། ད་ང་ར་གི་དྲི་བ་འདི་ང་ར་མཉམ་རོགས་ཨོ་རྒྱན་ཕུན་ཚོགས་ལུ་ཨིན་པས་ཟེར་ཞུ་ནི་ཨིན་ལགས། ད་ང་ར་གི་དྲི་བ་ཟེར་རུང་ད་ཅི་ང་ར་གི་གོང་ལུ་ཕུལ་མི་གི་ད་ཁས་བླངས་ཀྱི་དང་པ་ནང་ལུ་ག་དེ་སྦེ་ང་གིས་ཞུ་ཡི་ཟེར་བ་ཅིན་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་ཏེ་ག་དེ་སྦེ་འདུག་ཟེར་བ་ཅིན་རྒྱལ་ཁབ་ནང་ལུ་ཕྱི་དང་ནང་གཉིས་ཀྱི་ཉེན་ཁ་ཡོད། དེ་གི་ནང་ལས་ཡང་རྒྱལ་ཁབ་ནང་ན་གི་ཉེན་ཁ་འདི་ཉེན་ཁ་ཆེ་ཟེར་དེ་སྦེ་གསུངས་གནང་འབདཝ་ད་ལུ་ད་འདེམས་ངོ་རང་གི་སེམས་ཁ་ལས་འབདན་ད་ཁྲིམས་ཀྱི་རིང་ལུགས་འདི་ར་སྒྲིང་སྒྲིང་སྦེ་བདག་འཛིན་འཐབ་དགོཔ་སྦེ་མཇལ་ཡི་ཟེར་ཞུ་ནི། ད་དེ་འབདཝ་ལས་བརྟེན་ཏེ་གིས་ད་ང་ར་གི་མཉམ་རོགས་ཨོ་རྒྱན་ཕུན་ཚོགས་ཀྱིས་འབད་བ་ཅིན་ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་དེ་སྦེ་གསུངས་གནང་འབདཝ་ད་ལུ་ད་ཁྱོད་ར་གི་སེམས་ཁ་ལུ་ཚོར་སྣང་དང་ད་བསམ་འཆར་ག་ཅི་ཡོད་ག་ཅི་གསུངས་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། མ་གཞི་ཕྱི་གི་དགྲ་ལས་འདི་ང་བཅས་ར་ནང་གི་དགྲ་འདི་ལས་རིགཔ་སྒྲིམ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན། དེ་ཡང་ག་དེ་སྦེ་ཨིན་ན་ཟེར་བ་ཅིན་ལགས། ཅིག་ང་བཅས་ར་ཁྱིམ་ཚང་རྒྱ་གར་ཁྱིམ་ཚང་རྒྱལ་ཁབ་བོད་ཀྱི་རྒྱལ་ཁབ་འདི་ལུ་བལྟཝ་འདྲཝ་ཅིག་འབད་བ་ཅིན་ལགས། དང་ཕུ་ཁོང་ར་ཚུ་ད་ལྟོ་རང་དབང་རང་བཙན་མེད་མི་འདི་རྒྱུ་མཚན་ངོ་མ་འདི་ར་ཕྱི་གི་དགྲ་ལས་བརྟེན་ཏེ་གིས་མེན་པར་ལགས། ནང་གི་དགྲ་ལས་བརྟེན་ཏེ་གིས་རང་གི་རྒྱལ་ཁབ་ཀྱི་རང་དབང་འདི་ཤོར་སོང་བའི་གི་འདི་ལུ་ཐུག་སྟེ་ཡོད་ཟེར་ཞུ་ནི་ཨིན། དེ་ཡང་ག་དེ་སྦེ་ཨིན་ན་ཟེར་བ་ཅིན་ལགས། ཕྱི་གི་དགྲ་ལས་རང་ཉེན་སྲུང་གི་ཕྱི་གི་དགྲ་ལས་རང་ཉེན་ཐབས་ལུ་སྡོད་ནི་གི་དོན་ལུ་ལགས། ཁོང་ར་ཚུ་རང་གི་རྒྱལ་ཁབ་ཀྱི་ས་གཞི་ཚུ་ནང་ལས་ཕར་ག་ར་སྲུང་སྐྱོབ་ཀྱི་དོན་ལས་དམག་མི་དང་དེ་ཚུ་ག་ར་སྒྲིང་སྒྲིང་བཙུགས་ཏེ་གིས་ར་འབད་རུང་ལགས། དེ་ཚུ་ནང་སོ་ཟ་བའི་གི་ནང་སོ་དང་ངན་ལྷད་ཀྱི་ཐོག་ལས་སྦེ་ནང་སོ་ཟ་བའི་ཐོག་ལུ་རང་གི་ཕྱི་གི་མི་དགྲ་དེ་ཚུ་ནང་ན་བཙུགས་ཡོདཔ་བཟུམ་སྦེ་ལགས། བཙུགས་ཡོད་ནི་དེ་གིས་ཁོང་ར་གི་རང་དབང་དེ་སྦེ་ཤོར་ཏེ་འདུག་ཟེར་ཞུ་ནི། རྒྱུ་མཚན་དེ་འབད་ནི་དེ་གིས་ལགས། ང་བཅས་ར་ག་ར་བཙག་འཐུ་གྲུབ་སྟེ་གིས་ར་འབད་ས་ཅིག་འབད་དེ་གིས་ར་འབད་རུང་ལགས། བཙག་འཐུ་གྲུབ་པའི་ནམ་དེ་ལུ་ང་བཅས་ར་ཚུ་ཕྱག་ལཱ་མཛད་པའི་ནམ་དེ་ལུ་ང་བཅས་ར་ཕྱག་ལཱ་མཛད་པའི་ནམ་དེ་ལུ་རྩ་ཁྲིམས་ཆེན་པོ་གི་དགོངས་བཞེད་ལྟར་དུ་ཕྱག་ལཱ་མ་མཛདཔ་འདྲཝ་ཅིག་འབད་བ་ཅིན་ལགས། རེ་རེ་གཉིས་གཉིས་ད་ལྟོ་དེ་སྦེ་ཞུཝ་ད་ལུ་ང་བཅས་ག་ར་གིས་མཛད་དོ་ཟེར་ཞུ་ནི་མེད་ལགས། རེ་རེ་གཉིས་གཉིས་གོ་ས་གོ་གནས་བཞེས་མི་རེ་རེ་གཉིས་གཉིས་ལགས། ངན་ལྷད་ཀྱི་དབང་དུ་ཐལ་ཏེ་གིས་ཉོན་མོངས་པའི་དབང་དུ་ལུ་ཐལ་ཏེ་གིས་ལགས། ངན་ལྷད་ཀྱི་ལཱ་ལུ་ངན་ལྷད་ཀྱི་ལཱ་འབད་ནི་ལུ་ཕྱག་ལཱ་མཛད་དོ་ཡོདཔ་སྦེ་བྱུངམ་མས་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་ལགས། ག་དེམ་ཅིག་སྦེ་ང་བཅས་ཚུ་གིས་ད་ལྟོ་ལས་ར་ངན་ལྷད་དང་འབྲེལ་བའི་ཕྱག་ལཱ་གནང་མི་ཚུ་ལུ་ཁྲིམས་དང་དེ་ཚུ་མ་བཀལཝ་འདྲཝ་ཅིག་འབད་བ་ཅིན་ལགས། དུས་དག་པ་ཅིག་དུས་ཡུན་དག་པ་ཅིག་གི་རིང་ལུ་ར་ང་བཅས་ར་ནང་གི་དགྲ་ང་བཅས་ར་ནང་གི་མི་སེར་ཚུ་གིས་ལགས། ངོ་རྒོལ་དང་དེ་ཚུ་འབད་ནི་གི་ཉེན་ཁ་སྦོམ་སྦེ་བྱུངམ་མས་ཟེར་ཞུ་ནི་ཨིན་ལགས། དེ་འབད་ནི་དེ་གིས་ང་བཅས་ཚུ་ཕྱག་ལཱ་མཛད་པའི་ནམ་དེ་ལུ་ལགས། གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་གིས་ལགས། འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་བསྟེན་པའི་སྒོ་ལས་ཕྱག་ཞུ་ནི་གི་ཕྱག་ཞུ་དགོཔ་འདི་གནམ་མེད་ས་མེད་གལ་ཆེན་སྦེ་བྱུངམ་མས་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་འདེམས་ངོ་བཞི་པ་བསོད་ནམས་སྟོབས་རྒྱས་ཨར་གྱི་དྲི་བ་འདི་ག་ལུ་བསྐུལ་ནི་ཨིན་ན་དེ་གི་གདམ་ཁ་གནང་ཤིག་ལགས། ད་དྲི་བ་འདི་རྗེས་སོར་ཨིན་པས་ལགས། འཆི་སྐྱོབ་དབང་ཕྱུག་ལུ་ལགས། ལགས། ད་ངེ་གི་དྲི་བ་འདི་ཏེ་ང་བཅས་ར་གཞུང་གིས་འཕྲལ་སྐབས་ཅིག་ལུ་ཏེ་ལྟ་བཤལ་གྱི་ཁྲལ་ཏེ་ཌོ་ལར་65འདི་ཏེ་དགོངས་ཡངས་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ལྟ་བཤལ་པ་ཚུ་གི་དོན་ལས། ད་ཨ་ནི་དགོངས་ཡངས་གནངམ་ད་ལུ་ཏེ་ང་བཅས་ཀྱི་གཞུང་གི་མ་དངུལ་ལུ་མ་དངུལ་བཟོ་ཐབས་ལུ་ཐོ་ཅིག་མི་ཕོག་ག་ཟེར་ཏེ་ང་གི་བསམ་འཆར་འདི་འདི་ཨིན། ཏེ་ནཱ་གིས་འབད་བ་ཅིན་འདི་ལུ་བསམ་འཆར་ག་ཅི་ཞུ་ནི་ཡོད་ག་ལགས། ལགས་ལགས། ད་རེས་ནངས་པ་གི་ད་ཡུན་བརྟན་གོང་འཕེལ་གྱི་ཐིག་ཟེར་མི་འདི་ད་གཞུང་གིས་ཨ་ནི་བཟུམ་སྲིད་བྱུས་ཅིག་བརྩམས་སྦེ་སྦེ་ད་མེདཔ་བཟོ་ད་ནུག། ང་བཅས་ལུང་ཕྱོགས་ཀྱི་ལྟ་བཤལ་གོང་འཕེལ་གྱི་ནང་རྩ་འགེངས་ནི་གི་དོན་ལུ་མི་སེར་འདི་ཚུ་ཕན་ནི་གི་དོན་ལུ་ཨིན་མས་ཟེར་ཞུ་ནི་ཨིན། མ་པ་ད་ལྟོ་དུས་ཡུན་ཐུང་ཀུ་ཅིག་ནང་འདི་གཞུང་ལུ་གི་འདུག་ཟེར་ཞུ་ནི་ཨིན། དེ་འབདཝ་ད་ཡུན་བར་ན་སྐོམ་དང་ཡུན་རིངམོ་གི་ནང་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཨ་ནི་གི་སྲིད་བྱུས་ཀྱིས་སྦེ་སྦེ་ལྟ་བཤལ་པ་ལེ་ཤ་ང་བཅས་ཤར་ཕྱོགས་ལུང་ཕྱོགས་ནང་ཐོན་འོང་ཟེར་ཞུ་ནི་ཨིན། ད་ཤར་ཕྱོགས་ལུང་ཕྱོགས་ནང་ལྟ་བཤལ་ལེ་ཤ་འོངམ་ད་ར་ང་བཅས་ཀྱི་དཔལ་འབྱོར་གྱི་ལས་སྣ་འདི་ཚུ་ཡར་འཕར་འགྱོ་འོང་ཟེར་ཞུ་ནི་ཨིན། ད་ང་བཅས་ཀྱི་ཟ་ཁང་འདི་ཚུ་དང་གཞན་འདི་ཚུ་རྐྱངམ་ཅིག་ཁེ་ཕན་འབྱུང་ནི་མེད་པར་སྦེ་སྦེ་ང་བཅས་ཟ་ཁང་འདི་ཚུ་གིས་སྦེ་སྦེ་ཚོད་བསྲེ་དང་ཟ་ནི་གི་དེ་རིགས་འདི་ཚུ་ག་ར་གཡུས་ཁ་ལས་ལེན། དེ་ལས་ང་བཅས་ཀྱི་ད་ཧ་ལུ་གནམ་མེད་ས་མེད་མཐར་འཁྱོལ་ཅན་ཅིག་འབྱུང་མི་གི་ད་དཔེ་སྟོན་བཟུམ་ཅིག་སྦེ་སྦེ་ང་བཅས་ཀྱི་ཕཱམ་ཧའུསི་ཟེར་ང་བཅས་ཀྱི་གྲོང་གསེབ་ཀྱི་ལྟ་བཤལ་གྱི་ཁྱིམ་ཟེར་མི་འདི་ཨ་ནི་འདི་ཚུ་ཡང་ཏེ་ལྟ་བཤལ་པ་འདི་ཚུ་ཁྲོམ་རྐྱངམ་ཅིག་མེད་པར་སྦེ་སྦེ་གཡུས་ཁ་ལས་ཕར་ཡང་འགྱོ་ནི་གི་གོ་སྐབས་གནམ་མེད་ས་མེད་ཡོད་ཟེར་ཞུ་ནི་ཨིན། ཨ་ནི་འབདཝ་ལས་བརྟེན་ད་དུས་ཡུན་ཐུང་ཀུ་ཅིག་ནང་འདི་ང་བཅས་ད་གཞུང་གི་འོང་འབབ་འདི་ལུ་ཐོ་ཕོག་མས་ཟེར་ཞུ་ནི་ཨིན། དེ་འབདཝ་ད་ང་བཅས་ཀྱིས་ཡུན་རིངམོ་དང་ཡུན་བར་ན་སྐོམ་ནང་བལྟ་དགོ་ཟེར་ཞུ་ནི་ཨིན། ཨ་ནི་བལྟ་བ་ཅིན་ང་བཅས་ཤར་ཕྱོགས་ལུང་ཕྱོགས་གནམ་མེད་ས་མེད་དཔལ་འབྱོར་གྱི་ཐོག་ལས་གོང་འཕེལ་འགྱོ་ནི་གི་དཔལ་འབྱོར་གྱི་ལས་སྣ་འདི་ཚུ་གནམ་མེད་ས་མེད་ཡར་འཕར་འགྱོ་ནི་གི་གོ་སྐབས་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་འདེམས་ངོ་ལྔ་པ་ཨོ་རྒྱན་ཕུན་ཚོགས་ཀྱི་དྲི་བ་འདི་གདམ་ཁ་ག་ལུ་ཨིན་ན་གདམ་ཁ་གནང་གནང་ལགས། འཇམ་དབྱངས་ལགས། ལགས། ལགས་སོ། ད་ང་རའི་རྣམ་རོགས་འཇམ་དབྱངས་ལུ་དྲི་བ་ཅིག་བཀོདཔ་བཟུམ་ཅིག་འབད་བ་ཅིན་ལགས། ང་བཅས་ར་ཤར་ཕྱོགས་རྫོང་ཁག་ལྔ་ཤར་ཕྱོགས་རྫོང་ཁག་དྲུག་གི་ནང་ལུ་ལྟ་བཤལ་ཚུ་འོང་དགོ་པ་ཅིན་ལྟ་བཤལ་གྱི་ཁྲལ་བརྒྱ་ཆ་65འདི་ཕབ་དགོཔ་སྦེ་ར་འགྱོཝ་མས་ག། དེ་མེན་པ་ཅིན་གནས་སྐབས་མ་འདྲཝ་ནཱ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་བརྒྱ་ཆ་ཌོ་ལར་65མེན་པར་གནས་སྐབས་གཞན་སྲིད་བྱུས་གཞན་ཅིག་ཨ་ནི་སྲིད་བྱུས་གཞན་ཅིག་བཟོ་ཐབས་ཡོད་ག་ཟེར་བའི་དྲི་བ་ཅིག་བཀོད་ནི་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་ར་མཉམ་རོགས་ཨོ་རྒྱན་ཕུན་ཚོགས་ལུ་དྲི་བ་དེ་བཟུམ་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་དང་འབྲེལ་བའི་གི་དྲི་བ་བཀོད་གནང་མི་འདི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཌོ་ལར་65འདི་མར་ཕབ་འབད་དགོ་པ་ཅིན་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ཤར་ཕྱོགས་རྫོང་ཁག་དྲུག་ལུ་ད་ལྟ་བཤལ་འོང་ནི་ནང་ཁེ་ཕན་འབྱུང་ནི་ཨིན་པས་ག་ཟེར་བའི་གི་དྲི་བ་ཨིན་པས་ཟེར་ཞུ་ནི་ཨིན་ལགས། ད་མ་གཞི་ང་ཨ་ནི་བཟུམ་མའི་གི་དྲི་བ་བཀོད་འབདཝ་ད་ལུ་དྲི་བ་བཀོད་མི་གི་ཁ་ཐུག་ལས་འབད་རུང་ཐུགས་བཞེད་ལེགས་ཤོམ་ཅིག་གནང་དགོ་པས་ཟེར་ཞུ་ནི་ཨིན་ལགས། ད་ཐུགས་བཞེད་ག་དེ་སྦེ་གནང་དགོ་པས་ཟེར་བ་ཅིན་ཌོ་ལར་བརྒྱ་ཆ་65མར་ཕབ་རྐྱབ་ནི་ཟེརཝ་ད་ལུ་ད་ཧེ་མ་ང་བཅས་ར་གི་ད་ལྟ་བཤལ་འོང་བའི་གི་དུས་སྐབས་ལུ་ད་སྲིད་བྱུས་དང་ཨ་ནི་ཚུ་ང་བཅས་ར་དྲིན་ཅན་གྱི་ཕམ་ང་བཅས་ར་འབྲུག་རྒྱལ་བཞི་པ་མཆོག་གིས་ག་དེ་སྦེ་བརྩམས་ཏེ་འདུག་ག་འདི་ཡང་མནོ་བསམ་བཏང་དགོ་པས་ཟེར་ཞུ་ནི་ཨིན་ལགས། ད་བརྒྱ་ཆ་65འདི་གིས་མར་ཕབ་འབད་བ་ཅིན་ང་བཅས་ཤར་ཕྱོགས་རྫོང་ཁག་དྲུག་ནང་ལུ་ལྟ་བཤལ་འོང་ནི་གི་འོས་འབབ་འདི་ཙམ་ཅིག་ཨིན་ན་ཟེར་བ་ཅིན་འདི་མིན་འདུག་ཟེར་ཞུ་ནི་ཨིན་ལགས། དེ་ལས་ལྷག་པའི་གི་གཞན་གནས་སྐབས་དང་སྲིད་བྱུས་གསརཔ་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། ད་བརྒྱ་ཆ་65ཌོ་ལར་མར་ཕབ་ཐོག་ལས་མེན་པར་འབད་ཞིན་ན་སྦེ་ང་བཅས་ར་གི་ད་ལྟོ་ཡོད་པའི་གི་ཡོན་ཕུ་ལ་གི་གནམ་གྲུ་ཐང་བཟུམ་ཅིག་དཔེ་དེ་བཟུམ་ཅིག་སྦེ་བཞགཔ་འདྲཝ་ཅིག་འབད་བ་ཅིན་དེ་ཚུ་གིས་ང་བཅས་ཀྱི་ཞབས་ཏོག་ཚུ་མ་བཏུབ་བཏུབ་ལེགས་ཤོམ་སྦེ་ཕུལ། ལྷག་པར་ང་བཅས་ར་གི་ད་རིས་ནངས་པ་ཤར་ཕྱོགས་དང་ནུབ་ཕྱོགས་ཀྱི་ལམ་ཚུ་ལེགས་ཤོམ་སྦེ་འགྱོ་བའི་བསྒང་ཡོད་ཟེར་ཞུ་ནི་ཨིན་ལགས། ད་ལྟ་བཤལ་ལོ་ལྟར་གྱི་སྙན་ཞུ་དང་འཁྲིལ་འབད་བ་ཅིན་ང་བཅས་ར་ཤར་ཕྱོགས་རྫོང་ཁག་ཚུ་ནང་ལྟ་བཤལ་ཉུང་སུ་ཅིག་འོང་བའི་གི་གནད་དོན་གཙོ་བོ་འདི་ག་ཅི་ལས་བརྟེན་ཏེ་ཨིན་པས་ཟེར་བ་ཅིན་ཧེ་མ་ང་བཅས་ར་གི་འགྲུལ་འཁོར་ལམ་ལེགས་ཤོམ་མེད་པའི་གི་དཀའ་ངལ་ལས་བརྟེན་ཏེ་ཨིན་ཟེར་ཅིག་ཨ་ནི་བཀོད་དེ་འདུག་ཟེར་ཞུ་ནི་ཨིན་ལགས། གཉིས་པ་ཅིག་ཟེརཝ་ད་ལུ་ང་བཅས་ར་གི་ཤར་ཕྱོགས་ཁ་ཐུག་ལུ་སྡོད་ས་གི་ད་ཟ་ཁང་དང་འདི་ཚུ་ལངམ་སྦེ་མེད་པའི་གི་དཀའ་ངལ་གཉིས་པ་འདི་འདི་ཨིན་པས་ཟེར་སྙན་ཞུ་ནང་དེ་སྦེ་བཀོད་དེ་འདུག་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་ཌོ་ལར་བརྒྱ་ཆ་65མར་ཕབ་ནི་གི་ཙམ་ཅིག་གིས་མ་དོ་བར་ང་བཅས་ར་གི་ཤར་ཕྱོགས་དང་ནུབ་ཕྱོགས་ཀྱི་ལམ་ལེགས་ཤོམ་བཟོ་སྟེ་བཟོ་བའི་བསྒང་ཡོད། དེ་གི་ནང་ལས་ར་ང་བཅས་ཤར་ཕྱོགས་རྫོང་ཁག་དྲུག་གི་ད་མི་སེར་ཁ་ཐུག་ལས་འབད་རུང་རྒྱབ་སྐྱོར་ཟེར་རུང་ང་བཅས་ར་གི་ནང་ད་ལྟ་བཤལ་པ་འོང་ནི་གི་ཐབས་ཤེས་འདི་རང་རང་གིས་ར་བཏོན་དགོ་པས་ཟེར་ཞུ་ནི་ཨིན་ལགས། ཐབས་ཤེས་འདི་ག་ཅི་བཏོན་དགོཔ་འདུག་ཟེར་བ་ཅིན་ང་བཅས་ར་གི་ཁ་ཐུག་ལས་ད་ཟ་ཁང་དང་སྡོད་ཁྱིམ་འདི་ཚུ་མ་བཏུབ་བཏུབ་སྦེ་རང་གི་ཁ་ཐུག་ལས་ལེགས་ཤོམ་སྦེ་གཞུང་དང་གཅིག་ཁར་གྲོས་བསྟུན་ཕུལ་ཏེ་གིས་རྫོང་ཁག་དང་གཅིག་ཁར་གྲོས་བསྟུན་ཕུལ་ཏེ་གིས་ས་གནས་གཞུང་དང་གཅིག་ཁར་གྲོས་བསྟུན་ཕུལ་ཏེ་གིས་རང་གི་ཁ་ཐུག་ལས་མ་བཏུབ་བཏུབ་སྦེ་རྩ་འགེངས་དགོ་པས་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ད་ང་ར་ཁ་ཐུག་ལས་འབད་བ་ཅིན་ཌོ་ལར་བརྒྱ་ཆ་65ཕབ་ནི་གི་ཙམ་ཅིག་གིས་མ་དོ་བར་གཞན་ཐབས་ལམ་ལེ་ཤ་ར་འདུག་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་ལྷ་ཕྲུག་གི་དྲི་བ་ག་ལུ་བཀོད་ནི་ན་དེ་གདམ་ཁ་གནང་ཤིག་ལགས། པདྨ་དབང་གྲགས། ལགས་སོ། འདེམས་ངོ་པདྨ་དབང་གྲགས། བཀའ་དྲིན་ཆེ་ལགས། ད་ངེའི་མཉམ་རོགས་པདྨ་དབང་གྲགས་འདི་གནམ་མེད་ས་མེད་ང་བཅས་ར་ཁྱད་ཆོས་ཅིག་སྦེ་རྩིཝ་ཨིན་ལགས། ང་ར་ཁ་ཐུག་ལས་འདི་ཁོ་ཡོན་ཏན་ཅན་ཅིག་སྦེ། ཏེ་ཨིན་དེ་གིས་ར་འབད་རུང་ཏེ་དྲི་བ་གི་ཐད་དུ་ལྷོདཔ་ད་ང་བཅས་ར་བཀྲ་ཤིས་སྒང་རྫོང་ཁག་ནང་ལུ་ད་རྒེད་འོག་ག་ཅི་ནང་ང་བཅས་ར་གི་དབུལ་ཕོངས་ཀྱི་དཀའ་ངལ་སྦོམ་ཤོས་ཅིག་ཡོདཔ་ཨིན་ན། འདི་གི་དཀའ་ངལ་སེལ་ཐབས་ཀྱི་ཐབས་བྱུས་དང་ཐབས་ལམ་འདི་ཚུ་ག་དེ་སྦེ་ཁྱེད་ར་གིས་ཏེ་བཏོན་ཏེ་གིས་སྦེ་ཏེ་ད་ང་བཅས་ར་རྫོང་ཁག་གི་དབུལ་ཕོངས་དཀའ་ངལ་འདི་རྩ་མེད་བཏང་ནི་གི་འདི་ལུ་གཞི་བཞག་སྟེ་གིས་སྦེ་རྩ་མེད་ག་དེ་སྦེ་བཏང་ནི་ན་འདི་གི་ལམ་ལུགས་ཅིག་གསུངས་པ་ཅིན་ལགས། ལགས་སོ། ཀླུ་མང་གི་འདེམས་ངོ་གིས་ཏེ་དྲི་བ་དེ་བཟུམ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། མ་གཞི་གིས་ཏེ་དབུལ་ཕོངས་ཀྱི་དཀའ་ངལ་འདི་འཆར་གཞི་12པའི་གི་འདི་ནང་ལུ་ཡང་ཏེ་དབུལ་ཕོངས་ཀྱི་དཀའ་ངལ་འདི་རྩ་མེད་བཏང་ནི་གི་ཏེ་འཆར་གཞི་ཅིག་འདི་འདི་ནང་ཚུད་ཚུད་ནུག་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ཤར་ཕྱོགས་ཁ་ཐུག་ལུ་འབདཝ་འདྲཝ་ཅིག་འབད་བ་ཅིན་ད་ལྟོ་ཞིབ་འཚོལ་དང་འཁྲིལཝ་ད་ལུ་ཏེ་བརྒྱ་ཆ་10ཨིན་པས་ལགས། ཨ་ནི་འབདཝ་ད་ལུ་ང་བཅས་ཤར་ཕྱོགས་ཁ་ཐུག་ལུ་ དབུལ་ཕོངས་དཀའ་ངལ་གཙོ་བོ་ར་ག་ཅི་ལས་བརྟེན་བྱུངམ་ཨིན་ན་ཟེར་ཞུ་འདྲཝ་ཅིག་འབད་བ་ཅིན་གཅིག་འདི་ཏེ་ད་གྲོང་གསེབ་གཡུས་ཁ་གི་མི་འདི་ཚུ་གིས་ཏེ་ཁྲོམ་ལུ་གནས་སྤོ་འགྱོ་བའི་ལས་བརྟེན་ཨིན་པས་ལགས། གཅིག་འདི་ང་བཅས་ར་གིས་དཔེ་ཆ་ལྷབ་ཚར་བའི་གི་ཤུལ་ལུ་ཏེ་ད་ཁྲོམ་ཁ་ལས་ཕར་འགྱོ་གཡུས་ཁ་ལུ་འོང་མ་བཏུབ་པའི་གི་དཀའ་ངལ་ཨིན་པས་ལགས། ཨ་ནི་འབདཝ་ད་ལུ་ཏེ་ང་གིས་ཞུ་ནི་ཟེར་རུང་ཏེ་ན་གཞོན་འདི་ཚུ་ད་ག་དེམ་ཅིག་སྦེ་གཡུས་ཁ་ལུ་ལོག་འོང་ནི་གི་ཐབས་ཤེས་དང་ལས་རིམ་སྲིད་བྱུས་འདི་ཚུ་ང་བཅས་ཀྱི་ཁ་ཐུག་ལས་བསམ་འདྲཝ་ཅིག་འབད་བ་ཅིན་ཏེ་རང་བཞིན་གྱིས་ར་ཏེ་གཞུང་གི་ཁ་ཐུག་ལས་ཏེ་འཐུས་འདི་ཚུ་ཡང་ཨ་ཙི་རེ་སྤྲོད་དེ་ད་གཡུས་ཁ་ལུ་འོང་ནི་གི་ཐབས་ཤེས་དེ་བཟུམ་སྲིད་བྱུས་ལས་རིམ་འདི་ཚུ་བསམ་འདྲཝ་ཅིག་འབད་བ་ཅིན་ཐབས་ཤེས་ཅིག་འདི་ཨིན་པས་ཟེར་ཞུ་ནི་ཨིན་ལགས། ཐབས་ཤེས་གཞན་འདི་ཏེ་ང་བཅས་ར་གི་གཡུས་ཁ་ལུ་ཏེ་ད་མང་ཤོས་ར་ང་བཅས་ར་གི་རྒན་ཤོས་ཨིན་པས་ལགས། རྒན་ཤོས་འདི་ཚུ་ལུ་ཡང་ཏེ་ང་བཅས་ར་གིས་ཏེ་ད་མཐུན་རྐྱེན་ལ་སོགས་པ་ཏེ་ད་ལ་ལུ་ཅིག་འདི་གནམ་མེད་ས་མེད་དབུལ་ཕོངས་ཀྱི་དཀའ་ངལ་འདི་ཏེ་ད་ཨ་ལུ་འདི་ཚུ་གིས་བལྟ་མ་བཏུབ་པར་དཀའ་ངལ་སྦོམ་འདུག་ལགས། འདི་ཚུ་ལུ་ཡང་ཏེ་ང་བཅས་ར་གིས་མཐུན་རྐྱེན་དང་དེ་ལས་ཁོང་ལུ་སེམས་ཤུགས་དང་སྤྲོ་བ་སྐྱེ་བཅུག་ནི་གི་ཐབས་ཤེས་གཞན་ཡང་ཏེ་གཡུས་ཁ་གི་མི་འདི་ཚུ་ལུ་དེ་སྦེ་བསྟེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གིས་ད་རུང་ཞིབ་འཚོལ་ནང་བལྟ་བའི་སྒང་ལུ་ཏེ་ང་བཅས་ར་གི་ཏེ་ན་གཞོན་འདི་ཚུ་ཡང་ཏེ་དབུལ་ཕོངས་ཀྱི་དཀའ་ངལ་ཡོད་ལགས། ཏེ་ང་བཅས་ར་གི་གྲོང་གསེབ་ནང་རྐྱངམ་ཅིག་མེན་ལགས། ཏེ་ཁྲོམ་ཁ་ལས་ཕར་ཡང་ན་གཞོན་འདི་ཚུ་ཡང་གཡོག་མ་ཐོབ་པར་རང་གི་ཏེ་ད་ཏི་རུ་མེད་པའི་སྒང་ལས་འདི་ཡང་དབུལ་ཕོངས་ཀྱི་དཀའ་ངལ་རོགས་དང་གཅིག་ཁར་ཏེ་ད་སྡོད་དགོཔ་ཐོན་དཀའ་ངལ་ཡང་སྦོམ་ཐོན། ཨ་ནི་འདི་ཚུ་ཡང་ག་ར་དབུལ་ཕོངས་ཀྱི་དཀའ་ངལ་བཟུམ་ཅིག་ཨིན་པས་ལགས། ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ཏེ་ད་ང་བཅས་ར་གི་ན་གཞོན་འདི་ཚུ་དང་ཏེ་མི་སེར་ག་ར་འབད་རུང་དབུལ་ཕོངས་དཀའ་ངལ་གྱི་སེལ་ཐབས་ཀྱི་དོན་ལུ་འདི་ཏེ་ད་ཁྲིམས་དང་སྲིད་བྱུས་ལས་རིམ་གྱི་ཐོག་ཁ་ལས་ཏེ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་འཐུས་མི་གིས་ཏེ་འབད་ནི་གི་རྒྱབ་སྐྱོར་འབད་ནི་གི་ས་གོ་ཅིག་ཨིན་ཟེར་ཞུ་ནི་ཨིན། ང་བཅས་ར་གཞུང་གི་ཁ་ཐུག་ལས་ཏེ་ད་དངུལ་དང་འབྲེལ་བ་ཡོད་ནི་འདི་གིས་ཁོང་ལུ་གནམ་མེད་ས་མེད་ཏེ་དབང་ཚད་ཡོད་ལགས། ཨིན་འདི་གིས་ར་འབད་རུང་ང་བཅས་ར་གི་རྒྱལ་ཡོངས་ཚོགས་སྡེ་འཐུས་མི་གིས་འདི་ཏེ་ད་ང་བཅས་ར་གི་ལྟ་རྟོག་ལེགས་ཤོམ་སྦེ་འབད་དེ་གཞུང་དང་གཅིག་ཁར་ཏེ་འབྲེལ་བ་ལེགས་ཤོམ་སྦེ་འཐབ་ཞིནམ་ལས་ཏེ་ད་ང་བཅས་ར་གི་རྫོང་ཁག་འབད་རུང་འདྲ་ཏེ་ས་གནས་གཞུང་འབད་རུང་འདྲ་ཏེ་འབྲེལ་བ་ལེགས་ཤོམ་སྦེ་འཐབ་ཞིནམ་ལས་ཏེ་དབུལ་ཕོངས་ཀྱི་དཀའ་ངལ་སེལ་ནི་གི་འདི་ཏེ་ང་བཅས་ར་གི་གནམ་མེད་ས་མེད་གཙོ་བོ་བསྟེན་ནི་བསྟེན་དགོཔ་འདི་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་ཨིནམ་ལས་བརྟེན་ཏེ་གིས་སྦེ་ག་དེམ་ཅིག་སྦེ་ང་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་འདི་ལུ་གཙོ་རིམ་སྒྲིག་སྟེ་གིས་སྦེ་ཏེ་ཕྱག་ག་དེ་དྲག་དྲག་ཞུ་ནི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་ང་བཅས་ཀྱི་འདེམས་ངོ་གཅིག་གིས་གཅིག་ལུ་དྲི་བ་བཀོད་ནི་གི་གོ་སྐབས་མཇུག་ར་འདེམས་ངོ་ཨོ་རྒྱན་རྡོ་རྗེ་གིས། ལགས་སོ་ལགས། ལགས་སོ་གསུངས་ཤིག་ལགས། ལགས་སོ་ལགས། ང་ར་གི་དྲི་བ་འདི་ཐད་ཀར་གྱི་དྲི་བ་མེན་པར་འབད་ཞིནམ་ད་ལུ་བསམ་འཆར་རྐྱངམ་ཅིག་ཨིན་ཟེར་ཞུ་ནི་ལགས། ད་ཅི་ང་ར་གི་ཁ་ཐུག་ལས་ཞུ་ཡི་ཟེར་ཞུ་ནི་ལགས། ང་བཅས་ར་གི་རྩ་ཁྲིམས་ཆེན་མོ་འདི་ངེས་པར་མཐོ་བའི་གི་དཔལ་ལྡན་འབྲུག་པའི་གི་ཁྲིམས་ཨིན་ཟེར། ང་བཅས་ར་གི་རྩ་ཁྲིམས་ཆེན་མོ་ནང་ལུ་རྩ་ཚན་34འདུག་ཟེར་ཞུ་ནི་ལགས། ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ང་ར་གི་ཁ་ཐུག་ལས་ཀླུ་མང་གི་འདེམས་ངོ་ལུ་དྲི་བ་འདི་ལགས། རྩ་ཚན་མ་གཞི་35འབད་དེ་ར་འབད་ས་ཅི་རུང་འདྲ། 40འབད་དེ་ར་འབད་ས་ཅི་རུང་འདྲ། 30འབད་དེ་ར་འབད་ས་ཅི་རུང་འདྲ། འདི་བརྩམ་ཚུགས་པའི་གི་འདུག་ཟེར་ཞུ་ནི་ལགས། ཨིན་དེ་ར་འབད་ས་ཅི་རུང་ར་ང་བཅས་ར་གི་དཔལ་ལྡན་འབྲུག་པའི་གི་རྩ་ཁྲིམས་ཆེན་མོ་འདི་རྩ་ཚན་34སྦེ་བཞག་དགོ་མི་འདི་ག་ཅི་ལས་བརྟེན་ཏེ་གིས་ཨིན་མས་ག་ཟེར་བའི་གི་བསམ་འཆར་ཅིག་ཞུ་གེ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ནི་མཉམ་རོགས་འདི་ང་གི་ཁ་ཐུག་ལས་གནམ་མེད་ས་མེད་རིག་པ་ཅན་དང་ཤེས་རབ་ཅན་ཅིག་སྦེ་བརྩིཝ་ཨིན་ལགས། ཏེ་དྲི་བ་འདི་ཡང་གནམ་མེད་ས་མེད་ལེགས་ཤོམ་ཅིག་ཨིན་མས། ཏེ་ང་བཅས་ཀྱི་ད་རྩ་ཁྲིམས་ཆེན་མོ་གི་རྩ་ཚན་34ཚུན་ཚོད་བཞག་དགོ་མི་གི་རྒྱུ་མཚན་འདི་ད་ག་དེ་སྦེ་ཨིན་ན་འདི་ང་ར་གི་ཁ་ཐུག་ལས་ཞུ་ནི་མེད་ཟེར་ཞུ་ནི་ལགས། རྩ་བ་ར་ང་བཅས་ར་རྩ་ཁྲིམས་ཆེན་མོ་བརྩམ་མི་སྐབས་འདི་ལུ་རྩ་ཁྲིམས་ཆེན་མོ་གི་ཚོགས་ཆུང་རོགས་ངོ་མ་ཏེ་ཁྲིམས་བཅད་བློན་པོ་བགྲེསཔ་གིས་དབུ་གཙོས་ཏེ་གིས་སྦེ་རོགས་འཐུས་མི་ཡོདཔ་ཅིག་31འདི་ཅིག་གིས་ད་འདི་རྩ་ཁྲིམས་ཆེན་མོ་ང་བཅས་ར་རྒྱལ་ཁབ་རྒྱལ་སྤྱི་གི་རྒྱལ་ཁབ་མང་རབས་ཅིག་གི་རྩ་ཁྲིམས་ཆེན་མོ་དང་འདི་ཚུ་ལེགས་ཤོམ་སྦེ་བལྟ་སྟེ་གཟིགས་ཏེ་གིས་སྦེ་ང་བཅས་ར་རྩ་ཁྲིམས་ཆེན་མོ་འདི་བཅུད་བསྡུས་ཏེ་གིས་སྦེ་བཟོ་བཟོཝ་ཨིན་མས་ཟེར་ཞུ་ནི་ལགས། ཏེ་རྩིས་ག་ཅི་ར་འབད་དེ་གིས་ར་འབད་གཞན་གྱི་རྩ་ཁྲིམས་ཆེན་མོ་འདི་ཡོདཔ་ཅིག་ང་བཅས་ར་གིས་ལྷག་ར་མི་ཚུགས་ལགས། ང་བཅས་ར་གི་ད་རྩ་ཁྲིམས་ཆེན་མོ་ག་ར་རང་གི་རྒྱལ་ཁབ་ཀྱི་རྩ་ཁྲིམས་ཆེན་མོ་འདི་བརྟེན་ཏེ་གིས་སྦེ་ང་བཅས་ར་བཅུད་བསྡུས་ཏེ་གིས་སྦེ་ཏེ་རྩ་ཁྲིམས་ཆེན་མོ་འདི་ང་བཅས་ར་གི་རྩ་ཚན་34ཚུན་ཚོད་བཟོ་མི་འདི་ནཱ་ལས་བརྟེན་ཏེ་ཨིན་མས་ཟེར་ག་ར་རྩ་ཚན་རེ་རེ་བཞིན་དུ་ནང་ལུ་བཅུད་དོན་འདི་ཚུ་ག་ར་རྒྱས་ཤིང་རྒྱས་པ་ཡོད་ཟེར་ཞུ་ནི་ལགས། འདི་ཚུ་གི་གོ་བ་ལེན་ཏེ་གིས་སྦེ་འབདཝ་འདྲ་ཅིག་འབད་བ་ཅིན་ང་བཅས་ར་རྩ་ཚན་ཆེན་མོ་འདི་ཡོདཔ་ཅིག་སྟོང་ཕྲག་ལས་བཅད་དེ་གིས་སྦེ་ང་བཅས་ཀྱིས་བལྟ་དོ་བཟུམ་ཅིག་སྦེ་ཨིན་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ཀྱི་སྐད་རིགས་ང་བཅས་ར་གི་རྩ་ཁྲིམས་ཆེན་མོ་བརྩམ་མི་འདི་ཚུ་གི་ད་མ་འོངས་ཀྱི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་སྒྲུབ་ནི་གི་ཐབས་ཤེས་ལུ་ག་ཅི་མཛད་ནུག་གོ་ཟེར་བ་ཅིན་ང་བཅས་ག་ར་འབྲུག་མི་མི་གཞན་གྱི་རྒྱལ་སྤྱི་གི་སྟབས་བདེཝ་མ་བདེཝ་འདི་ཚུ་མ་བརྟེན་ནི་གི་དོན་ལས་ང་བཅས་ར་རྒྱལ་ཁབ་ནང་གི་གཅིག་མཚུངས་དང་གཅིག་སྒྲིལ་འདི་ཚུ་ཡར་དྲག་བཏང་ཁྱབ་ཀྱི་དོན་ལས་རྒྱལ་ཡོངས་དགའ་སྐྱིད་དང་དཔེ་གསུམ་ལྡན་པའི་གི་རྒྱལ་ཁབ་འདི་སྒྲིང་སྒྲིང་བཟོ་ཚུགས་པའི་གི་གནད་དོན་འདི་ཚུ་ག་ར་ཁེལ་ཏེ་གི་འདུག་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་རྩ་ཁྲིམས་ཆེན་མོ་ལུ་ཏེ་ནམ་ར་འབད་དེ་གི་ར་འབད་རུང་ང་བཅས་ར་གི་གུས་ཞབས་ཀྱི་ཐོག་ལས་སྦེ་བརྩི་བཀུར་འབད་ནི་དང་ནཱ་ཅིག་སྒྲིང་སྒྲིང་སྦེ་བཟོ་ནི་འདི་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་རྩ་ཁྲིམས་ཆེན་མོ་ཏེ་རོགས་དང་རྒྱལ་ཁབ་ཀྱི་ད་ཡོདཔ་ཅིག་ཀི་ཏབ་ཨིན་ཌི་ཡ་གི་ང་བཅས་ར་གི་རྒྱ་གར་རྒྱལ་ཁབ་ཀྱི་བཟུམ་ཅིག་འབད་བ་ཅིན་ལོ་ལྟར་བཞིན་དུ་ཏེ་འཕྲི་སྣོན་མཛད་དེ་གི་སྦེ་ཁོང་ར་གི་གཞུང་སྐྱོང་གི་ཏེ་ད་ཐུགས་འདུན་དང་འབྲེལ་ཏེ་གི་སྦེ་དེ་སྦེ་མཛདཔ་ཨིན་མས་ལགས། ང་བཅས་ར་རྒྱལ་ཁབ་འདི་མ་འོངས་ངོས་འཛིན་རྒྱལ་ཁབ་ཏེ་རྒྱལ་བརྒྱུད་ཀྱི་རིང་ལུགས་འདི་བརྟན་ཐབས་དང་དེ་ལས་ང་བཅས་ར་རྒྱལ་ཁབ་ཀྱི་ཞི་བདེ་འདི་ནམ་ར་འབད་དེ་གི་ར་འབད་རུང་འགྱུར་བ་མེད་པར་སྦེ་ང་བཅས་ར་རྒྱལ་ཁབ་འདི་དགའ་སྐྱིད་ཀྱི་ངང་ལུ་སྡོད་བཅུག་པའི་གི་ཏེ་རྩ་ཁྲིམས་ཆེན་མོ་ཅིག་ཨིན་ཟེར་ཞུ་ནི་ལགས། ནམ་ར་འབད་དེ་གི་ར་འབད་རུང་འདི་ལུ་གུས་ཞབས་དང་བརྩི་བཀུར་བསྐྱེད་ནི་འདི་ཁག་ཆེ་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ང་བཅས་ཀྱིས་འདེམས་ངོ་གཅིག་གིས་གཅིག་ལུ་དྲི་བ་བཀོད་ནི་དེ་དྲི་བ་རེ་རེ་བཀོད་ནི་གི་གོ་སྐབས་ག་ར་ལུ་ཕུལ། དེ་ལས་དེ་བཟུམ་སྦེ་ལན་རེ་རེ་གསུང་ནི་གི་གོ་སྐབས་སྦེ་ག་ར་ལུ་ཤོ་མཉམ་ར་ཕུལ་ཚར་ཡི་ལགས། ད་ང་བཅས་ཀྱིས་མཇུག་བསྡུ་ནི་གི་གསལ་བཤད་སྐར་མ་གསུམ་གསུམ་གྱི་གོ་སྐབས་ཕུལ་དགོཔ་ཡོད། ད་ཨ་ནི་འགོ་བཙུགས་ནི། ད་དང་པ་ར་ང་གིས་མཇུག་བསྡུ་ནི་གི་གོ་སྐབས་དང་པ་དེ་ང་གིས་འདེམས་ངོ་དང་པ་དེ་ཆོས་སྐྱིད་དབང་ཕྱུག་ལུ་ཕུལ་གེ་ལགས། ལགས་སོ། བཀའ་དྲིན་ཆེ་ལགས། ང་གིས་རྒྱལ་ཡོངས་ཚོགས་སྡེ་གི་འཐུས་མི་གི་དང་འདོད་བསྐྱེད་མི་འདི་འཐུས་མི་འབད་ནི་གི་དང་འདོད་བསྐྱེད་མི་འདི་སེམས་ཤུགས་དང་བློ་སྟོབས་ངོ་མ་འདི་ར་ང་གི་ལོ་ཚད་འདི་ཨིན་ཟེར་ཞུ་ནི་ཨིན། གཉིས་པམ་འདི་ང་ར་གི་ཉམས་མྱོང་འདི་ཨིན་ཟེར་ཞུ་ནི་ཨིན་ལགས། ང་ར་གི་ཉམས་མྱོང་ཨ་ཙི་ཅིག་ཞུ་བ་ཅིན་ང་ཧེ་མ་ཤེས་རབ་རྩེ་ཀོ་ལེཇ་གི་ལེག་ཅར་བ་སྦེ་ལོ་10ཐམ་ལྷགཔ་ཅིག་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྒང་ང་གིས་ན་གཞོན་དང་གཅིག་ཁར་གནམ་མེད་ས་མེད་འབྲེལ་བ་འཐབ་ཅི་ཟེར་ཞུ་ནི་སྦེ། གཉིས་པམ་དང་གསུམ་པམ་འདི་ང་གིས་ལས་འགུལ་ཤར་ཕྱོགས་ཁ་ཐུག་གི་ལས་འགུལ་དང་དེ་ལས་རྒྱལ་ཡོངས་ཀྱི་ལས་འགུལ་ཁྱད་རིག་པ་སྦེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྒང་ང་གིས་གྲོང་གསེབ་ཀྱི་མི་སེར་འདི་ཚུ་ཕོ་དང་མོ་ག་ཅི་བཟུམ་ཅིག་དང་གཅིག་ཁར་འབྲེལ་བ་འཐབ་ཅི་ཟེར་ཞུ་ནི་སྦེ་ཨིན། བཞི་པ་ཟེརཝ་ད་ང་གིས་ད་ང་བཅས་བཟོ་རིག་13དང་འབྲེལ་བའི་གི་ཡིག་ཚང་ནང་སྐད་ཆ་གཙོ་འཛིན་འགོ་དཔོན་སྦེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ད་ང་གི་ཉམས་མྱོང་འདི་ཅིག་ཨིན་ཟེར་ཞུ་ནི་སྦེ་ཨིན། སེམས་ཤུགས་དང་བློ་སྟོབས་འབྱུང་མི་འདི་ད་ཨ་ནེམ་ཅིག་ང་གིས་ལོ་26ཕྱག་ཞུ་ཤུལ་ལས་ཏེ་ཨ་ནི་བཟུམ་ཅིག་ད་སྤྱི་ཚོགས་རྒྱལ་ཡོངས་ཚོགས་སྡེ་གི་ནང་ཕྱག་མ་ཞུ་བ་ཅིན་ཨ་ཙི་ཅིག་བློ་ཅིག་མི་བདེ་ཟེར། ད་ཨ་ནི་ཞུ་ཚར་ཞིནམ་ལས་ང་གིས་ད་གསོལ་འདེབས་ཟེར་རུང་ར་ཏེ་ང་གིས་ད་ང་གི་ཁས་བླངས་གསུམ་དེ་ཅིག་ངེས་ཏན་ཏན་གྱི་ཁས་བླངས་འོས་འབབ་ཡོད་པའི་གི་ཁས་བླངས་དེ་ཚུ་ད་ད་ལྟོ་དྲི་བ་དང་འཁྲིལ་ཏེ་ང་གིས་གནད་དོན་ཁག་དག་པ་ཐེབས་ལེ་ཤ་ཞུ་ཡི། ད་ཨ་ནི་འདི་ཚུ་ནཱ་འདི་ཚུ་གིས་ངོས་ལེན་ཡོདཔ་འདྲཝ་ཅིག་འབད་བ་ཅིན་ང་གི་ཉམས་མྱོང་ལུ་ངོས་ལེན་ཡོདཔ་འདྲཝ་ཅིག་འབད་བ་ཅིན་ང་ལུ་ཆ་རོགས་མཛད་གནང་ཟེར་ཞུ་ནི་སྦེ་ཨིན། ང་གི་ཧོངས་ལས་དམ་བཅའ་ཟེར་རུང་ང་གིས་ལྷག་བསམ་རྣམ་དག་སྒོ་ལས་ཅི་ལྕོགས་གང་ལྕོགས་ཀྱི་ཐོག་ལས་རྒྱལ་ཡོངས་ཚོགས་སྡེ་གི་ནང་སྤྱི་ཚོགས་ཀྱི་ནང་ཕྱག་ཞུ་ནི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས། ད་འདེམས་ངོ་པདྨ་དབང་གྲགས་ཀྱིས་སྐར་མ་གསུམ་གྱི་གསལ་བཤད་གནང་ཤིག་ལགས། མཇུག་བསྡུ་གསལ་བཤད་ལགས། ལགས་སོ་ལགས། མ་གཞི་གི་ད་ཅི་འགོ་བཙུགས་གསལ་བཤད་ནང་ལུ་ང་གིས་ཁས་བླངས་གསལ་བསྒྲགས་ལྔ་ཡོད་པའི་ནང་ལས་ཏེ་གསུམ་ཕུལ་ཚར་ཡི་ཟེར་ཞུ་ནི་ཨིན་ལགས། མ་གཞི་གི་ད་ཁས་བླངས་གསལ་བསྒྲགས་བཞི་པམ་ནང་ལུ་ཏེ་ཤར་ཕྱོགས་རྫོང་ཁག་ཚུ་ནང་ལྟ་བཤལ་པ་མང་སུ་འོང་ནི་གི་དོན་ལུ་གཞུང་དང་ལྟ་བཤལ་ལས་སྡེ་ཚུ་ལུ་སེམས་ཤུགས་དང་སྤྲོ་བ་བསྐྱེད་བཅུག་ནི་ཟེར་ཨིན་ལགས། མ་གཞི་གི་ད་ཅི་ཏེ་ལྟ་བཤལ་གྱི་སྐོར་ལས་ཏེ་ག་ར་མ་བཏུབ་བཏུབ་སྦེ་ང་བཅས་ག་ར་གི་ཁ་ཐུག་ལས་མ་བཏུབ་བཏུབ་ཞུ་ཡི་ལགས། དེ་འབདཝ་ལས་བརྟེན་ཏེ་ང་ར་ཡང་འདི་ནང་ལུ་ཉམས་མྱོང་ལེགས་ཤོམ་སྦེ་ར་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ལུ་ག་དེ་དྲག་དྲག་གཙོ་བོ་བཏོན་ནི་ཨིན་ཟེར་ཞུ་ནི་ཨིན་ལགས། ད་ཁས་བླངས་རིམ་པ་ལྔ་པ་ནང་ལུ་འདི་གཞུང་སྐྱོང་ལེགས་ལྡན་དང་རྒྱལ་ཁབ་རང་དབང་སྲུང་སྐྱོབ་མི་སེར་དགའ་སྐྱིད་བཟོ་ནི་ལུ་གཙོ་བོ་བཏོན་ནི་ཟེར་ཨིན་པས་ལགས། ང་བཅས་ར་གི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ནང་ལུ་ཡང་ཏེ་གཞུང་སྐྱོང་ལེགས་ལྡན་འདི་ཚུད་དེ་ཡོད་ལགས། ཏེ་ང་བཅས་ར་གི་གཞུང་སྐྱོང་དང་ལྡོག་ཕྱོགས་ཚོགས་པ་ལུ་ང་བཅས་ར་གི་ཚད་སྙོམས་དང་དགག་བཤེར་གྱི་ཐོག་ལུ་བཙུགས་ཏེ་སྒྲིང་སྒྲིང་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། འདི་ནང་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་གིས་ལྟ་རྟོག་ལེགས་ཤོམ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཨ་ནི་འབད་ནི་འདི་གིས་ང་བཅས་ར་གི་གཞུང་སྐྱོང་ར་ལེགས་ཤོམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་མི་སེར་ལུ་ཐད་ཀར་དུ་ཏེ་ད་ཕན་པའི་གི་ཕྱག་ལཱ་མཛད་འོང་ལགས། ང་བཅས་ར་གི་གཞུང་སྐྱོང་ འདི་ཏེ་ད་རང་གི་དོན་ལུ་མནོ་བསམ་བཏང་སྟེ་གི་སྦེ་ངན་ལྷད་ཀྱི་དབང་ལུ་ཡང་ཤོར་ནི་གི་ཉེན་ཁ་ཡོད་ལགས། ཨ་ནི་འབདཝ་ལུ་བརྟེན་ཏེ་གི་སྦེ་ད་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་ང་གིས་ལྟ་རྟོག་ལེགས་ཤོམ་སྦེ་འབད་ཞིནམ་ལས་ཏེ་ད་ང་བཅས་རའི་རྒྱལ་ཁབ་ཀྱི་རང་དབང་སྲུང་སྐྱོབ་དང་ཏེ་མི་སེར་ལུ་བདེ་སྐྱིད་དང་ཞི་བདེ་ཐོབ་ནི་གི་འདི་ལུ་གཙོ་བོ་བསྟེན་ནི་ཨིན་ཟེར་ཞུ་ནི་ཨིན་ལགས། ད་མཇུག་ར་ང་བཅས་ར་གི་བཀྲ་ཤིས་སྒང་རྫོང་ཁག་འདི་ཏེ་རྫོང་ཁག་སྦོམ་ཤོས་ཅིག་གི་གྲས་ལས་གཅིག་ཨིན་པ་གིས་མ་ཚད་ད་མི་རློབས་ཡང་མཐོ་ཤོས་ཅིག་ཨིན་པ་ལུ་བརྟེན་ཏེ་གི་སྦེ་ད་བཀྲ་ཤིས་སྒང་རྫོང་ཁག་གི་མི་སེར་འདི་ཚུ་གིས་ཐུགས་བཞེད་ལེགས་ཤོམ་སྦེ་གནང་སྟེ་ཏེ་ད་ག་གིས་སྐྱོང་ནི་ཨིན་པས་ག་ལྕོགས་གྲུབ་ག་ལུ་ལེགས་ཤོམ་སྦེ་འདུག་ག་ཐུགས་བཞེད་ལེགས་ཤོམ་སྦེ་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན། ཨ་ནི་འབདཝ་ལུ་བརྟེན་ཏེ་གི་སྦེ་ད་ནཱ་བཀྲ་ཤིས་སྒང་རྫོང་ཁག་གི་མི་སེར་འདི་ཚུ་གིས་ཏེ་ང་བཙག་འཐུ་གྲུབ་གནང་འདྲཝ་ཅིག་འབད་བ་ཅིན་ང་གིས་ཏེ་ང་ར་གི་ལྕོགས་གྲུབ་ཡོད་མི་འདི་ཚུ་ག་ར་ལེགས་ཤོམ་སྦེ་བསྟན་ཞིནམ་ལས་ཏེ་ད་བསམ་པ་བཟང་པོ་གི་ཐོག་ལས་དཀོན་མཆོག་གསུམ་དཔང་དུ་བཙུགས་ཏེ་གི་སྦེ་དུས་ནམ་ཡང་འགྱུར་བ་མེད་པར་ཐ་དང་དམ་ཚིག་གི་སྒོ་ལས་ཕྱག་ཕྱི་ཞུ་ནི་ཨིན། ཏེ་བཀྲ་ཤིས་སྒང་མི་སེར་འདི་ཚུ་གིས་ཐུགས་བཞེད་ལེགས་ཤོམ་སྦེ་གནང་སྟེ་གི་སྦེ་ཏེ་རྒྱབ་སྐྱོར་མཛད་གནང་འོང་མནོ་བའི་རེ་བ་ཡོད། ཏེ་ང་ལུ་ཅིག་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ད་འདེམས་ངོ་འཇམ་དབྱངས་ཀྱི་ཁ་ཐུག་ལས་སྐར་མ་3་གྱི་ད་མཇུག་བསྡུ་ནི་གི་གསལ་བཤད་གནང་ཤིག། ལགས་སོ་ལགས། ད་ང་ར་གིས་ད་ཅི་ཁས་བླངས་གསལ་བསྒྲགས་ཅིག་ལུས་མི་འདི་ནཱ་ལས་མར་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ཀྱི་དབུལ་ཕོངས་ཀྱི་ལོ་བསྟར་གྱི་སྙན་ཞུ་མཇལ་འབདཝ་སྒང་ལས་ང་བཅས་ར་གི་སྤྱིར་བཏང་གི་འབྲུག་རྒྱལ་ཁབ་ཀྱི་དབུལ་ཕོངས་ཀྱི་ཚད་གཞི་འདི་མར་ཕབ་འགྱོ་ཡི་ཟེར་བཀོད་དེ་འདུག་ཟེར་ཞུ་ནི། དེ་སྦེ་མཐོང་འབདཝ་ད་ལུ་སྙན་ཞུ་ཚུ་མཐོང་འབདཝ་ད་ལུ་ང་བཅས་ཚུ་ག་ར་སེམས་དགའ་དགོཔ་དང་བཀའ་དྲིན་བསམ་དགོཔ་ཨིན་པས་ཟེར་ཞུ་ནི། ཨིནམ་ད་ལུ་ལོགས་ཅིག་ཁ་ལས་ང་བཅས་ར་གི་གཡུས་སྒོ་ནང་སྡོད་མི་མ་པ་ལས་ར་སྐྱིད་སྡུག་སྲིད་དེ་གི་སྡོད་མི་ང་བཅས་ར་གི་སོ་ནམ་གྱི་ཁ་ཐུག་ལུ་ཡོད་པའི་གི་མི་སེར་ཚུ་ལུ་གི་ད་དབུལ་ཕོངས་ཀྱི་དཀའ་ངལ་འདི་ཨ་ཙི་ཅིག་ད་མར་ཕབ་མ་འགྱོ་བར་གནས་ཚད་ཨ་ནེ་སྦེ་ར་ལུས་ཏེ་ཡོད་ཟེར་བཀོད་དེ་འདུག་ཟེར་ཞུ་ནི། དེ་སྦེ་ལུས་དགོ་པའི་གི་གནས་སྟངས་འདི་ག་དེ་སྦེ་ཨིན་ན་ཅིག་རང་གིས་ཡང་ད་མནོ་བསམ་ལེགས་ཤོམ་ཅིག་སྦེ་བཏང་དགོ་པས་ཟེར་ཞུ་ནི་ཨིན་ལགས། མ་གཞི་སྤྱིར་བཏང་འབྲུག་རྒྱལ་ཁབ་ཀྱི་དབུལ་ཕོངས་ཀྱི་གནས་གཞི་འདི་ཚད་གཞི་འདི་མར་ཕབ་འགྱོ་འདྲཝ་ཅིག་འབད་བ་ཅིན་ང་བཅས་ར་གཡུས་སྒོ་ནང་གི་ད་དབུལ་ཕོངས་ཀྱི་གནས་གཞི་ཡང་ཚད་གཞི་ཡང་མར་ཕབ་འགྱོ་དགོཔ་བཟུམ་ཅིག་འགྱོཝ་མས་ཟེར་ཞུ་ནི། དེ་འབདཝ་ད་ལུ་སྙན་ཞུ་ནང་བཀོད་དོ་བཟུམ་འབད་བ་ཅིན་འདི་གནམ་མེད་ས་མེད་མར་ཕབ་མ་འགྱོ་བར་ཚད་གཞི་འདི་མཐོ་སུ་ཅིག་ཡོད་པའི་གི་སྙན་ཞུ་ནང་དེ་སྦེ་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་ད་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་བསྐྱར་ཞིབ་ཀྱི་འགན་ཁུར་ཅིག་འབདཝ་ལས་བརྟེན་ཏེ་གི་ག་དེམ་ཅིག་སྦེ་ང་ར་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ར་དབུལ་ཕོངས་དཀའ་ངལ་སེལ་ཐབས་དང་ང་བཅས་ར་གི་ད་གྲོང་གསེབ་ཁ་ཐུག་ལུ་ཡོད་པའི་གི་དབུལ་ཕོངས་ཀྱི་ཚད་གཞི་འདི་ད་ག་དེ་སྦེ་མཐོ་སུ་ཅིག་ལུས་སོ་ཡི་ག་བསྐྱར་ཞིབ་ཅིག་ལེགས་ཤོམ་སྦེ་འབད་དེ་གི་ང་བཅས་ར་གྲོང་གསེབ་ཁ་ཐུག་ལུ་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི། ད་མཇུག་ར་ང་ར་ཁ་ཐུག་ལས་ཞུ་ནི་ཟེར་རུང་ང་ར་ཚོང་འབྲེལ་ཡོངས་ཁྱབ་པ་སྦེ་ལོ་ངོ་6་གི་རིང་ལུ་ད་ཕྱག་ཞུ་བའི་གི་ད་ཉམས་མྱོང་ཅིག་ནང་ལུ་ཞུ་འདྲཝ་ཅིག་འབད་བ་ཅིན་མ་གཞི་ང་ར་ལོ་ན་ཆུང་སུ་ཅིག་སྡོད་པའི་སྐབས་སུ་ལུ་ལོ་25་སྦེ་སྡོད་པའི་སྐབས་སུ་ལུ་ད་ཚོང་འབྲེལ་གྱི་ནང་ལུ་འཛུལ་ཞུགས་འབད་ཡི་ཟེར་ཞུ་ནི་ཨིན་ལགས། དེའི་སྒང་ལུ་ད་འབྲུག་རྒྱལ་ཁབ་ནང་ལུ་ཚོང་འབྲེལ་གྱི་ལཱ་འབད་མི་འདི་ནང་ལུ་སྟོང་ཕྲག་ལས་བཅད་དེ་གི་ཉམས་མྱོང་ཅན་ཙང་ཙང་འདུག་ཟེར་ཞུ་ནི་ཨིན་ལགས། ང་ར་ལོ་ན་ཆུང་སུ་ཅིག་སྦེ་དེ་ར་འབད་རུང་འདི་ནང་ལུ་སྤྲོ་བ་དང་སེམས་ཤུགས་ཡོད། འདི་ནང་ལུ་མི་སེར་ལུ་ཕན་ཐོགས་པའི་གི་སེམས་ཅིག་ཡོད་པ་ལས་བརྟེན་ཏེ་གི་འདི་ནང་ལུ་ང་ར་ཇི་སྦེ་ཇི་ས་ར་ལོ་2་ཀྱི་རིང་ལུ་ད་དྲག་ཤོས་ལྔ་གི་ནང་སོ་ལུ་ཚུད་དེ་ད་གཟེངས་བསྟོད་ཀྱི་རྟགས་མ་བཟུམ་ཅིག་སྦེ་ཕྱི་རྒྱལ་ཁབ་ནང་ལས་ཕར་སྦྱོང་བརྡར་གྱི་གོ་སྐབས་ཚུ་ཡང་ཐོབ་ཅི་ཟེར་ཞུ་ནི། ད་ལྟོ་དེ་སྦེ་ཞུ་འབདཝ་ད་ལུ་ད་ང་ར་གིས་བསྟོད་པ་རྐྱབ་རྐྱབ་ཀྱི་ལོ་རྒྱུས་རྩ་ལས་མེད་ཟེར་ཞུ་ནི་ཨིན་ལགས། དེ་སྦེ་ཞུ་དགོ་མི་འདི་གནད་དོན་འདི་ར་ག་ཅི་སྨོ་ཟེར་བ་ཅིན་ད་ཉམས་མྱོང་ཡོད་པ་རྐྱངམ་ཅིག་གིས་ཡང་མི་བཏུབ་པས་ཟེར་ཞུ་ནི་ཨིན་ལགས། ད་འདི་ནང་ལུ་ཉམས་མྱོང་ལས་བརྟེན་ཏེ་གི་རྐྱངམ་ཅིག་མེན་པར་འབད་ཞིནམ་ལས་རང་ལོ་ན་ཆུང་སྟེ་གི་ར་འབད་རུང་འདི་ནང་ལུ་སྤྲོ་བ་ཅིག་ཡོད། སྙིང་རུས་ཅིག་ཡོད། འདི་ནང་ལུ་ཕན་སེམས་ཅིག་ཡོད་འབད་བ་ཅིན་འདི་ནང་ལུ་རང་གིས་ཡང་རེ་བ་ལས་ལྷག་པའི་གི་ད་ཕྱག་ཅིག་ཞུ་ཚུགས་པས་ཟེར་ཞུ་ནི་ཨིན་ལགས། ད་མཇུག་ར་བུ་རང་གི་ཁ་ཐུག་ལས་ཞུ་ནི་ཟེར་རུང་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་སྦྱིན་བདག་དང་ལྷག་པར་བཀྲ་ཤིས་སྒང་རྫོང་ཁག་གི་མི་སེར་ཚུ་གིས་ད་མཐུ་དང་ལྡནམ་ཅིག་ཡོད་པ་ཅིན་ང་བཅས་ར་འདེམས་ངོ་བདུན་གྱི་བར་ན་ལུ་རྒྱལ་ཕམ་གྱི་ཁ་ཐུག་ལུ་ཐུགས་བཞེད་མ་གནང་པར་འབད་ཞིནམ་ལས་སྤྱིར་ང་བཅས་འབྲུག་རྒྱལ་ཁབ་ཀྱི་ཕན་ཐོགས་པའི་གི་མི་ངོམ་ཅིག་དང་ལྷག་པར་བཀྲ་ཤིས་སྒང་རྫོང་ཁག་ལུ་ཕན་ཐོགས་པའི་མི་ངོམ་ཅིག་གདམ་འཐུ་གནང་སྟེ་གི་དབྱིན་ཟླ་4་པའི་ཏ་རིག་20་ལུ་ད་གསེར་བོན་སེར་བ་ཕང་བན་རི་བ་གཅིག་པའི་གི་ང་བཅས་ར་གི་གསེར་ཁྲི་རྩ་བ་ལས་གནང་མི་གི་སེ་ར་གི་ད་ང་བཅས་ར་གི་ཚོགས་རྒྱན་འདི་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ད་འདེམས་ངོ་བསོད་ནམས་སྟོབས་རྒྱས་ཨར་གྱིས་སྐར་མ་3་གྱི་མཇུག་བསྡུ་ནི་གི་གསལ་བཤད་འདི་ལགས། ལགས་ལགས། དུས་ཅི་གནམ་ལོ་2018་ཀྱི་ལོ་ལུ་ང་བཅས་མི་ངོམ་བདུན་ཅིག་བཀྲ་ཤིས་སྒང་མི་སེར་ཡོངས་ལུ་ཏེ་གདམ་ཁ་སྦེ་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། ད་གདམ་ཁ་རྐྱབ་ནི་གི་ཁེ་དབང་དང་ད་འགན་འཁྲི་འདི་དེ་ཅིག་མི་སེར་ཚུ་གི་ཕྱག་ལུ་ཡོད་པ་ལས་བརྟེན་ཏེ་ཏེ་འདི་ལྷག་བསམ་རྣམ་དག་གི་སྒོ་ལས་ལྕོགས་གྲུབ་ག་ཡོད་མི་འདི་ལུ་ཏེ་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན། ཏེ་ལྕོགས་གྲུབ་ཡོད་མི་མི་ངོམ་འདི་ལུ་ཏེ་གང་ཐོབ་ས་ལུ་གང་དོ་ཐོབ་ས་ལུ་དོ་སྦེ་ར་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ཏེ་ང་བཅས་ར་འཇིག་རྟེན་པའི་དཔྱེ་གཏམ་ལུ་ཡང་ཡང་ཅིག་འདི་རླུང་གིས་བཤིག་ མཐོ་དམན་འདི་ཆུ་གིས་ཤེས། དྲག་ཞན་འདི་མི་གིས་ཤེས་ཟེར་སླབ་བཟུམ་སྦེ་ཏེ་ང་བཅས་འདི་ལས་ག་དྲགཔ་ཨིན་ན་ག་གིས་ཅིག་མི་སེར་འདི་ཚུ་ལུ་ཕྱག་ཞུ་ཚུགས་ནི་ཨིན་ན་ཏེ་ཁྱེད་ཚུ་གིས་མཁྱེན། ཏེ་མཁྱེན་བཞིན་དུ་ཏེ་ལྕོགས་གྲུབ་ཡོད་མི་མི་ངོམ་ལུ་བཀའ་དྲིན་བསྐྱང་ཟེར་ཞུ་ནི་ཨིན། ད་རིས་ནཱ་རྒྱང་མཐོང་གི་གདོང་ཁར་འཐོན་དགོ་མི་གི་དམིགས་ཡུལ་ཅིག་འདི་ཁྱེད་བཀྲ་ཤིས་སྒང་མི་སེར་ཡོངས་ཀྱི་ཏེ་སྐྱིད་སྡུག་ལུ་ཏེ་ཚོགས་རྒྱན་གྱི་རྒྱབ་སྐྱོར་ཞུ་བར་བཅར་བཅརཝ་ཨིན་ཟེར་ཞུ་ནི་ཨིན། ད་ཚོགས་རྒྱན་གྱི་རྒྱབ་སྐྱོར་ཞུཝ་ད་ལུ་ང་བཅས་མི་ངོམ་འདི་ལས་ང་ལུ་ཁྱད་ཚད་ཐེབས་ག་ཅི་ཡོད་གོ་ཟེར་བ་ཅིན་ད་མི་ངོམ་ང་ཟེར་མི་འདི་ལོ་ན་ལས་འབད་རུང་མ་རྒན་ཅིག་དང་མ་ཆུངམ་ཅིག་སྐྱེས་ལོ་39ལང་དོ་ཟེར་ཞུ་ནི་ཨིན། ད་སྐྱེས་ལོ་39འབད་མི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གཞུང་དང་མི་སེར་ག་ཅི་བཟུམ་གྱི་འགན་ཁུར་འབག་རུང་ཏེ་འབག་ཚུགས་པའི་གི་གནས་ཚད་བཟུམ་སྦེ་མཇལཝ་མས་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་ནཱ་བུ་གིས་ཏེ་ཐུགས་རྗེ་ལེགས་ཤོམ་སྦེ་གཟིགས་གནང་། དེ་གིས་མ་དོ་བར་ཏེ་ང་ར་ད་ལྟོ་གཞུང་གཡོག་ནང་ལུ་ཏེ་ཕྱག་ཞུ་བའི་གི་ནམ་དུས་ལུ་གཞུང་གཡོག་འདི་ཚུ་ཏེ་གོང་འཕེལ་གཞུང་གཡོག་ནང་ལུ་ལཱ་གཡོག་འདི་ཚུ་གོང་འཕེལ་འགྱོ་བའི་གི་ནམ་དུས་ལུ་ཐད་ཀར་དུ་གཞུང་གཡོག་འདི་རྒྱབ་ཁར་བཀོ་བཞག་སྟེ་གིས་སྦེ་སྤྱིར་ང་བཅས་ར་ཨིན་རྒྱལ་ཁབ་དང་མི་སེར་ལུ་ཕྱག་ཞུ་ནི་ལྷག་པར་དུ་ང་བཅས་ར་བཀྲ་ཤིས་སྒང་གི་རྫོང་ཁག་གི་མི་སེར་ལུ་ཕྱག་ཞུ་ནི་སྦེ་ཏེ་ང་ར་གི་ཏེ་ཐོབ་ཁུངས་ཡོད་མི་འདི་ཡང་རྒྱབ་ལུ་བཞག་སྟེ་གིས་སྦེ་ཏེ་མི་སེར་གྱི་དོན་ལས་ཏེ་ཉེན་ཁ་འབག་སྟེ་གིས་འོངམ་ཨིན། ཏེ་ཨ་ནི་འབདཝ་ད་ལུ་ཏེ་ཁྱེད་མི་སེར་ལུ་ཤ་ཚ་ཧིང་ཚ་གི་སྒོ་ལས་ཐོན་མི་ཏེ་འདེམས་ངོ་འདི་ག་ཨིན་ན་ཏེ་ནཱ་བུ་གིས་མཁྱེན་དགོ་ཟེར་ཞུ་ནི་སྦེ་ཨིན། ད་མཇུག་ར་ང་གིས་ཁྱེད་ལུ་སྨོན་འདེབས་ཅིག་ཞུ་བ་ཅིན་ཏེ་ང་བཅས་ར་བླམ་རྗེ་བཙུན་མི་ལ་རས་པ་གཡུས་སྒོ་ལས་མར་བསོད་སྙོམས་ལྷངམ་སྦེ་བྱོན་པའི་སྐབས་སུ་ལུ་ཏེ་ག་དེ་སྦེ་གསུངས་ནུག་གོ་ཟེར་བ་ཅིན་ཏེ་ཡར་རི་ལུ་བཞུགས་པའི་སྒོམ་ཆེན་དང་མར་ཚོར་བ་བརྗེས་པའི་སྦྱིན་བདག་གཉིས་སང་མཉམ་དུ་བརྗེས་པའི་རྟེན་འབྲེལ་གྱི་སྙིང་པོ་འདི་བསྔོ་བ་ཨིན་ཟེར་གསུངས་ནུག་ལགས། ད་ད་རིས་ང་གིས་སྨོན་འདེབས་འདི་ག་ཅི་ཕུལ་ནི་སྨོ་ཟེར་བ་ཅིན་ཏེ་ང་ཚོགས་རྒྱན་གྱི་རྒྱབ་སྐྱོར་ལྷང་མི་མི་ངོམ་དང་ཁྱེད་ཚོགས་རྒྱན་གྱི་རྒྱབ་སྐྱོར་གནང་མི་བཀྲ་ཤིས་སྒང་གི་མི་སེར་ཡོངས་གཅིག་གིས་གཅིག་ལུ་ཏེ་ཕན་ཐོགས་ཚུགས་འོང་མནོ་བའི་གི་ཏེ་རེ་བ་ཨིན་ཟེར་ཞུ་ནི། ད་ང་བཅས་ར་བཀྲ་ཤིས་སྒང་ལུ་ཏེ་ཧེ་མ་དང་ཕྱདཔ་ད་ལུ་འགྱུར་བཅོས་དགོ་པ་ཅིན་ཧེ་མ་དང་ཕྱདཔ་ད་ལུ་ཏེ་དེང་སང་གི་ཐོག་ཁ་ལས་སྦེ་ཏེ་ལཱ་འབད་དགོ་པ་ཅིན་ཏེ་མི་ངོམ་ང་ལུ་རྒྱབ་སྐྱོར་མཛད་གནང་། ཏེ་ང་ལུ་ལྕོགས་གྲུབ་འདུག། ང་གིས་འབད་ཚུགས་ནི་མས་འབད་བ་ཅིན་ཏེ་ནཱ་བུ་གིས་རྒྱབ་སྐྱོར་མཛད་གནང་། ཏེ་ང་གིས་འབད་རུང་ཁྱེད་མི་སེར་འདི་ཚུ་གི་སྐུ་གི་སྐུ་ཚབ་ཅོག་སྦེ་གསུང་གི་གསུང་ཚབ་ཅོག་སྦེ་ཏེ་ཕྱག་ཞུ་ནི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ད་འདེམས་ངོ་ལྔ་པ་ཨོ་རྒྱན་ཕུན་ཚོགས་ཀྱིས་སྐར་མ་3གྱི་གསལ་བཤད་འདི་གནང་ཤིག་ལགས། ལགས་སོ། ད་མཇུག་ར་ལགས། དཔྱེ་གཏམ་ལས་ཡང་མི་གཅིག་འོང་ན་ཆུང་ལས་རྟ་གཅིག་འོང་ན་རྟིང་ལས་ཟེར་གསུངས་དོ་བཟུམ་སྦེ་ལགས། ལཱ་འབད་ཚུགས་མི་མི་འདི་འབད་བ་ཅིན་ན་གཞོན་ཆུང་ཀུ་ཅིག་སྦེ་སྡོད་པའི་སྐབས་ལུ་ར་འབད་ཚུགས་ཟེར་བའི་དཔྱེ་གཏམ་སྔོན་དང་ཕུ་ལས་ར་འདུག་ཟེར་ཞུ་ནི་ཨིན་ལགས། རྒྱུ་མཚན་དེ་འབད་ནི་དེ་གིས་ལགས། ད་རིས་ལས་ཉིན་གྲངས་20གི་ཤུལ་ལས་ལགས། ཚོགས་རྒྱན་ངོ་མ་འདི་བཙུགས་པའི་ནམ་དུས་ལུ་ལགས། ང་བཅས་ར་མི་སེར་ཚུ་གིས་ཐུགས་རྗེ་ག་ཅི་གནང་དགོཔ་སྨོ་ཟེར་བ་ཅིན་ལགས། ངོ་ཤེས་དྲིན་ཤེས་ཀྱི་ཐོག་ལུ་མེན་པར་འབད་ཞིན་ན་ཁོ་ལུ་ངལ་རངས་དང་ངལ་རངས་མི་དང་ངལ་མ་རངས་ཀྱི་ཐོག་ལུ་མེན་པར་འབད་ཞིན་ན་ལོ་ན་ཚོད་ཀྱི་ཁྱད་པར་ལུ་བལྟ་སྟེ་འབད་མེན་པར་འབད་ཞིན་ན་ལགས། ཉམས་མྱོང་དང་ཉམས་མྱོང་མེད་པའི་གི་ཐོག་ལུ་མེན་པར་འབད་ཞིན་ན་ན་གཞོན་ཆུང་ཀུ་ཅིག་ཨིན་ཏེ་གིས་ར་འབད་རུང་སྤྲོ་བ་དང་དག་སྣང་ག་ལུ་ཡོདཔ་ཨིན་ན་གཟིགས་ཏེ་གིས་ལགས། འཕྲལ་དང་ཕུགས་གཉིས་ཆ་ར་ལུ་ཕན་ཐོགས་མི་མི་ཅིག། ལྟ་རྒྱ་མཐོང་རྒྱ་ཡོད་མི་མི་ཅིག། དེ་གི་ནང་དུ་ནི་ལས་ལགས། ང་བཅས་ར་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་བསྟེན་ཏེ་ཕྱག་ཞུ་ཚུགས་མི་མི་ཅིག། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དགོངས་ཀྱི་ཐུགས་དོན་སྒྲུབ་ཚུགས་མི་མི་ཅིག་གདམ་ཁ་རྐྱབ་སྟེ་གདམ་ཁ་རྐྱབ་དགོཔ་འདི་ནཱ་བུ་ཡོངས་ཀྱིས་གདམ་ཁ་རྐྱབ་དགོཔ་ཨིན་ཟེར་ཞུ་ནི། དེ་ཡང་ག་ཁྱབ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་འདི་སྔོན་དང་ཕུ་ལས་ར་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་དེ་ཡོད་ཟེར་ཞུ་ནི། དེ་ལས་ད་ལས་ཕར་འབད་རུང་ང་བཅས་ར་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་དགོ་པ་ཅིན་ལགས། ང་བཅས་ར་རྒྱལ་ཡོངས་ཚོགས་སྡེ་གི་མི་ངོམ་འདི་ཁྲིམས་བཟོ་གི་བསྐྱར་ཞིབ་ཀྱི་གཙུག་སྡེ་ཅིག་འབདཝ་ལས་བརྟེན་ཏེ་ཁྲིམས་བཟོ་དང་བསྐྱར་ཞིབ་ཀྱི་ལཱ་འགན་ལེན་དགོཔ་ལས་བརྟེན་ཏེ་ལགས། མི་ངོམ་གདམ་ཁ་རྐྱབ་པའི་ནམ་དུས་ལུ་ལགས། ངན་ལྷད་ཀྱི་དབང་དུ་མེད་པའི་མི་གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་ཕྱག་ཞུ་ཚུགས་མི་མི་ཅིག་གདམ་ཁ་རྐྱབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་འདེམས་ངོ་ལྷ་ཕྲུག་གིས་སྐར་མ་3གྱི་གསལ་བཤད་གནང་ཤིག་ལགས། བཀའ་དྲིན་ཆེ་ལགས། ང་བཅས་ག་ར་དགོཔ་འདི་འོང་འབབ་ཡོན་ཏན་གྱི་ཐོག་ལས་ང་བཅས་ར་མི་སེར་སྐྱོང་ནི་འདི་ཨིན་ཟེར་ཞུ་ནི་ལགས། ང་བཅས་ར་མི་སྡེ་ནང་ལུ་རང་མགོ་རང་འདྲོངས་དགའ་སྐྱིད་ཀྱི་ངང་ལུ་སྡོད་དགོཔ་འདྲ་ཅིག་འབད་བ་ཅིན་ང་བཅས་ར་དུས་རྒྱུན་དུ་འོང་འབབ་འོང་ས་གི་ས་གོ་ཅིག་དགོཔ་ཨིན་ཟེར་ཞུ་ནི། སྤྱིར་ང་བཅས་ར་ཤར་ཕྱོགས་ཁ་ཐུག་ཏེ་ལྷག་པར་དུ་བཀྲ་ཤིས་སྒང་རྫོང་ཁག་ནང་ལུ་ཐོན་སྐྱེད་ག་ཅི་ར་ཐོན་ཏེ་གི་ར་འབད་རུང་ཚོང་ལམ་དང་ཚོང་འབྲེལ་འཐབ་ས་ས་གོ་ཅིག་བརྟན་ཏོག་ཏོ་མེད་པ་ལས་བརྟེན་ཏེ་གི་སྦེ་ང་བཅས་དཀའ་ངལ་སྦོམ་ཤོས་ཅིག་ཐོན་ཏེ་གི་སྦེ་ཡོད་ལགས། དེ་གི་སྲིད་བྱུས་དང་ལམ་སྟོན་འདི་ཚུ་དཔྱད་ཞིབ་འབད་བའི་གི་ཐོག་ལས་སྦེ་ང་བཅས་ར་གི་ནཱ་མི་སྡེ་སོ་སོ་ནང་ལས་ཕར་གོ་སྐབས་བཟངམ་བསྟེན་ཏེ་གི་སྦེ་ལས་ངན་འདི་ཚུ་ཆུང་བ་དང་བར་མ་འདི་ཚུ་གཞི་བཙུགས་འབད་དེ་གི་སྦེ་ད་མཐུན་རྐྱེན་སོ་ནམ་ལས་ཐོན་པའི་གི་མཐུན་རྐྱེན་འདི་ཚུ་ང་བཅས་ར་གི་རྫས་སྦྱོར་ལུ་བརྟེན་ཏེ་གི་སྦེ་ང་བཅས་ར་མ་འོངས་པའི་གི་གནས་སྟངས་སྒྲིང་སྒྲིང་བཟོ་ནི་གི་ཐབས་ཤེས་ཅིག་སྒྲིང་ནི་གི་གོ་སྐབས་འདི་ཡོད་ར་ཡོད་ཟེར་ཞུ་ནི་ལགས། ནི་དང་འདྲ་བའི་ང་བཅས་ར་ཤར་ཕྱོགས་ཁ་ཐུག་ལུ་ང་བཅས་ར་ལོ་རྒྱུས་ལེ་ཤ་བྱུང་ཡི་ལགས། ལྟ་བཤལ་གྱི་གོ་སྐབས། ལྟ་བཤལ་གྱི་གོ་སྐབས་ཟེརཝ་ད་ལུ་ལྟ་བཤལ་པ་འདི་ཚུ་ཕུན་ཚོགས་གླིང་དང་སྤ་རོ་ལས་བརྒྱུད་དེ་གི་འོངམ་ད་ལུ་ཤར་ཕྱོགས་ཁ་ཐུག་ལུ་ལྷོད་ནི་འདི་གྱངས་ཁ་ཅིག་ཅིག་ལས་མིན་འདུག་ཟེར་ཞུ་ནི། ནི་ཚུ་ང་བཅས་ག་ར་ང་བཅས་ནཱ་ཤར་ཕྱོགས་ཁ་ཐུག་ལུ་ཡར་དྲག་བཏང་སྟེ་གི་སྦེ་འོང་འབབ་བཏོན་ཏེ་བཟོ་དགོཔ་འདྲ་ཅིག་འབད་བ་ཅིན་ང་བཅས་ཀྱི་ལྟ་བཤལ་པ་འདི་ཚུ་བསམ་གྲུབ་ལྗོངས་མཁར་ལས་བརྒྱུད་དེ་གི་སྦེ་འོང་དགོཔ་སྲིད་བྱུས་ལམ་སྟོན་འདི་ཚུ་ཡང་ལེགས་ཤོམ་སྦེ་བསྐྱར་ཞིབ་འབད་དེ་གི་སྦེ་དེ་གི་ཉེན་སྲུང་དང་འདི་ཚུ་ག་ཅི་ར་ཡོད་ག་གི་འདི་ཚུ་ལེགས་ཤོམ་སྦེ་བརྟག་དཔྱད་འབད་དེ་གི་སྦེ་ང་བཅས་ར་ཤར་ཕྱོགས་ཁ་ཐུག་གི་འོང་འབབ་བཟོ་ནི་གི་ཐབས་ཤེས་ཅིག་སྒྲིང་ནི་གི་ཐབས་ཤེས་འདུག་ཟེར་ཞུ་ནི་ལགས། ནི་དང་འདྲ་བའི་ང་བཅས་ར་གི་མི་སྡེ་ནང་ལུ་དགའ་སྐྱིད་དང་ངང་སྐྱིད་དང་ལུ་སྡོད་དགོཔ་འདྲ་ཅིག་འབད་བ་ཅིན་ང་བཅས་ར་གི་ཕོ་མོ་གི་འདྲ་མཉམ་ཡོདཔ་དང་མེད་པའི་གི་དཀའ་ངལ་འདི་ཚུ་མར་ཕབ་འབད་དེ་གི་སྦེ་ང་བཅས་ར་གི་བདེ་སྐྱིད་ཀྱི་ངང་ལུ་སྡོད་ཚུགས་པའི་གི་མི་སྡེ་ཅིག་བཟོ་ཚུགས་ནི་གི་དོན་ལས་ང་བཅས་ར་གི་ཕོ་མོ་འདྲ་མཉམ་དང་ཨམ་སྲུ་གི་དབང་ཆ་འདི་ཚུ་ཡར་དྲག་བཏང་དགོཔ་འདི་ཁག་ཆེ་ཟེར་ཞུ་ནི། དེ་དང་འཁྲིལ་ཏེ་གི་སྦེ་ང་བཅས་ར་རྒྱལ་ཁབ་ཀྱི་རྩ་དོན་ངོ་མ་མི་ངོ་ང་བཅས་ར་གི་ངོ་རྟགས་ངོ་མ་འདི་ང་བཅས་ར་གི་ངལ་རྩོལ་ལམ་ལུགས་འདི་ཨིན་མས་ལགས། ངལ་རྩོལ་ལམ་ལུགས་འདི་སྒྲིང་སྒྲིང་ཡོད་པའི་གུ་ལུ་ད་ལས་ཕར་འབད་དེ་གི་ར་འབད་རུང་ང་བཅས་ར་མི་རེ་རེ་བཞིན་དུ་གིས་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་འདི་སྒྲིང་སྒྲིང་བཞག་ནི་གི་ཐབས་ཤེས་ལུ་བརྟེན་ཏེ་གི་སྦེ་རྒྱལ་མཚན་དང་འདི་ཚུ་སྒྲིང་སྒྲིང་སྦེ་ང་བཅས་ར་གི་སེམས་མཐུན་ཏེ་གི་སྦེ་ལགཔ་གཅིག་ཁར་ཐེབས་ཏེ་གི་སྦེ་ང་བཅས་ག་ར་གིས་མཛད་དགོ་ཟེར་ཞུ་ནི། ད་འདི་ཚུ་ང་བཅས་ག་ར་གིས་སྒྲུབ་འདྲ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཡོངས་ཀྱི་མིག་ལྟོས་རྒྱལ་ཡོངས་ཀྱི་གཅིག་སྒྲིལ་ཡར་རྒྱས་དང་རྩ་བརྟན་བཟོ་མ་ཚད་མི་སྡེ་ཚུ་གི་བར་ན་གཅིག་སྒྲིལ་དང་གཅིག་མཚུངས་དགའ་སྐྱིད་འདི་ཡར་དྲག་བཏང་ནི་གི་མིག་ལྟོས་འདི་སྒྲུབ་སྟེ་གི་སྦེ་ང་བཅས་ར་རྒྱལ་ཁབ་ཀྱི་རང་བཙན་དང་བདེ་སྲུང་འདི་སྒྲིང་སྒྲིང་འགྱོ་སྟེ་གི་སྦེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་དོན་སྒྲུབ་སྟེ་གི་སྦེ་རྩ་བ་གསུམ་ལུ་ཕྱག་ཞུ་སྟེ་གི་གོ་སྐབས་འདི་ལེགས་ཤོམ་སྦེ་ར་ང་བཅས་ག་ར་གིས་བསྟེན་ཚུགས་ཟེར་ཞུ་ནི་ལགས། དེ་དང་འབྲེལ་ཏེ་གི་སྦེ་ང་ར་ཁ་ཐུག་ལས་འབད་དེ་གི་ར་འབད་རུང་ཏེ་ཕྱག་ཅིག་ག་ཅི་ཅིག་དགོངས་ཅིག་གི་ཐོག་ལས་ཞུ་ནི་གི་ཁས་བླངས་ཨིན་ཟེར་ཞུ་ནི་ལགས། ལགས། ད་ང་བཅས་ཀྱི་ལས་རིམ་ནང་ལུ་ད་འདེམས་ངོ་ཚུ་ཁོང་རའི་ཁ་ཐུག་ལས་གསུང་ནི་དང་བཞག་ནི་ཡོད་པའི་གི་གྲས་ལས་མཇུག་ར་ད་ང་བཅས་ཀྱི་འདེམས་ངོ་ཨོ་རྒྱན་རྡོ་རྗེ་ཁ་ཐུག་ལས། ང་ར་གི་ཁ་ཐུག་ལས་མཇུག་བསྡུ་གི་གསལ་བཤད་འདི་ང་ར་གིས་དམིགས་ཡུལ་འདི་ཞུ་གེ་ཟེར་ཞུ་ནི་ལགས། དམིགས་ཡུལ་ཞུ་མ་ཚུགས་ཟེར་ཞུ་ནི་ལགས། བུ་ཚུ་ཨོ་རྒྱན་རྡོ་རྗེ་རང་བཅའ་མར་གཏོགས་དགོ་པའི་གི་དམིགས་ཡུལ་བཞི་ཡོད་པའི་གི་གྲས་ལས་དམིགས་ཡུལ་གཉིས་པ་འདི་ཞུ་གེ་ཟེར་ཞུ་ནི་ལགས། དུས་ཅི་གནམ་ལོ་2018ཀྱི་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་གི་དམིགས་ཡུལ་གཉིས་པ་འདི་ལགས། གཙོ་བོ་ར་སངས་རྒྱས་གཉིས་པ་ཨོ་རྒྱན་མགོན་པོ་འཕགས་པ་ཀླུ་སྒྲུབ་ཀྱིས་ཁོ་ར་གི་མཛའ་བཤེས་ཁོ་ར་གི་འདུ་ཤེས་ཅན་གྱི་མཆེད་གྲོགས་རྒྱལ་པོ་བདེ་སྤྱོད་བཟང་པོ་མཆོག་ལུ་བཤེས་པའི་གི་སྤྲིངས་ཡིག་ནང་ལུ་དེ་སྦེ་གསུངས་བཞག་ནུག་ཟེར་ཞུ་ནི་ལགས། མཚན་ཉིད་གནས་མང་ལུང་གིས་བརྟགས་པ་ཡིན། ཆུ་ཡི་ཆུ་བུར་བས་ཀྱང་མི་རྟག་ན། དབུགས་འབྱུང་དབུགས་རྔུབ་གཉིས་ཀྱིས་ལོག་པ་ལས། ས་ཁོམ་གང་ལ་འདི་ནི་ངོ་མཚར་ཆེ་ཟེར་གསུངས་དོ་བཟུམ་ཅིག་སྦེ་ང་བཅས་ར་གི་འགྲོ་བའི་གི་མི་ཚེ་འདི་རྟག་པ་བརྟན་པ་ག་ནི་མེདཔ་འདི་བྱ་སྒྲོ་རླུང་གིས་ཡབ་དོ་བཟུམ་ཅིག་སྦེ་གནས་མང་རླུང་གིས་ཡབ་དོ་བཟུམ་ཅིག་ཨིནམ་འདི་ག་ར་གིས་མཁྱེན་ཟེར་ཞུ་ནི་ལགས། ད་ལྟོ་ཡོད་ཟེར་བ་ཅིན་ནངས་པ་སྤང་འགྱོ་ནི་གི་དུས་བྱུང་། ནངས་པ་སྤང་འགྱོ་ནི་གི་དུས་བྱུང་བའི་གི་སྐབས་སུ་ལུ་རང་གིས་དཀའཝ་སྤྱད་དེ་གི་སྦེ་བསགས་བཞག་བཞག་པའི་གི་འཇིག་རྟེན་ནོར་གྱི་བང་མཛོད་ཟེར་རང་དང་ནམ་ཅིག་འབག་འགྱོ་ནི་གི་ར་བ་མེད་མི་འདི་ཡང་ན་བུ་ག་ར་གིས་མཁྱེན་ཟེར་ཞུ་ནི་ཨིན་ལགས། རང་དང་ནམ་ཅིག་འབག་འགྱོ་ནི་ཟེར་དེ་ར་འབད་ས་ཅིག་རུང་ར་རང་མི་སྦེ་སྡོད་པའི་གི་སྐབས་སུ་ལུ་འབད་བཞག་བཞག་གི་འབད་ཤུལ་འདི་ར་ཨིན་པས། རྒྱལ་ཁབ་དང་མི་སེར་ལུ་ཐད་ཀར་དུ་ཞབས་ཏོག་ག་དེ་སྦེ་ཞུ་ཡི་ག་ནི་ཚུ་ར་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལུ་བརྟེན་ཏེ་གི་སྦེ་བུ་ཚུ་ཨོ་རྒྱན་རྡོ་རྗེ་རང་གི་ཁ་ཐུག་ལས་ཕྲང་སྟེ་ར་ཞུ་བ་ཅིན་ང་ར་གི་མི་ཚེ་འདི་ནང་ལུ་རེ་བ་དང་རེ་འདོད་སྦོམ་སྒྲུབ་དགོཔ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། རེ་བ་དང་རེ་འདོད་སྦོམ་སྒྲུབ་དགོཔ་ཡོད་དེ་ར་འབད་ས་ཅིག་རུང་ར་མི་དབང་ཡབ་སྲས་གཉིས་ཀྱིས་ཐུགས་གཏད་དེ་གི་སྦེ་གནང་བའི་གི་དམངས་གཙོ་གི་རིང་ལུགས་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་འགན་ཁག་འདི་ང་ལུ་ཐོབ་འགྱོ་ཅིག་འབད་བ་ཅིན་ང་ར་གི་ཁ་ཐུག་ལས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར་ཐག་བཅདཔ་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཤར་ཕྱོགས་བཀྲ་ཤིས་སྒང་གི་མི་རྣམས་ཆེ་འབྲིང་ཆུང་གསུམ་གྱི་ཁ་ཐུག་ལས་ཨོ་རྒྱན་རྡོ་རྗེ་ལུ་ཚོགས་རྒྱན་བཙུགས་ཏེ་གི་སྦེ་བཙག་འཐུ་གྲུབ་གནང་ཟེར་ཞུ་ནི། ཨོ་རྒྱན་རྡོ་རྗེ་ལུ་ཚོགས་རྒྱན་བཙུགས་ཏེ་གི་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ལོ་5གི་རིང་ནང་ལུ་ཤར་ཕྱོགས་བཀྲ་ཤིས་སྒང་གི་མི་རྣམས་ཆེ་འབྲིང་ཆུང་གསུམ་ཐུགས་མི་ཕམ་བློ་འགྱོད་མི་འབྱུང་ཟེར་ཞུ། ཐུགས་མི་ཕམ་བློ་འགྱོད་མི་འབྱུང་ཟེར་མི་འདི་ག་ཅི་ལས་བརྟེན་ཏེ་གིས་སྨོ་ཟེར་བ་ཅིན་ཨོ་རྒྱན་རྡོ་རྗེ་རང་གི་ཁ་ཐུག་ལས་གི་ཏ་དབྱངས་གྲགས་ཀྱི་ཐོག་ལས་སྦེ་སྤྱིར་ཕན་གྱི་དོན་ལས་ཕ་མ་སྤུན་ཆ་ལྷག་པའི་གི་བརྩེ་བ་དང་བརྩེ་གདུང་བསྐྱེད་དེ་གིས་སྦེ་ཆ་རོགས་ལས་ལྷག་པའི་གི་འདུ་ཤེས་བསྐྱེད་དེ་གིས་སྦེ་ཁྱིམ་ཚང་དང་རེ་ལས་ལྷག་པའི་གི་ཕྱག་རྒྱ་ཆེན་པོ་བསྐྱེད་དེ་གིས་སྦེ་ཕྱག་ཞུ་ནི་ཟེར་ཁས་བླངས་དམ་བཅའ་ཕུལ་བཞིན་དུ་ན་བུ་ཆ་ཁྱབ་ཀྱིས་ཨོ་རྒྱན་རྡོ་རྗེ་བཙག་འཐུ་གྲུབ་ན་ཞུ་བ་མཁྱེན་མཁྱེན་ལགས། ལགས་སོ་ལགས། ལགས། བཀའ་དྲིན་ཆེ་ཞུ་ནི་ལགས། ང་བཅས་ར་འདེམས་ངོ་ག་རའི་ཁ་ཐུག་ལས་ང་བཅས་ཀྱི་སྒྲིག་གཞི་དང་ལམ་དང་འཁྲིལ་ཏེ་སྦེ་གསུང་གནང་མི་ལུ་བཀའ་དྲིན་ཆེ། ད་ང་བཅས་ཀྱི་ལས་རིམ་འདི་དེམ་ཅིག་སྦེ་མཇུག་བསྡུཝ་ཨིན་ཞུ་ནི་ལགས། ད་ལས་རིམ་མཇུག་བསྡུ་དང་གཅིག་ཁར་ལུ་ང་བཅས་ཀྱི་ནང་ལུ་ད་ང་བཅས་ར་ལས་རིམ་འདི་ཚུ་ཕུལ་བའི་སྐབས་སུ་ལུ་ད་རྒྱབ་སྐྱོར་ཞུ་དགོཔ་དང་དེ་ལས་དེ་ནང་ལུ་ད་གནས་དགོཔ་སྒྲིག་དགོཔ་ལེ་ཤ་ར་ཡོད། དེ་འབདཝ་ལས་བརྟེན་ཏེ་སྦེ་དང་པ་ར་འདེམས་ངོ་ནཱ་ཁོང་ར་འདེམས་ངོ་བདུན་གྱི་ཁ་ཐུག་ལས་ཏེ་ག་ར་བཙག་འཐུ་ལྷན་ཚོགས་ཀྱི་སྒྲིག་གཞི་བཟོ་བཞག་མི་འདི་གུ་གནས་ཏེ་གིས་སྦེ་ཏེ་ད་ཧིང་སངས་ས་སྦེ་གསུང་གནང་མི་ལུ་བཀའ་དྲིན་ཆེ། ནཱ་བུ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཞུ་ནི་ལགས། དེ་ལས་དེ་བཟུམ་སྦེ་ར་ཅིག་ང་བཅས་ཀྱིས་ཏེ་ལས་རིམ་ག་ཏེ་ར་ཕུལ་རུང་ས་གོ་དགོ་པས། ཏེ་ས་གོ་མེདཔ་འདྲཝ་ཅིག་འབད་བ་ཅིན་ཕུལ་ས་གོ་མིན་འདུག། ཏེ་ད་ལས་རིམ་ཚུ་ང་བཅས་ཀྱིས་ཏེ་དེ་བཟུམ་སྦེ་ཏེ་ད་སྐྱིད་ཏོང་ཏོ་སྟབས་བདེ་ཏོག་ཏོ་སྦེ་ཕུལ་མི་ཚུགས་པས། དེ་འབདཝ་ལས་བརྟེན་ཏེ་སྦེ་ཏེ་ད་རེས་བཀྲ་ཤིས་སྒང་གི་ཐད་ཁར་ཡོདཔ་ད་ལུ་ཏེ་ད་ཤེས་རབ་རྩེ་མཐོ་རིམ་སློབ་གྲྭ་གི་ཏེ་ད་འཛིན་སྐྱོང་པ་དང་སྲིད་འཛིན་གྱིས་གཙོས་པའི་གི་འཛིན་སྐྱོང་པ་དེ་ལས་དེ་བཟུམ་སྦེ་ནཱ་སློབ་ཕྲུག་ཚུ་གི་ཁ་ཐུག་ལས་ང་བཅས་ཀྱིས་དེ་ནང་ལུ་གྲ་སྒྲིག་རྐྱབ་ནི་གི་ནང་ལུ་ཏེ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་ཡི་ལགས། དེ་འབདཝ་ལས་བརྟེན་ཏེ་སྦེ་ཤེས་རབ་རྩེ་མཐོ་རིམ་སློབ་གྲྭ་གི་སྲིད་འཛིན་གྱིས་གཙོས་པའི་གི་ཏེ་ད་ལེགས་སྦྱར་བ་དེ་ལས་དེ་བཟུམ་སྦེ་ནཱ་སློབ་ཕྲུག་ཡོངས་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ། དེ་ལས་གཅིག་འདི་རྫོང་ཁག་ཁ་ཐུག་ལས་ཏེ་ང་བཅས་ལུ་རྒྱབ་སྐྱོར་གནང་ཡི་ལགས། དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ། དེ་ལས་གཅིག་ང་བཅས་ར་ཁྲིམས་སྲུང་གི་ཁ་ཐུག་ལས་མས། དེ་ཚུ་གི་ཁ་ཐུག་ལས་ཏེ་ད་སྲུང་སྐྱོབ་དང་དེ་ཚུ་ནང་ལུ་ཏེ་སྟབས་མ་བདེཝ་མི་བདེ་འབད་རུང་ཧེང་སྐལ་ར་ཏེ་ད་ཐོན་མ་བཅུག་པར་བཞག་ནི་གི་དོན་ལུ་ཏེ་རྒྱབ་སྐྱོར་མཛད་པར་བྱོན་གནང་ཡི། བཀའ་དྲིན་ཆེ་ཞུ་གེ། དེ་ལས་གཅིག་ང་བཅས་ར་ནཱ་ལས་རིམ་གཟིགས་པར་བྱོན་མི་ཚུ་མས་ལགས། ནཱ་གི་ཁ་ཐུག་ལས་ད་དུས་ཚོད་མ་ཚང་ཚུན་ཚོད་རིང་ལུ་ཏེ་ལེགས་ཤོམ་སྦེ་ར་ཏེ་ད་གཟིགས་ཏེ་སྦེ་བཞུགས་གནང་མི་ལུ་བཀའ་དྲིན་ཆེ་ཞུ་གེ། དེ་ལས་དེ་བཟུམ་སྦེ་རྒྱང་མཐོང་གཟིགས་མི་དང་རྒྱང་བསྒྲགས་གཟིགས་མི་ཚུ་གི་ཁ་ཐུག་ལས་ཏེ་ལས་རིམ་ཚུ་ལེགས་ཤོམ་ར་གཟིགས་གནང་གནངམ་འོང་མནོ་བའི་རེ་བ་ཡོད། བཀའ་དྲིན་ཆེ་ཞུ་ནི་ལགས། དེ་ལས་ང་བཅས་ལུ་ཏེ་མ་ཐོབ་ཐོབ་སྦེ་ར་རྒྱབ་སྐྱོར་གནང་མི་ཅིག་འདི་ང་བཅས་ར་ནཱ་བཀྲ་ཤིས་སྒང་རྫོང་ཁག་གི་ཏེ་རྫོང་ཁག་བཙག་འཐུ་གི་ཡིག་ཚང་ཨིན། རྫོང་ཁག་བཙག་འཐུ་གི་ཡིག་ཚང་གི་ཁ་ཐུག་ལས་ཏེ་ང་བཅས་ར་ལས་རིམ་འདི་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ལས་རིམ་སྤྱི་རུབ་ཀྱི་ལས་རིམ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་མ་ཐོབ་ཐོབ་སྦེ་ཏེ་ང་བཅས་ནཱ་འོང་མི་དང་དེ་ལས་དེ་བཟུམ་གྱི་ལས་རིམ་འགོ་འདྲེན་འཐབ་མི་འདི་ཚུ་ལུ་ཏེ་རྒྱབ་སྐྱོར་གང་དྲག་མཛད་གནང་མི་འདི་ལུ་ཅི་ལྕོགས་གང་ལྕོགས་ཀྱི་སྒོ་ལས་སྦེ་མཛད་གནང་མི་འདི་ལུ་ཧིང་དྭངས་པའི་སྐད་ལས་ར་བཀའ་དྲིན་དགའ་ཚོར་ཡོད་ཡོད་ཞུ་ནི་ལགས། ད་ནངས་པ་གི་ལས་རིམ་འདི་འབད་བ་ཅིན་ང་བཅས་ཀྱི་སྤ་རོ་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་ལུ་ད་མི་མང་རྩོད་འགྲན་གྱི་ལས་རིམ་རྒྱང་བསྒྲགས་ཞུ། གནངས་ཚེ་འབད་བ་ཅིན་གསར་སྤང་རྫོང་ཁག་གི་ད་རྒྱལ་ཡོངས་ཚོགས་སྡེ་གི་ད་འདེམས་ངོ་ཚུ་གི་བར་ན་ལུ་རྒྱང་བསྒྲགས་ཞུ། དེ་ལས་གཞེས་ཚེ་འབད་བ་ཅིན་ཏེ་ང་བཅས་ཀྱི་སྡེ་ཚན་འདི་གིས་པདྨ་དགའ་ཚལ་ལྷོད་དེ་གིས་འབད་ཞིན་ན་ཏེ་པདྨ་དགའ་ཚལ་གྱི་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་ལུ་མི་མང་རྩོད་འགྲན་གྱི་ལས་རིམ་འདི་ཕྱི་རུ་ཆུ་ཚོད་6་ལས་འགོ་བཙུགས་ཏེ་སྦེ་ཏེ་ད་རིས་ག་ཨིནམ་སྦེ་ར་ད་རིས་ག་ཨིནམ་བཟུམ་སྦེ་ར་ཏེ་རྒྱང་བསྒྲགས་ཞུ་འོང་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ཏེ་ད་རིས་ཀྱི་ལས་རིམ་འདི་ཏེ་ད་ལེགས་ཤོམ་སྦེ་འགྱོ་ཚུགས་མི་འདི་གཙོ་བོ་ར་ག་ར་ཏེ་སྤྱི་མཐུན་གྱི་ཏེ་ད་རྒྱབ་སྐྱོར་ལས་བརྟེན་ཏེ་ཨིནམ་ལས་བརྟེན་ཏེ་སྦེ་ག་ར་ལུ་ཧིང་དྭངས་པའི་སྐད་ལས་ར་བཀའ་དྲིན་དགའ་ཚོར་ཡོད་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་མི་དང་སྙན་གསན་མི་ཚུ་ལུ་བཀའ་དྲིན་ཆེ་ཞུ་གེ་ལགས། བཀའ་དྲིན་ཆེ།